རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཀི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཧེ་མའི་ཉིནམ་གསུམ་གྱི་ནང་ཏེ་བསམ་གྲུབ་ལྗོངས་མཁར་ལས་རྒྱ་གར་གྱི་ཏེ་ལྟ་བཤལཔ་ལྔ་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་རྒྱལ་ཁབ་ནང་འོང་ཡོདཔ་ཨིན་མས། ཏེ་གཟའ་སྤེནམ་གི་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་གི་སྐབས་ལུ་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་དེ་ལས་བསམ་རྩེ་ཚུ་ཡང་ཏེ་རྒྱ་གར་གྱི་ལྟ་བཤལཔ་ཚུ་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟ་བཤལཔ་ཚུ་ཡུན་བརྟན་གོང་འཕེལ་གྱི་འཐུས་མ་སྤྲོད་པར་ཉི་མ་འོང་ཞིནམ་ལས་ཏེ་ཕྱི་རུ་ལོག་འགྱོ་མི་ཨིན་པ་ཅིན་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཀི་ལོ་མི་ཊར་4་གི་ས་ཁར་པིན་ཅི་ན་ཚུན་ཚོད་ལུ་འགྱོ་བཅུག་དོ་ཡོདཔ་ཨིན་པས། ཏེ་པིན་ཅི་ན་ལས་བརྒལ་འགྱོ་དགོ་མི་དང་ཏེ་ཡང་ཅིན་ཤར་བསམ་གྲུབ་ལྗོངས་མཁར་ལུ་སྡོད་མི་ཚུ་འབད་བ་ཅིན་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་དགོཔ་ཨིན་པས། དེ་ལས་ཏེ་ལྟ་བཤལཔ་ཚུ་ཁོང་ར་གི་སྣུམ་འཁོར་བདའ་སྟེ་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་འགྱོ་དགོ་པ་ཅིན་ཞག་རེ་ལུ་ཏེ་དངུལ་ཀྲམ་སྟོང་ཕྲག་ཕྱེད་དང་ལྔ་ལྔ་རེ་ཐེབས་སྤྲོད་དགོ་ནི་ཨིན་པས། ཏེ་སྤྱི་ཚེས་23་གྱི་ཚེ་ཏེ་ས་མཚམས་ལོག་སྒོ་ཕྱེ་བའི་གི་ཤུལ་ལུ་བསམ་གྲུབ་ལྗོངས་མཁར་ལུ་ཉིནམ་རེ་ནང་ལུ་ཏེ་རྒྱལ་ཁབ་གཉིས་ཆ་རའི་ཧོངས་ལས་མི་100་ལྷགཔ་རེ་ཕར་ཚུར་འགྱོ་དོ་ཡོདཔ་སྦེ་ཐོན་ནུག། གསར་སྤང་དང་བཀྲ་ཤིས་སྒང་ལུ་ཏེ་སུད་རྫས་ཁང་རྐྱབ་པའི་སྒང་ཡོད་མི་ཚུ་གྲུབ་རན་དོ་ཡོདཔ་ལས་ཏེ་མགྱོགས་པ་ར་རྒྱལ་ཁབ་ནང་གི་ཞིང་ལཱ་འབད་མི་ཚུ་གིས་ཏེ་ཚོད་བསྲེ་དང་ཤིང་འབྲས་ཐེབས་ཐོན་མི་ཚུ་བྱ་རྒྱུ་མེད་པར་བསགས་བཞག་ཚུགས་ནི་ཨིན་པས། ཏེ་སུད་རྫས་ཁང་ཚུ་གྲུབ་པའི་གི་སྒང་ལས་རེ་རེ་ནང་ལུ་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300་ལྷགཔ་རེ་ཤོང་ནི་ཨིན་མས། ཏེ་ཞིང་ལཱ་འབད་མི་ཚུ་དང་དེ་ནང་ལས་ཏེ་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་མི་ཆ་ཁྱབ་ཀྱིས་སླབ་མི་ནང་ཚོད་བསྲེ་དེ་ཚུ་ཏེ་བསགས་བཞག་ཞིནམ་ལས་གོང་མི་རེ་ཐོནམ་ད་ར་བཙོང་ཚུགས་ནི་མས་ཟེར་བཤད་ཅི། ཏེ་ནད་ཡམས་ཀྱི་གནས་སྟངས་ནང་ལུ་ཏེ་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་མ་ཐོབ་མི་དེ་གིས་སུད་རྫས་ཁང་རྐྱབ་ནི་གི་ལཱ་ཚུ་ཡུན་འགྱངས་སྦེ་ལུས་ནུག། ཏེ་བཟོ་སྐྲུན་གྱི་ལཱ་ཚུ་ན་ཧིང་སྤྱི་ཟླ་2་པའི་གི་ནང་ལས་འགོ་བཙུགས་ཡོདཔ་ད་དེ་ཡང་ཏེ་ན་ཧིང་སྤྱི་ཟླ་8་པའི་གི་ནང་ར་གྲུབ་དགོཔ་སྦེ་ཨིན་པས། ཏེ་གསར་སྤང་གི་སུད་རྫས་ཁང་དེ་ད་རེས་ཀྱི་ཟླཝ་ནང་ལུ་གྲུབ་དགོཔ་སྦེ་ཨིནམ་ད་བཀྲ་ཤིས་སྒང་གི་སུད་རྫས་ཁང་དེ་འབད་བ་ཅིན་ཏེ་ཤུལ་མའི་ཟླཝ་ནང་ལུ་གྲུབ་ཚུགས་ནི་ཨིན་མས། ཕི་ལི་པིནས་ལུ་ཏེ་རྒྱ་མཚོའི་མཐའམ་བདའ་སྟེ་རླུང་འཚུབ་ཤུགས་ཅན་ཅིག་འཕུ་དོ་ཡོད་ནི་དེ་གིས་ཏེ་དབང་འཛིན་ཚུ་གིས་མི་ཚུ་ཉེན་སྲུང་ཡོད་པའི་གི་ས་གོ་ཚུ་ནང་ལུ་བསྐྱལ་དོ་ཡོདཔ་ཨིན་པས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་རླུང་འཚུབ་ནོ་རུ་ཟེར་མི་དེ་ཤུགས་ཚད་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་195་རེ་གིས་རྩིས་འདུག་ཟེར་ཨིནམ་ད་དེ་ཡང་ཏེ་ཕི་ལི་པིནས་ཀྱི་ཏེ་ས་གནས་ལུ་ཛོན་ཟེར་ས་ཁ་ཐུག་ལུ་འོང་དོ་ཡོདཔ་ཨིན་པས། ཏེ་རླུང་འཚུབ་དེ་གིས་ས་རུད་ཆད་ནི་དང་ཆུ་རུད་ཐོན་ནི་གི་ཉེན་ཁ་ཡང་ཡོདཔ་ཨིན་མས། མ་ནི་ལ་རྩིས་ཏེ་ལུ་ཛོན་གྱི་ས་གནས་ཚུ་ནང་ལུ་རླུང་འཚུབ་ཐོན་ནི་ཨིན་མི་ལུ་གྲ་སྒྲིག་འབད་མི་དང་བསྟུན་ཏེ་མི་100་ལས་བཅད་མི་ཚུ་གྲུ་བཏང་སྟེ་རྒྱུན་འགྲུལ་འཐབ་མ་ཚུགསཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་རྒྱ་མཚོའི་མཐའམ་བདའ་སྟེ་ཡོད་པའི་ས་གནས་ཚུ་ནང་ལས་ཉ་རོཔ་ཚུ་རྒྱ་མཚོ་ནང་ལུ་འགྱོ་ནི་ལས་བཀག་བཞག་ནུག་ཟེར་ཨིན་མས། རླུང་འཚུབ་ནོ་རུ་དེ་གིས་ད་རེས་རྒྱལ་ཁབ་དེའི་རྒྱལ་ས་ལྟེ་བ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་རྐྱེན་ངན་འཛིན་སྐྱོང་ལས་སྡེའི་མགྲིན་ཚབ་ཀྱིས་སླབ་མི་ནང་ས་རུད་དང་ཆུ་རུད་དེ་ལས་རླུང་འཚུབ་དེ་གིས་གནོད་སྐྱོན་རྐྱབ་མི་ཚུ་གི་དོན་ལུ་ དབང་འཛིན་ཚུ་དྲན་པ་བཏོན་ཏེ་ར་ཡོད་ཟེར་ཨིན་མས། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནས་འདི་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་དེ་ནང་ལུ་ལོ་རེ་ནང་ལུ་རླུང་འཚུབ་ཤུགས་ཅན་20དེ་རེ་འཕུ་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་12པའི་ནང་རླུང་འཚུབ་རའི་འདི་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་པའི་ལུང་ཕྱོགས་ཚུ་ནང་ལུ་འབད་བ་ཅིན་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་པས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་1ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་2གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་གནས་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དང་པོ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་ཟུར་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྟོན་ཐོབ་ནི་དང་ལྕོགས་གྲུབ་ཡར་དྲག་གཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11 སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་20་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24་དང་25་ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28་དང་29་ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སྡེ་པའི་རྒྱལ་སྲས། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་དེ་གིས་ང་རྒྱ་གར་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིན་ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་བོར་ཁ་འགྱོ་མི་སློབ་དཔོན་བཙན་སྐྱོགས་དང་བསོད་ནམས་ལྷ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་སྤུར་སྦྱང་གནང་ས་ལུ་གྲལ་བཞུགས་གནང་ཡི། འབྲུག་ལྟ་བཤལ་ཚོགས་སྡེ་གིས་བྷུ་ཊཱན་བི་ལིབ་ཟེར་མི་རྒྱལ་ཁབ་ཀྱི་ངོ་རྟགས་གསརཔ་འདི་གསར་བཏོན་འབད་ཡི། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་གིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་19གི་ཚེ་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་སྤུར་སྦྱང་གནང་ས་ལུ་གྲལ་བཞུགས་གནང་ཡི། ཝེསཊ་མིནསི་ཊར་གྱི་ཡེ་ཤུའི་དགོན་སྡེ་ནང་གནང་མི་མི་དབང་རྒྱལམོ་མཆོག་གི་སྤུར་སྦྱང་དེ་འཛམ་གླིང་གི་འགོ་ཁྲིདཔ་ཚུ་དང་གཅིག་ཁར་མི་གྱངས་ཁ་མ་ཆོདཔ་ཅིག་གིས་རྒྱང་མཐོང་དང་ཡོངས་འབྲེལ་ནང་ལས་མཇལ་ཁ་ཞུ་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁ་ཙ་ཡུ་ཀེ་གི་མི་དབང་རྒྱལཔོ་མཆོག་གིས་སྤུར་སྦྱང་གནང་སར་བྱོན་གནང་མི་ཚུ་གི་དོན་ལུ་བསུ་སྟོན་གྱི་ལས་རིམ་འགོ་འདྲེན་འཐབ་གནང་ས་ལུ་ཡང་གྲལ་བཞུགས་གནང་ནུག། ལས་རིམ་དེ་ནང་ཇ་པཱན་གྱི་རྒྱལཔོ་ན་རུ་ཧི་ཏོ་དང་ནེ་དར་ལེནཌསི་གི་མི་དབང་རྒྱལཔོ་ཝི་ལིམ་ཨ་ལེག་ཟན་ཌར་དང་རྒྱལ་བཙུན་མེག་སི་མ། དེ་ལས་ལག་ཟེམ་བོརག་གི་ཌིའུཀ་ཧེན་རི་དང་ཌ་ཅེསི་མ་རི་ཡ་ཊེ་རེ་ས་ཚུ་ཡང་བཞུགས་ཡོདཔ་ཨིན་མས། ཏེ་ཁ་ཙ་ཕྱི་རུ་ཁམས་ཅིག་ཁར་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཝེསཊ་མིནསི་ཊར་གྱི་ཚོགས་ཁང་ནང་བྱོན་ཏེ་མི་དབང་རྒྱལམོ་གཤགས་མི་ལུ་མྱ་ངན་གྱི་གུས་འདུད་དང་ཐུགས་སྨོན་ཚུ་ཕུལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ལས་བརྟེན་པའི་སྟབས་མ་བདེཝ་ཚུ་སེལ་ནི་ལུ་ལཱ་ཁག་བཏང་སྟེ་སྦེ་ཡོདཔ་ཨིན། ཨིན་རུང་བློན་ཆེན་ཡིག་ཚང་གིས་གཟའ་མིག་དམར་གྱི་ཚེ་རྒྱལ་ཁབ་ནང་སྨན་ཁབ་ཀྱི་ཁྱབ་ཚད་འདི་མཐོ་སུ་ཅིག་ཡོད་པའི་ཁར་ནད་འབུབ་འདི་གིས་ཤུགས་སྦེ་མི་ན་དོ་ཡོདཔ་ལས་ནད་ཡམས་འདི་ཞི་བའི་རྟགས་མཚན་ཅིག་ཨིན་ཟེར་གསལ་བསྒྲགས་འབད་ནུག། འབྲུག་རྒྱལ་ཁབ་ཀྱིས་གཟའ་སྤེནམ་གི་ཚེ་ལས་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་མ་རྒྱལ་ཁབ་ནང་འོང་མི་ཚུ་གིས་ནད་གཞི་ཀོ་བིཌ་19གི་བརྟག་དཔྱད་འབད་མ་དགོ་པར་འཛུལ་ཚུགས་ནི་ཨིན་མས། ཨིན་རུང་སྐྱེས་ལོ་12ཡན་ཆད་འབད་མི་ཚུ་རྒྱལ་ཁབ་ནང་འཛུལ་བའི་སྐབས་ནད་འབུབ་ཀྱི་རྣམ་པ་གསརཔ་ཚུ་ལྟ་རྟོག་འབད་ནི་གི་དོན་ལས་འཛུལ་སྒོ་ཚུ་ནང་ལུ་ལྷོདཔ་ད་གདམ་ཁ་དང་འཁྲིལ་ཏེ་RT-PCRགི་བརྟག་དཔྱད་འབད་དགོ་ནི་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་རྒྱལ་ཁབ་ནང་ནད་གཞི་ཀོ་ཝིཌ་19་འདི་ཚོད་འཛིན་འབད་ཚུགས་ཏེ་ཡོདཔ་ལས་བཀག་ཆ་གི་ལམ་ལུགས་ཚུ་ཡངས་ཆག་བཏང་ནི་འདི་ཉེན་སྲུང་ཡོདཔ་སྦེ་ཨིན་མས། ཕྱིའི་ལས་མི་འཁྱིད་འོང་མི་དང་ཉིནམ་གཅིག་གི་དོན་ལས་ཕྱིའི་ལས་མི་འཁྱིད་འོང་མི་ཚུ་གིས་ཁོང་རའི་ལས་མི་ཚུ་སྨན་ཁབ་ཚངམ་སྦེ་རྐྱབ་ཡོདཔ་འདི་ངེས་གཏན་བཟོ་དགོ་ནི་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་སྨན་ཁབ་མ་རྐྱབ་མི་ཚུ་གིས་ཏི་རུ་སྤྲོད་པའི་ཤུལ་མ་གསོ་བའི་ལྷན་ཁག་ནང་ལས་རྐྱབ་ཚུགས་ནི་ཨིན་མས། ནད་གཞི་ཀོ་ཝིཌ་19་གི་སྨན་ཁབ་ག་ཅི་ར་ཨིན་རུང་ཁབ་ཐེངས་གཉིས་རྐྱབ་མི་འདི་སྨན་ཁབ་ཚངམ་སྦེ་རྐྱབ་ཡོད་པའི་གྲངས་སུ་ཨིན་རུང་ཇོན་སོན་ཨེནཌ་ཇོན་སོན་གྱི་སྨན་ཁབ་འབད་བ་ཅིན་ཁབ་ཐེངས་གཅིག་ལས་བརྒལ་མ་རྐྱབ་རུང་སྨན་ཁབ་ཚངམ་སྦེ་རྐྱབ་ཡོད་པའི་གྲངས་སུ་བརྩི་ནི་ཨིན་མས། ཏེ་ནད་གཞི་ཡོདཔ་སྦེ་ཐོན་མི་ཚུ་ཉིནམ་ལྔ་གི་རིང་ཟུར་སྡོད་དགོ་ནི་ཨིན་རུང་ཟུར་བཞག་གི་གནས་ཡུན་ཚང་བའི་ཤུལ་མ་བརྟག་དཔྱད་འབད་མི་དགོ་ནི་ཨིན་མས། དོ་རུང་གཞུང་གིས་ས་མཚམས་ཚུ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་འདྲི་གཅོད་ཀྱི་ཞབས་ཏོག་འདི་ཡང་མེདཔ་སྦེ་བཟོ་ནི་ཨིན་མས། ཏེ་ཚད་རིམས་ཀྱི་ནད་རྟགས་ཐོན་མི་དང་ཧེ་མ་ལས་གཟུགས་ཁར་ནད་གཞི་ཡོད་མི་ཚུ་གིས་ཁ་རས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཡུ་རོབ་གཅིག་བསྡོམས་ཚོགས་པ་གིས་གཟའ་ལྷགཔ་གི་ཚེ་སོ་ནམ་དང་ནགས་ཚལ་ལྷན་ཁག་ལུ་ཡུ་རོ་ས་ཡ་15་གྲོགས་རམ་འབད་ཅི། ཏེ་མ་དངུལ་འདི་རྒྱལ་ཁབ་ནང་ཡུན་བརྟན་གྱི་སོ་ནམ་བཟའ་འཐུང་ཡར་དྲག་གཏང་ནི་གི་ལས་རིམ་ནང་ལུ་ལག་ལེན་འཐབ་ནི་ཨིན་མས། ལས་འགུལ་འདི་ཡང་ཡུ་རོབ་གཅིག་བསྡོམས་ཚོགས་པ་གིས་ཡུ་རོ་ས་ཡ་31་བྱིན་ནི་སྦེ་ཁས་ལེན་འབད་མི་དང་འཁྲིལ་ཏེ་ཨིནམ་ད་ལས་འགུལ་འདི་གིས་གནམ་གཤིས་འགྱུར་བ་དང་གཞུང་སྐྱོང་ལེགས་ལྡན་དེ་ལས་འཕྲུལ་རིག་གོང་འཕེལ་གྱི་ལས་རིམ་ཚུ་ནང་ལུ་རྒབ་ནི་ཨིན་མས། བཟའ་འཐུང་གི་མཐུན་རྐྱེན་འདི་བཟོ་སྐྲུན་མ་འདྲཝ་མ་འདྲཝ་གི་ཐོག་ལས་སྦེ་བཟོ་ཚུགས་ནི་གི་ལྕོགས་གྲུབ་ཡར་སྦེ་བཏང་ནི་ཅིག་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཏེ་ད་ནི་རང་བཞིན་གྱི་མཐུན་རྐྱེན་འདི་ཚུ་སྤུས་ཚད་ཉམས་མ་བཅུག་པར་སྦེ་སྤུས་ཚད་ལེགས་བཅོས་ཀྱི་ཐོག་ལས་སྦེ་གོང་འཕེལ་བཏང་ཚུགས་ནི་གི་ད་ཐབས་ལམ་ཅིག་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་ཏེ་ད་དང་པ་མཐུན་རྐྱེན་ཐོན་ནི་གི་ཐོན་ཤུགས་ཡར་དྲག་བཏང་ནི་ཅིག། གཉིས་པ་ཏེ་དེའི་སྤུས་ཚད་ལེགས་བཅོས་འབད་ཞིནམ་ལས་ང་བཅས་ར་ཡུན་བརྟན་གྱི་ཐོག་ལུ་འབད་ཞིནམ་ལས་ཚོང་སྒྱུར་ལེགས་ཤོམ་སྦེ་ནང་འཁོད་ནང་ང་བཅས་ར་གི་གཟུགས་ཁམས་འཕྲོད་བསྟེན་གྱི་དོན་ལུ་རྒྱལ་ཁབ་ནང་འཁོད་ནང་སྤྱོད་ཚུགས་ནི་གི་དོན་ལུ་ནང་འཁོད་ནང་བཀྲམ་སྤེལ་འབད་ནི་གི་ཐབས་ལམ། ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་འདི་དུས་ཅི་མཇུག་བསྡུ་མི་དང་བསྟུན་ཏེ་རྒྱ་འབྲུག་གཉིས་ཀྱི་ཡུ་རོབ་གཅིག་བསྡོམས་ཚོགས་པའི་གཞུང་ཚབ་ཀྱིས་ཚོགས་པའི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་ཡོད་པའི་དབྱེ་ཁག་ནང་ལས་གོང་འཕེལ་འགྱོ་མི་གི་གནས་ཚད་ནང་བསྐྱལ་ནི་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་སྦེ་ར་འབད་འོང་ཟེར་ཨིན་མས། ཏེ་ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་འདི་རྒྱལ་ཡོངས་ཀྱི་ཚོང་འབྲེལ་དང་མ་རྩ་གཞི་བཙུགས་བརྒྱུད་དེ་ཕྱིར་ཚོང་ཡར་དྲག་གཏང་ཐབས་ལུ་དམིགས་ཏེ་ལོ་བཞི་གི་ཧེ་མ་འགོ་བཙུགས་ནུག། ལས་འགུལ་འདི་ལས་བརྟེན་འབྲུག་པའི་ཚོང་ལཱ་འབད་མི་ཚུ་གིས་ཁོང་རའི་ཅ་ཆས་ཁག་མ་འདྲཝ་སྟོང་ཕྲག་གཉིས་ལྷགཔ་ཅིག་ཡུ་རོབ་དང་ཨེ་ཤི་ཡ་དེ་ལས་ཡུ་ཨེསི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་ལུ་ཕན་ཐོགས་བྱུང་ནུག། བའི་ཨོ་བུ་ཊཱན་ཟེར་མི་འདི་འབྲུག་ལུ་ཡོངས་གྲགས་ཡོད་པའི་ངོ་རྟགས་ཅིག་ཨིནམ་ད་ལས་སྡེ་འདི་སྤྱི་ལོ་2015་ལུ་འགོ་བཙུགས་པའི་སྐབས་ཧུམ་ཅུ་རྩ་གི་མར་ཁུ་རྐྱངམ་ཅིག་བཏོན་ནུག། ཏེ་ལས་སྡེ་དེ་གི་ཇོ་བདག་ཨོ་རྒྱན་གྱིས་སླབ་མི་ནང་བའི་ཨོ་བུ་ཊཱན་བཟུམ་གྱི་ཚོང་ལཱ་ཆུང་ཀུ་དང་བར་མ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་རྒྱལ་སྤྱིའི་ཚོང་ལམ་ནང་ལུ་ཡོངས་གྲགས་དེ་ཅིག་ར་མིན་འདུག་ཟེར་བཤད་ཅི། ཨིན་རུང་ཁོ་གིས་བཤད་མི་ནང་ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་བརྒྱུད་དེ་ཚོང་འབྲེལ་གྱི་ལམ་ལུགས་དེ་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། Yeah, we are a very small company. ལས་སྡེ་ཆུང་ཀུ་ཅིག་འབདཝ་ལས་ཐོན་སྐྱེད་ཚུ་ཡང་ཉུང་སུ་ཅིག་ལས་བརྒལ་བཏོན་ནི་མེད། ཐོན་སྐྱེད་མང་ཤོས་ཅིག་ར་ལྟ་བཤལཔ་ཚུ་ལུ་བཙོངམ་ཨིན། ང་བཅས་ཀྱིས་ཇ་པཱན་དང་ཡོ་རོབ་གཅིག་བསྡོམས་ཚོགས་པ་ལུ་ཕྱིར་ཚོང་འབད་དོ་ཡོད་རུང་ཁོང་ལུ་དམིགས་བསལ་གྱིས་ར་ངོ་སྦྱོར་གྱི་ཐད་ཁར་དགོས་མཁོ་མ་འདྲཝ་སྦེ་དགོཔ་འདུག། ཏེ་ལག་ཁྱེར་ཅིག་མེད་པའི་སྒང་ལས་ང་བཅས་ཀྱིས་ཐོན་སྐྱེད་འདི་འབྲུག་ལུ་བཟོ་བཟོཝ་ཅིག་ཨིན་ཟེར་སླབ་པ་ལུ་འགྱོ་མི་བཏུབ་པས། དེ་འབདཝ་ལས་ངོ་སྦྱོར་ཅིག་དགོཔ་འདི་ཁག་ཆེ་ར་ཆེ་བས། ཏེ་ལས་འགུལ་འདི་གིས་གོ་སྐབས་ལེགས་ཤོམ་ཅིག་ཐོབ་ཅི། Certificate. So now with this project, we have created this condition. ད་རེས་ལས་འགུལ་འདི་གི་འོག་ལུ་ལྡུམ་ར་རིག་པ་དང་འཐག་བཟོ་དེ་ལས་ལག་བཟོ་གི་ལས་སྡེ་ནང་ལུ་ཚོང་ལཱ་ཆུང་ཀུ་དང་བར་མ་དེ་ལས་ཞིང་ལཱ་འབད་མི་1400་གིས་ཕྱིར་ཚོང་གི་ཚོང་ལམ་11་དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ཨིན་མས། Think about the, think and work. ཡུ་རོབ་གཅིག་བསྡོམས་ཚོགས་པ་གིས་ང་ལུ་ཕྱིར་ཚོང་འཛིན་སྐྱོང་གི་ལཱ་འབད་ནི་ལུ་གོ་སྐབས་བྱིན། དེ་བཟུམ་སྦེ་ཐོན་སྐྱེད་ཕྱིར་ཚོང་འཐབ་ནི་དང་ཚོང་ལམ་གྱི་སྐོར་ལས་ཡང་ཧ་གོ་ཚུགས་ཅི། དེ་འབདཝ་ལས་ང་དང་གཞན་མི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་མས། For me and to all other beneficiaries. At this small entrepreneurs. ནཱ་ལུ་ཚོང་ལཱ་ཆུང་ཀུ་འབད་མི་ཚུ་ཡོདཔ་ལས་ཁོང་གི་ཁ་ཐུག་ལས་རྒྱལ་སྤྱིའི་ཚོང་ལམ་ནང་འགྱོ་བཏུབ་པའི་གི་ཐོན་སྐྱེད་ཚུ་བཟོ་ནི་དང་སྒམ་རྐྱབ་ནི་ཚུ་མི་ཤེས་པས། ང་བཅས་ཀྱིས་རྒྱལ་ཁབ་མ་འདྲཝ་ཚུ་ལུ་ངོ་སྦྱོར་འབད་ཐངས་མ་འདྲཝ་སྦེ་འདུག་ཟེར་མི་འདི་ཧ་གོ་ཡི། ཏེ་སྦྱོང་བརྡར་འདི་བརྒྱུད་དེ་ཁོང་གི་ཁ་ཐུག་ལས་ངོ་སྦྱོར་འབད་ཐངས་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་ ཧ་གོ་ཚུགས་ཅི། How to send to the other countries. This project, like, when we attended this trade fairs and all, like, we just ལས་འགུལ་འདི་འགོ་བཙུགས་པའི་ཧེ་མ་ཚོང་རིགས་འགྲེམས་སྟོན་ནང་ཉམས་མྱོང་དང་གནས་སྐབས་ཚུ་ག་ནི་ཡང་མེད་པར་གྲལ་ཁར་གཏོགས་ཅི། ང་བཅས་ཀྱིས་འགྲེམས་སྟོན་འདི་ནང་ཕྱིར་ཚོང་འཛིན་སྐྱོང་དང་ལམ་ལུགས་ཚུ་ག་ནི་ཡང་མ་ཤེས་པར་ཅ་ཆས་ག་ཅི་ཡོད་མི་འདི་འབག་སྦེ་འགྱོ་ཡི། ཨིན་རུང་ལས་འགུལ་འདི་ལས་བརྟེན་ང་བཅས་ཀྱིས་ཕྱིར་ཚོང་གི་འཛིན་སྐྱོང་འདི་ལེགས་ཤོམ་སྦེ་ཧ་གོ་སྟེ་ཡོད། Like, how to handle export management. རྒྱལ་སྤྱིའི་ཚོང་འབྲེལ་ལྟེ་བ་དང་འཁྲིལཝ་ད་ལས་འགུལ་འདི་གིས་རྒྱལ་ཁབ་ཚུ་གི་བར་ན་ཕྱིར་ཚོང་གི་གནས་ཚད་དང་འཇོན་ཐབས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ལྟ་བཤལཔ་གི་དོན་ལུ་ལོག་སྟེ་སྒོ་ཕྱེ་མི་དང་འབྲེལ་འབྲུག་ལྟ་བཤལ་ཚོགས་སྡེ་གིས་རྒྱལ་ཁབ་ཀྱི་ངོ་རྟགས་གསརཔ་ཅིག་བཟོ་སྟེ་ཡོདཔ་ཨིན་མས། ཏེ་བྷུ་ཊཱན་བི་ལིབ་ཟེར་མི་ངོ་རྟགས་འདི་ཡང་གཟའ་པ་སངས་ཀྱི་ཚེ་བློན་ཆེན་བློ་གྲོས་ཚེ་རིང་གིས་གསར་བཏོན་གནང་ཡི། རྒྱལ་ཁབ་ཀྱི་ངོ་རྟགས་གསརཔ་འདི་ཡང་ཧེ་མ་Bhutan Happiness is a Place ཟེར་ཡོད་མི་གི་ཚབ་ལུ་སྒོ་འབྱེད་འབད་ཡོདཔ་ཨིན། ཏེ་ངོ་རྟགས་གསརཔ་བྷུ་ཊཱན་བི་ལིབ་ཟེར་མི་འདི་གིས་མ་འོངས་པ་ལུ་བརྩོན་ཤུགས་དང་དམིགས་གཏད་བསྐྱེད་ཡོད་པའི་བརྡ་མཚོན་སྟོནམ་ཨིན་མས། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ངོ་རྟགས་གསརཔ་འདི་གིས་མི་སྡེ་དང་ཁྲོམ་ཚུ་ཧིང་སངས་ས་དང་ཉེན་སྲུང་ཡོདཔ་མཐའ་འཁོར་ཚུ་ཉེན་སྲུང་དང་གཅེས་སྐྱོང་འབད་དེ་ཡོདཔ་ཨིནམ་ངེས་གཏན་བཟོ་འོང་ཟེར་ཨིན་མས། Lots of excitement. We are opening our border gates at a time. ང་བཅས་ཀྱིས་སྤྲོ་ཉམས་དང་བཅས་པའི་ས་མཚམས་ཚུ་ལོག་སྟེ་སྒོ་ཕྱེ་དོ། དེ་ཡང་འཛམ་གླིང་རྒྱལ་ཁབ་གཞན་ཚུ་ཡིད་ཆེས་སའི་ཡུལ་ཅིག་འཚོལ་བའི་དུས་ཚོད་ཁར་ར་ཨིན། ནད་ཡམས་འདི་གིས་ང་བཅས་ཀྱི་གཙོ་རིམ་དང་མི་ཚེ་གནས་སྟངས་ར་འགྱུར་བཅོས་བཏང་ཡི། དུས་ཚོད་ཨ་ནེམ་ཅིག་ཁར་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཚུ་ད་རེས་ཀྱི་དུས་དང་མཐུན་སྦེ་གཞན་དང་མ་འདྲཝ་སྦེ་ཡོདཔ་ལས་ང་བཅས་ལུ་ཡིད་ཆེས་བསྐྱེད་གནང་། Then I'm sure one will believe in us. ལས་རིམ་དང་འབྲེལ་འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་པའི་དོན་ལུ་ཆོག་ཐམ་གྱི་ལམ་ལུགས་གསརཔ་ཅིག་ཡང་སྒོ་འབྱེད་འབད་ཡི། ལམ་ལུགས་གསརཔ་འདི་ནང་ལྟ་བཤལཔ་ཚུ་གིས་སྤྱོད་ཐམ་གྱི་དོན་ལུ་འབྲི་ཤོག་ཚུ་ཡོངས་འབྲེལ་ནང་སྦེ་ཁོང་ར་གིས་ར་བཙུགས་ཚུགས་ནི་ཨིནམ་མ་ཚད་ལྟ་བཤལ་ལས་སྡེ་བརྒྱུད་དེ་སྦེ་ཡང་བཙུགས་ཚུགས་ནི་ཨིན་མས། ཧེ་མ་བཟུམ་མེན་པར་ལམ་ལུགས་གསརཔ་འདི་ནང་ལྟ་བཤལཔ་ཚུ་རྒྱལ་ཁབ་ནང་འོང་ཞིནམ་ལས་ཉིནམ་90་ཚུན་ཚོད་སྡོད་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། གསོ་བའི་ལཱ་འབད་མི་ཚུ་གིས་ནད་གཞི་ཚུ་བཟོད་དེ་ངོས་འཛིན་འབད་ནི་དང་ཡང་ཅིན་སྨན་བཅོས་ཚུ་ལེགས་ཤོམ་སྦེ་མ་འབད་མི་དེ་གིས་ནདཔ་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་ཅིག་འདི་དཔེ་སྟོན་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་ཡར་དྲག་གཏང་ནི་འདི་ཨིན་མས། དེ་འབདཝ་ལས་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་སྤྱི་ཟླ་འདི་གི་སྤྱི་ཚེས་17་གི་ཚེ་དཔེ་སྟོན་གྱི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་དེ་སྦེ་ཡོདཔ་ཨིན་མས། ལྟེ་བ་འདི་གིས་གནས་ཚད་མཐོ་ཤོས་ཀྱི་མཐུན་རྐྱེན་ཚུ་བརྒྱུད་དེ་གསོ་བའི་ལས་བྱེདཔ་ཚུ་ལུ་ཁོང་རའི་ལྕོགས་གྲུབ་ཡར་དྲག་གཏང་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མ་གཞི་གསོ་བའི་ལས་སྡེ་གིས་སྤྱི་ལོ་2012་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་ཡོངས་གློ་བུར་གྱི་ཤེས་རིག་ལྟེ་བ་འདི་གཞི་བཙུགས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་རེ་བ་བསྐྱེད་དོ་བཟུམ་ཅིག་ར་འགྱོ་མ་བཏུབ་པར་འདུག། ཏེ་ལྟེ་བ་འདི་གིས་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་འདི་ཡང་དཔེ་སྟོན་གྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་དོན་ལས་ལྟེ་བ་ཅིག་མེད་ནི་འདི་གིས་ཨིན་ཟེར་བཤདཔ་ཨིན་མས། དེ་འབདཝ་ལས་ལྟེ་བ་འདི་གིས་དམིགས་དོན་ཚུ་འགྲུབ་ནི་ནང་ལྷན་ཐབས་བསྐྱེད་ནི་གི་དོན་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་སྤྱི་ལོ་2021་སྤྱི་ཟླ་བརྒྱད་པའི་ནང་སྒོ་འབྱེད་འབད་མི་ལོ་ལྔ་གི་མཁས་རིག་མཉམ་འབྲེལ་ལས་འགུལ་འདི་ལག་ལེན་འཐབ་དོ་ཡོདཔ་ཨིན་མས། The component, we have, གྲོགས་རམ་འདི་ཡེན་ས་ཡ་470་དེ་ཅིག་གི་རྩིས་ཨིན། དེ་ཡང་སྦྱོང་བརྡར་ལས་རིམ་ནང་མཁས་མཆོག་དང་ཅ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན། ད་རེས་དཔེ་སྟོན་སྦྱོང་བརྡར་གྱི་ལྟེ་བ་ཅིག་སྒོ་འབྱེད་འབད་ཡོདཔ་ལས་ང་བཅས་ཀྱིས་དཔེ་སྟོན་གྱི་ཅ་ཆས་དང་ཡོངས་འབྲེལ་གྱི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་ཨིན། Using that, the clinic service provider can learn about how to deal with the patient. ཏེ་ལས་འགུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་བྱེདཔ་ཚུ་ལུ་གློ་བུར་གྱི་གནས་སྟངས་ཚུ་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་ཨིནམ་ལས་ནདཔ་གི་ཉེན་སྲུང་དང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ཚུགས་ནི་ཨིན་མས། We have conducted བདུན་ཕྲག་དང་པ་ཅིག་ནང་སྦྱོང་བརྡར་པ་ཚུ་ལུ་མི་ཚེ་སྲུང་སྐྱོབ་དང་གློ་བུར་ཞབས་ཏོག་གི་ཐོག་ལུ་སྦྱོང་བརྡར་ཚུ་བྱིན་ཡི། སྦྱོང་བརྡར་འདི་ཡང་རྒྱ་གར་གྱི་སློབ་སྟོན་པ་ཚུ་གིས་འབྲུག་པའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི། དེ་ཡང་གཙོ་བོ་ར་རྒྱལ་ཁབ་ནང་གློ་བུར་གྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་ཨིན། Bhutanese instructors by the Indian instructors coming through Jeeva Raksha. ད་རེས་ཀྱི་སྦྱོང་བརྡར་ལས་རིམ་ནང་འབྲུག་པའི་གསོ་བའི་མཁས་མཆོག་25་དང་སྨན་གཡོགཔ་གོངམ་28་ཀྱིས་སྨན་གཡོགཔ་60་དང་དྲུང་འཚོ་50་དེ་ཅིག་ལུ་དཔེ་སྟོན་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་ལྟེ་བ་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྒྱབ་སྐྱོར་འབད་ནི་གི་དོན་ལས་གློ་བུར་གྱི་སྨན་ཁང་སྦེ་ལག་ལེན་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་མང་གློ་བུར་ཞབས་ཏོག་ཚུ་ཕན་ཐོགས་ཡོདཔ་སྦེ་བྱིན་ཚུགས་ནིའི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསོ་བ་དང་ཁྲིམས་སྲུང་དེ་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ལམ་སྲོལ་ལས་ཁུངས་ཀྱི་ཞབས་ཏོག་བྱིན་མི་ཚུ་ལུ་དམིགས་བསལ་གྱི་འབྲེལ་བ་འཐབ་ས་བརྒྱུད་འཕྲིན་ཨང་གཅིག་སྦེ་བཞག་དགོ་པའི་རྒྱབ་སྣོན་འབད་ནུག། ཏེ་རྒྱབ་སྣོན་འདི་ཡང་དང་ཞག་ཁམས་ཅིག་ཁར་རྒྱལ་ཡོངས་ལམ་འགྲུལ་ཉེན་སྲུང་གི་ལས་འབྲེལ་རྩིས་ཞིབ་ཀྱི་སྙན་ཞུ་ནང་ལུ་བཀོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་དེ་སྦེ་རྒྱབ་སྣོན་བཀོད་དགོ་མི་འདི་ཡང་ད་རེས་གློ་བུར་ཁག་ཆེ་བའི་ཞབས་ཏོག་ཚུ་གི་དོན་ལུ་བཅད་ཁྲལ་དགོངས་ཡངས་ཨང་སོ་སོ་སྦེ་ར་ཡོདཔ་ལས་དེ་གིས་མི་ཚུ་སྟབས་མ་བདེཝ་ཐོན་པའི་སྐབས་ལུ་ཨང་འཛོལ་ཏེ་མགུ་འཐོམ་དོ་ཡོད་ནི་དེ་གིས་ཨིན་མས། དེ་ཡང་ག་དེམ་ཅིག་སྦེ་མི་ཅིག་སྣུམ་འཁོར་ཐུག་རྐྱེན་བྱུང་སྟེ་ནདཔ་བཏོན་ད་པ་ཅིན་དང་པ་ར་ཁག་ཆེ་ཤོས་ཅིག་འདི་ནདཔ་འབག་མི་གསོ་བའི་སྣུམ་འཁོར་འབོ་དགོཔ་འདི་ཨིན་མས། ཨིན་རུང་གསོ་བའི་ཞབས་ཏོག་འདི་གི་བརྒྱུད་འཕྲིན་ཨང་འདི་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ལས་ཞབས་ཏོག་བྱིན་མི་ཚུ་མགྱོགས་སུ་ཅིག་སྦེ་འབྲེལ་བ་འཐབ་ཚུགས་པར་ལཱ་ཁག་བཏང་དོ་ཡོདཔ་བཤད་ཅི། དེ་བཟུམ་སྦེ་ད་རུང་གཞན་མི་གློ་བུར་ཞབས་ཏོག་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་སྦེ་ཡོདཔ་ད་དེ་ཡང་ཁྲིམས་སྲུང་ལུ་སྙན་ཞུ་འབད་ནི་གི་དོན་ལུ་113དང་ཁྲིམས་སྲུང་མེ་གསོད་སྡེ་ཚན་ལུ་11ཀླད་ཀོར། དེ་ལས་གློག་མེའི་ཞབས་ཏོག་གི་1251ཀོར་དང་དངུལ་འབྲེལ་ཞབས་ཏོག་གི་དོན་ལུ་1255སྦེ་སོ་སོ་སྦེ་ར་འདུག། དེ་འབད་ནི་དེ་གིས་ཞབས་ཏོག་ལེན་མི་ཚུ་གིས་སླབ་མི་ནང་གློ་བུར་གསོ་བའི་ཞབས་ཏོག་གི་ཨང་ལེ་ཤ་ཡོད་ནི་དེ་གིས་ཞབས་ཏོག་དུས་ཚོད་ཁར་ཐོབ་ནི་ནང་ཐོ་ཕོགཔ་མས་ཟེར་ཨིན་མས། ཨེག་སི་ཌེནཊ་འགྱོ་བ་ཅིན་ཏེ་ད་འབའ་པ་ཏི་ཀོལ་རྐྱབ་དགོཔ་འདི་ནམ་བར་འདི་ཇག་སེ་འདུག་པ་ལགས། ཨེམ་བུ་ལེནསི་གི་འདུག། དེ་ལས་113ཟེར་པོ་ལིསི་གི་ཊེ་ཕིག་གི་འདི་ཚུ་གི་འདུག། དེ་འབདཝ་ད་ང་བཅས་ཀྱི་སི་ཅུ་ཨེ་ཤཱན་ཨ་ནི་བཟུམ་ཅིག་ནང་ལྷོདཔ་ད་ལུ་དེ་འཕྲོ་ལས་ང་བཅས་ཀྱི་ནམ་བར་ཨེམ་ཅིག་སེམས་ཁར་མི་འོང་མས་པ་ལགས། སེམས་ཁར་མེདཔ་ད་ལུ་ར་ཏེ་ང་བཅས་ཀྱི་ནམ་བར་སེམས་ཁར་འོང་མི་ཅིག་ཡོད་པ་ཅིན་དེ་འཕྲོ་ལས་ར་ཨ་ནི་ལུ་ཀོལ་རྐྱབ་ཞིནམ་ལས་དེ་ལས་ཨ་ནི་སྦེ་ཀོལ་རྐྱབ། ད་ཨ་ནི་བཟུམ་པོརོབ་ལེམ་ཅིག་བྱུང་ཡི། ད་ཨ་ནཱ་ལུ་ཨ་ནི་སྦེ་བྱུང་ཡི། ཨ་ནི་སྦེ་བཟུམ། ནཱ་ལུ་ལམ་ཁར་ཊེ་ཕིག་དང་དེ་ལས་ཨེམ་བུ་ལེནསི་ལམ་ཁར་སོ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 ་ལེ་ཤ་འདུག་པ་ལགས། 113 112དེ་བཟུམ་སྦེ་ཨོན་ދི་སྤོཊ་སྦེ་ད་ཁོང་གིས་ཐེངས་མ་གཅིག་གུ་མནོ་བསམ་བཏང་མི་ཚུགས་པ་ལགས། ལམ་ཁར་སོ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 ་ཡོད་པའི་ནི་དེ་གིས་ཏེ་ལམ་ཁར་གཅིག་སྦེ་ད་རུང་ཕྱི་རྒྱལ་ཁབ་ནང་བཟུམ་སྦེ་ད་བཟུམ་སྦེ་ཅིན་911ཨ་ནི་བཟུམ་ཅིག་སྦེ་ནཱ་ལུ་ང་བཅས་འབྲུག་རྒྱལ་ཁབ་ནང་ཏེ་ལམ་ཁར་གཅིག་ཡོད་པ་ཅིན་ཨ་ནི་སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེ་མར་ཇེན་སི་རེ་ཐོན་ཨ་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་གཅིག་ཡོད་པ་ཅིན་སྟབས་བདེ་ནི་མས་པ་ལགས། ཅིག་ནམ་བར་སོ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 ་ཡོདཔ་ད་ང་བཅས་ཀྱིས་ཨ་ནི་ཅིག་བཞག་མི་ཚུགས་པས་ལགས། ཏེ་ཏེ་ཧོསི་པི་ཊལ་ནང་བཏངམ་ད་སོ་སོ་ཕ་ཡར་ནང་འགྱོ་ནི་འདུག་ལགས། ཏེ་ཏེ་ཏེ་ཕ་ཡར་གྱི་ནང་རྐྱབ་ད་སོ་སོ་ཨ་ནི་ཊེ་ལི་ཀོམ་ནང་ལས་ཕར་ཨ་ནི་སྦེ་འགྱོ་ནི་འདུག་པ་ལགས། ཨ་ནི་འབདཝ་ད་ཨ་ཙི་ཙི་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར་ཞུ་ནི་ལགས། ད་རུང་སྙན་ཞུ་དང་འཁྲིལཝ་ད་གཞན་མི་རྒྱལ་ཁབ་ལེ་ཤ་ཅིག་བཟུམ་སྦེ་འབྲུག་ལུ་ཡང་ཞབས་ཏོག་ཁག་སོ་སོ་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་ཚུ་ནང་བརྒྱུད་འཕྲིན་བཏང་དགོཔ་ཡོདཔ་སྦེ་བཀོད་ནུག། དེ་གིས་སྦེ་མི་མང་ལུ་གློ་བུར་ཁག་ཆེ་བའི་ཞབས་ཏོག་ཐོབ་ནི་ལུ་དུས་ཚོད་འགོར་དོ་ཡོདཔ་སྦེ་ཨིན་མས། ཏེ་རྩིས་ཞིབ་ལས་འབྲེལ་སྙན་ཞུ་ནང་ལུ་གློ་བུར་ཞབས་ཏོག་གི་ཨང་ཚུ་གཅིག་སྦེ་བཟོ་དགོ་པའི་རྒྱབ་སྣོན་འབད་མི་དེ་ལུ་ཐབས་ལམ་སྟོན་ནི་གི་དོན་ལས་ཧེ་མའི་ཟླཝ་ནང་གསོ་བའི་ལྷན་ཁག་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་བཟུམ་སྦེ་ལམ་སེལ་ལས་ཁུངས་ཚུ་གཅིག་ཁར་ཕྱེ་ནུག། དེ་སྒང་ཁོང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཞབས་ཏོག་ཚུ་གི་དོན་ལུ་བྱ་སྒོའི་ལམ་ལུགས་ཅིག་ཟིན་བྲིས་བཏབ་ནི་སྦེ་ཁས་འཆམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རང་གི་དོན་ལུ་ཁྱིམ་རྐྱབ་ད་ལུ་འཕྲལ་འཕྲལ་སྐབས་ལཱ་འགོ་ཚུ་མནོ་མནོ་ས་འགྱོ་མ་བཏུབ་པར་བུང་སྒམ་མགུ་ཏོ་ན་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་སྟབས་མ་བདེཝ་ཚུ་མི་དགོ་པས་ཟེར་མནོ་བ་ཅིན་ཞབས་ཏོག་ལྷན་ཁག་གིས་ཐབས་ཤེས་ཅིག་བཏོན་ཏེ་འབད་འདུག། ཇོ་བདག་ཚུ་གིས་ཁོང་རའི་ཁྱིམ་འདི་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་རྐྱབ་བཅུག་པ་ཅིན་འཇམ་ཏོང་ཏོ་འོང་ཟེར་བཤདཔ་ཨིན་མས། ཏེ་སར་ཊི་ཕའིཌ་བིལ་ཌར་ཟེར་མི་ཚུ་སྒེར་གྱི་ཁྱིམ་རྐྱབ་ནིའི་དོན་ལུ་གཞུང་གིས་ངོ་སྦྱོར་གནང་ཡོད་པའི་ལས་སྡེ་ཨིན་མས། ལྷན་ཁག་གིས་གཟའ་ཕུརཔ་གི་ཚེ་ལམ་ལུགས་སྒོ་འབྱེད་འབད་མི་དང་འབྲེལ་བཟོ་སྐྲུན་ལས་སྡེ་གསུམ་ཐོ་བཀོད་འབད་དེ་སྦེ་ཡོདཔ་ཨིན་མས། ཁྱིམ་རྐྱབ་པའི་སྐབས་བཟོ་བཀོད་འབད་ནི་ལས་འགོ་བཙུགས་ལས་མི་འཚོལ་ནི་དང་ལཱ་ས་ལུ་ལཱ་ཚུ་ལྟ་རྟོག་འབད་ནི་ཚུན་ཚོད་ག་ར་ཇོ་བདག་དེ་གིས་འབད་དགོཔ་ལས་མགུ་རྙོག་དྲགས་ཅིག་ཨིན་མས། ཨིན་རུང་ལཱ་འདི་ཚུ་ག་ར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གིས་འབད་ཚུགས་ནི་ཨིནམ་ལས་ཁྱིམ་གྱི་ཇོ་བདག་ཚུ་ལུ་གདམ་ཁ་ཡོདཔ་ཨིན་མས། You basically have to be the contractor for the construction of your own house. ཁྱིམ་རྐྱབ་ད་ལུ་ཁྱིམ་གྱི་ཇོ་བདག་འདི་ཁག་འབགཔ་བཟུམ་ཅིག་སྦེ་ལཱ་འབད་དགོ་པས། ཏེ་ད་ལས་ཕར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་སྤྲོད་ད་པ་ཅིན་ཁོང་འབད་ས་ལུ་ཆུ་བཙུགས་མི་དང་མེ་བཙུགས་མི་ལ་སོགས་པའི་བཟོ་རིག་གི་མི་སྟོབས་ཚུ་དང་འཕྲུལ་ཆས་ཚུ་མ་ལང་ལངམ་སྦེ་ཡོདཔ་ལས་འཇམ་ཏོང་ཏོ་སྦེ་འབད་ཚུགས། currently that you are doing when you are constructing house, that will be done by, taken over by the certified builders. ཁྱིམ་རྐྱབ་ནི་སྦེ་ཡོད་མི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གདམ་ཁ་རྐྱབ་བཅུག་ནིའི་དོན་ལས་ལས་སྡེ་འདི་ཚུ་གི་སྲིད་བྱུས་ཚུ་དགོཔ་འདུག་ཟེར་བཤད་ཅི། I'm also hoping that the ministry and CDB will come up with certain policies. ལྷན་ཁག་དང་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཁ་ཐུག་ལས་མི་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་བློ་གཏད་ཚུགས་ནིའི་དོན་ལས་སྲིད་བྱུས་ཚུ་ཡང་བརྩམ་གནང་བའི་རེ་བ་ཡོད། དབང་འཛིན་ཚུ་གིས་དེ་བཟུམ་མའི་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་ལས་སྡེ་ཚུ་གིས་འབད་དགོ་ཟེར་བའི་སྲིད་བྱུས་ཅིག་བཟོ་ད་པ་ཅིན་ལས་སྡེ་དེ་ཚུ་དང་མི་སེར་ཚུ་དེ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས། Not only the builders but also the people and the economy of the country. Till now we can see that all the works, all the private buildings are built. ང་བཅས་ལུ་དེ་བཟུམ་མའི་གི་གོ་སྐབས་ཐོབ་ད་ལུ་འབྲུག་པའི་མི་ཚུ་ལུ་གཡོག་གི་གོ་སྐབས་བྱིན་ཚུགས་པས། ཏེ་དེ་ག་ལས་ང་བཅས་རའི་ཏི་རུ་འདི་རྒྱལ་ཁབ་ནང་ར་སྡོདཔ་མ་ཚད་གཡོག་གི་གོ་སྐབས་བཟོ་ཚུགས་པས། To be done before you start the project. ལྷན་ཁག་གིས་བཀོད་མི་ནང་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལག་ལེན་འཐབ་བཅུག་ནིའི་དོན་ལས་འབྲུག་གི་ཁྱིམ་བཟོའི་ལམ་ལུགས་ནང་ཡོད་པའི་ཁྱད་རིག་གི་དགོས་མཁོ་ཚུ་དམ་དམ་སྦེ་ར་ལག་ལེན་འཐབ་འོང་ཟེར་ཨིནམ་ད་དེ་ཚུ་ཡང་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་ནི་དང་དེ་ནང་ལུ་ངོ་སྦྱོར་ཡོད་པའི་ཆུ་བཙུགས་མི་དང་མེ་བཙུགས་མི་དགོཔ་སྦེ་ཨིན་མས། ལམ་ལུགས་འདི་གིས་རྒྱལ་ཁབ་ནང་བཟོ་སྐྲུན་གྱི་ལས་སྡེ་ཚུ་ནང་ཁྱད་རིག་གི་འགྱུར་བ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ད་རེས་རྒྱལ་ཁབ་ནང་ཁག་འབག་2700་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ངང་ལམ་ཁྲོམ་ཁར་མི་མང་དང་ལས་འཛིན་དེ་ལས་སྒེར་གྱི་ཡིག་ཚང་20་ལྷགཔ་ཅིག་ཡོདཔ་ལས་ཁྲོམ་འདི་ནང་དམིགས་བསལ་གྱིས་ར་ཡིག་ཚང་ནང་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ཁྲོམ་འདི་ནང་སྤྲོ་སྟོན་ལྟེ་བ་དང་མཐུན་རྐྱེན་ཚུ་མེདཔ་ཨིན་མས། དེ་འབདཝ་ལས་བར་སྐབས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གིས་ཁྲོམ་འདི་ནང་ཀ་རོ་ཀེ་གི་སྤྲོ་སྟོན་ཁང་ཚུ་སྒོ་ཕྱེ་བཅུག་ནི་སྦེ་ཐག་བཏོག་སྟེ་འབད་འདུག། རྫོང་ཁག་ཚོགས་འདུ་གིས་སྤྱི་ལོ་2016་ལུ་རྫོང་ཁག་དེ་ནང་སྒྲ་དབྱངས་དང་གཞན་མི་སྤྲོ་སྟོན་ཁང་ཚུ་སྒོ་ཕྱེ་མ་ཆོག་པའི་གི་གྲོས་ཆོད་བཏོན་མི་དེ་ད་རེས་ཀྱི་གྲོས་ཆོད་ཀྱིས་དུམ་གྲ་ཅིག་ཡངས་ཆག་བཏང་མི་མས། དེ་ཡང་ཚོགས་འདུ་གིས་ངང་ལམ་དང་དན་ཅི་ཁྲོམ་ཁ་ལུ་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་དེ་འཕྲོ་ལས་ར་སྒོ་ཕྱེ་ཆོགཔ་སྦེ་ཨིན་མས། ཨིན་རུང་སྒྲ་དབྱངས་སྒོ་ཕྱེ་ནི་གི་ཐད་ཁར་ལུ་བཀག་ཆ་འབད་དེ་ར་ཡོདཔ་ཨིན་མས། ཏེ་ངང་ལམ་དྲུང་ཁག་བདག་སྐྱོང་དང་འཁྲིལཝ་ད་སྤྲོ་སྟོན་ལྟེ་བ་ཚུ་སེམས་ཀྱི་ཚ་གྱང་མར་ཕབ་འབད་ནི་ནང་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ད་ཨ་ནི་སྤྲོ་སྟོན་བཙུགས་ནི་གི་འདི་སྤྲོ་བ་ཐོན་མི་ལེ་ཤ་ཐོན་ཡི་ཟེར་ཞུ་ནི། ཆོག་ད་མ་བྱིན་མི་ངོ་མ་ད་ས་གོ་གི་ལོ་ཀེ་ཤཱན་ཀི་ལི་རེནསི་ཟེར་ཏེ་ཨ་ནི་འདི་དྲུང་ཁག་ཁྲོམ་སྡེ་རྫོང་ཁག་ཟེར་ཅིག་འདི་ཡོད་ལགས། ད་ང་བཅས་ཀྱིས་ཨ་བཟུམ་ལོ་ཀེ་ཤཱན་ཀི་ལི་རེནསི་ཨེན་ཊར་ཊེན་མེནཊ་དགོ་ནི་འདི་དགོ་པས། ཏེ་ལོ་ཀེ་ཤཱན་ཀི་ལི་རེནསི་འདི་ད་བཙུགས་ནི་གི་ཏེ་གནང་བ་ཅིག་ཚོགས་ཁང་གི་ཏེ་ད་ཨ་ནི་ཅིག་གནང་། ངང་ལམ་དྲུང་པ་གིས་ཕུལ་མི་གྲོས་འཆར་དེ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱབ་སྐྱོར་ཕུལ་ནུག། མི་སེར་ཆ་ཁྱབ་དེ་ནང་ལུ་ཀ་ར་ཨོ་ཀེ་བཙུགསཔ་ད་ཅིག་འབད་བ་ཅིན་ད་དེ་ནང་ལུ་མི་སེར་འདི་ཚུ་ཡར་ལས་འོང་སྦེ་ང་བཅས་ངང་ལམ་ལུ་འདི་ད་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་དོ་ལགས། ད་ནཱ་ཚོགས་ཁང་གི་ད་འཐུས་མི་ཆ་ཁྱབ་ཀྱིས་ག་ར་གིས་ཏེ་རྒྱབ་སྐྱོར་མཛད་དེ་གིས་དེ་ནང་ལུ་ཏེ་ང་བཅས་རའི་ངང་ལམ་ལུ་ཀ་ར་ཨོ་ཀེ་ཏེ་བཙུགས་ཐབས་ཅིག་ཏེ་མཛད་གནང་འོང་མནོ་གི་ཏེ་རེ་བ་ཏེ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཕུལ་ནི་སྦེ་ཏེ་གནམ་མེད་ས་མེད་སྙིང་རྗེ་དང་པ་གི་ཏེ་གནམ་ལུ་ད་ལྟོ་ཟེར་གནང་ཟེར་ཞུ་ནི་ལགས། ཨ་ཁ་ཐུག་ལས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་ནང་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་སྒོ་ཕྱེ་བཅུག་ནི་སྦེ་གྲོས་ཐག་བཅད་དེ་ཡོདཔ་ལས་ངང་ལམ་དང་དན་ཅི་ལུ་སྡོད་མི་ཚུ་སེམས་དགའ་སྟེ་འདུག། དེ་འབདཝ་ལས་ད་རེས་སྒྲིང་ཁྱིམ་རྐྱབ་པའི་སྒང་ཡོད་མི་ཚུ་གིས་འོག་ཐོག་འདི་ཀ་ར་ཨོ་ཀེ་གི་སྤྲོ་སྟོན་ཁང་བཙུགས་ནི་གི་དོན་ལུ་ལག་ལེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ད་ལྟོ་ཚེ་ཚུན་གནང་ཡང་མ་གནང་ཏེ་ཡོད་ཡང་མེད་ཟེར་ལགས། ང་ངང་ལམ་ལུ་ལགས། ཏེ་ངང་ལམ་ལུ་ཏེ་མོང་སྒར་ལས་འགྱོ་མི་དང་བཀྲ་ཤིས་སྒང་ལས་འགྱོ་མི་གཞན་ག་ཏེ་ལས་འགྱོ་མི་འདི་ཚུ་གཞུང་གཡོགཔ་འདི་ཚུ་ཡར་དང་མར་འགྲོ་འགྲུལ་འབད་མི་འདི་ཚུ་ཏེ་ནཱ་ངང་ལམ་ནང་སྡོད་རུང་སྤྲོ་བ་གི་ལས་རིམ་ཅིག་ཡོད་པ་ཅིན་ཏེ་སྤྲོ་བ་ལས་རིམ་ཅིག་འདུག་ཟེར་ཏེ་ནཱ་ཧོ་ཊེལ་ནང་ཡང་སྡོད་འོང་ཟེར་ཞུ་ནི་ལགས། ཀ་ར་ཨོ་ཀེ་འདི་ང་ཧེ་མ་ཚར་གཅིག་འབད་ཡི་ལགས། འདི་སྒང་འདི་ད་ལའི་སེནསི་མ་ཐོབ་པར་ཏེ་བཞག་དགོཔ་ཐོན་ཡི། ཏེ་ངང་ལམ་ནང་སྤྲོ་བ་གི་ལས་རིམ་ཨ་ནི་བཟུམ་སྦེ་ཨེན་ཊར་ཊེན་མེནཊ་གཞན་ག་ཅི་ཡང་མེད་པས་ལགས། ད་ལྟོ་ཚུན་ཚོད་འདི་ལགས། ཏེ་ཀ་ར་ཨོ་ཀེ་བཟུམ་ཅིག་གནང་པ་ཅིན་ད་མི་འདི་ཚུ་འུ་སྡུག་ཐང་ཆད་སྦེ་སྡོདཔ་ད་སྤྲོ་བ་སྟོན་ས་བཟུམ་ཅིག་སྦེ་ལགས་ཞབས་ཁྲ་ཅིག་སྟོན་གོ་སྐབས་བཟུམ་ཅིག་ཨིན་པས་ལགས། ང་གིས་འབད་བ་ཅིན་ཏེ་ལེགས་ཤོམ་ཅིག་འོང་ནི་མས་ལགས་ང་བཅས་ཚུ། ད་རེས་ངང་ལམ་ཁྲོམ་ཁ་ལུ་མི་རློབས་10000་ལྷགཔ་ཅིག་ཡོད་མི་དང་འབྲེལ་ཏེ་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་ལས་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་འདུག། ཏེ་ཁྲོམ་དེ་ནང་ཀ་ར་ཨོ་ཀེ་གི་སྤྲོ་སྟོན་ཁང་བཙུགས་ནི་གི་དང་འདོད་ཡོད་མི་ད་རེས་མི་ངོམ་ལྔ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སྤྲོ་སྟོན་ཁང་བཙུགས་ནི་གི་དོན་ལུ་དྲུང་ཁག་བདག་སྐྱོང་ནང་ལས་གནང་བ་ལེན་དགོ་པའི་ཁར་ཁྱིམ་ཚང་ཚུ་གི་ཁ་ཐུག་ལས་ཡང་མི་སྡེའི་ཉོག་མེད་ཚུ་ལེན་དགོ་ནི་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་དྲི་ཤོག་ཚུ་བཀང་སྟེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཕུལ་བའི་ཤུལ་མ་ཞུ་ཡིག་དེ་བསྐྱར་ཞིབ་འབད་དེ་སྦེ་གནང་བ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཞིང་ལཱ་འབད་མི་མང་ཤོས་ཅིག་ལུ་ར་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་ཉིན་ལྟར་གྱི་ལཱ་ཅིག་སྦེ་ཐོན་ཏེ་འདུག། ཨིན་རུང་ག་ས་ཁ་མེད་རྒེད་འོག་ནང་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ར་ཐོན་ཏེ་ཡོདཔ་ཨིན་མས། དེ་ཡང་རྒེད་འོག་འདི་ནང་ཡོད་པའི་འདམ་སྤྱི་དང་རྒྱ་བི་ས་སྤྱི་འོག་ནང་དུས་ཅི་སྤྱི་ཟླ་བཞི་པའི་ནང་གཞུང་གིས་ཕར་ཚུར་འབག་བཏུབ་པའི་གློག་མེ་རཝ་ཚུ་བྱིན་མི་དེ་གིས་ཨིན་མས། འདམ་སྤྱི་དང་རྒྱ་བི་ས་སྤྱི་འོག་གི་མི་ཚུ་གི་འཚོ་བ་འདི་བྱཱ་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཕར་ཚུར་འབག་བཏུབ་པའི་གློག་མེ་ར་བ་དེ་གིས་ད་རེས་ཞིང་ཚུ་ནང་བྱེ་རྡུལ་ཕུད་རྡོག་ཅིག་ཡང་ལག་ལེན་འཐབ་མ་དགོ་པར་འདུག། ད་རེས་ལོ་ཐོག་ཚུ་བསྡུ་རན་ཏེ་ཡོདཔ་ལས་དུས་ཅི་ཞིང་ལཱ་འབད་མི་ཚུ་གིས་ལོ་ཐོག་ཚུ་སྲུང་སྟེ་ཞག་གཅིག་ཡང་སྡོད་དགོཔ་མ་ཐོན་པས། ཁྱིམ་གུང་པ་ལ་ལུ་ཅིག་གིས་སྤྱི་ལོ་2016ལུ་གློག་མེ་ར་བ་དགུ་ཡོདཔ་ཨིན་རུང་ད་རེས་ཕར་ཚུར་འབག་བཏུབ་པའི་གློག་མེ་ར་བ་བཟུམ་ཅིག་ཕན་ཐོགས་མ་ཚུགས་ཟེར་བཤད་ཅི། ཏེ་གློག་མེ་ར་བ་དེ་ཡང་ནང་འཁོད་ནང་ལས་གློག་ཐག་ཡོད་པའི་འགྱིབ་ཀྱི་ཐགཔ་འདི་ལག་ལེན་འཐབ་སྟེ་དགོཔ་ཨིན་མས། ཀི་ལོ་མི་ཊར་5འབད་མི་གློག་མེ་ར་བ་འདི་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་Bhutan for Life ཟེར་མི་ལས་སྡེ་ལས་མ་དངུལ་རྒྱབ་སྐྱོར་ལེན་ཏེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་བགོ་ནུག། ཧེ་མ་གི་འདི་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། ཏེ་ལེགས་ཤོམ་ཡོད། ཡོད་རུང་ད་ད་རེས་ནངས་པ་གི་ཨ་ནི་འབད་བའི་སྒང་ལས་འདི་རུང་ཏེ་ཐབས་ར་འབད་ཟེར་རུང་འདི་ཚུ་ག་ར་རྡོ་འབག་བཏུབ། དེ་ལས་ཀཝ་ར་ང་བཅས་ཟམ་འགྱོ་ནི་གི་ཉེན་ཁ་ག་ནི་ཡང་མིན་ནུག་ལགས། དེ་ལས་ཐུ་རེ་ཐུ་ཏོ་འབད་རུང་ནོཊ་རྐྱབ་སྦེ་སྦེ་འཇམ་ཏོང་ཏོ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། དེ་ལས་མེ་གི་ཤུགས་ཚད་ར་འབད་ཟེར་རུང་ཏེ་ཧེ་མ་དང་ད་རེས་ཀྱི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་སྤྱ་འདི་ཚུ་དོམ་ཕགཔ་ཏེ་དེ་ལས་དེ་གིས་མིན་འདུག། ཏེ་ང་བཅས་ཤེའུ་ཀ་ཤ་འདི་ཚུ་ལགས་པུ་ར་ནང་ན་འོང་མི་ལགས། ག་དེ་སྦེ་ར་རྐྱབ་བཞག་རུང་ཏེ་ད་ལྟོ་གི་འདི་བཟུམ་ཅིག་འབད་བ་ཅིན་ང་བཅས་རྐྱབ་བཞག་ཞིནམ་ལས་ཕགཔ་ལོ་ཤེའུ་ཀ་ཤ་ལོ་ཟེར་མི་ཚུ་འདི་མ་པ་ལས་ནང་ན་འོང་ནི་མེད་ལགས། ད་ཕྱི་ཁར་མ་པ་ལས་མེདཔ་འདྲས་ཟེར་ཕར་ཕྱི་ཁར་བལྟ་བར་འགྱོ་བ་ཅིན་ཕྱི་ཁར་འདི་གནམ་མེད་ས་མེད་ཟེགས་ཏེ་ཡོད་ལགས། ང་བཅས་ཡར་ཨེ་ལོ་མ་རྩ་ནང་འཛུལ་ད་ལགས། ནོར་མགུ་ཏོ་ཅིག་འབག་བཙུགས་མི་ཚུགས་ལགས། བཙུགསཔ་ཅིག་གུ་སྐྱབས་ཐོན་ཡར་ནི་ལགས། ཧེ་མ་འབད་བ་ཅིན་ད་ཞིང་མི་རིགས་ནང་དོམ་ཁྱི་རེ་བཀལ་དགོ་དེ་ལགས། ཚུར་འུ་འུ་ཟེར་མི་ཆ་མཉམ་སྐད་འཇུ་འཇུ་བ་གིས་ཧེ་མ་གློག་མེ་རོགས་འདི་གནམ་མེད་ས་མེད་ཕན་མ་ཐོགས་ནི་དེ་གིས་ལགས། ད་རེས་ཀྱི་ལས་འགུལ་འདི་མོ་བཏབ་འབདཝ་ལས་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་ལེགས་ཤོམ་སྦེ་ར་འགྱོ་བ་ཅིན་ཤུལ་མའི་ལོ་5གི་འཆར་གཞི་ནང་གཙོ་རིམ་བཟུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། བཀའ་དྲིན་ཆེ། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་འབར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མའི་ཚུ་གི་འོག་ལུ་ཁྱད་ཡོད་པའི་འབར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་བཟོ་སྨན་བཅོས་ཚོགས་ཐེངས་ཀྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་གྲོས་མཐུན་ཨང་17562703་ནང་འབྲེལ་བ་མཛད་གནང་། ལྕམ་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕམ་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་གྲོས་མཐུན་ཨང་17162235་ནང་འབྲེལ་བ་མཛད་ནི་དང་ལྕམ་སྒང་ཁ་སློབ་གྲྭའི་དོན་ལུ་7716400་ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཆས་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8་པའི་ཚེས་4་ལས་11་སྤྱི་ཟླ་9་པའི་སྤྱི་ཚེས་29་ལས་སྤྱི་ཟླ་10་པའི་གི་སྤྱི་ཚེས་6་ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787་དང་17500548་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་20་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9་པའི་གི་སྤྱི་ཚེས་24་དང་25་ལུ་སྤ་རོ་རྫོང་ཁག་དང་སྤྱི་ཟླ་9་པའི་གི་སྤྱི་ཚེས་28་དང་29་ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སྡེ་པའི་རྒྱལ་སྲས། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། སྭཱ་ཧཱ། ཨོཾ་བི་ཤྭ་ཙི་པརྞ་ཤ་བ་རི་སརྦ་ཛོ་ར་པར་ཤ་མ་ན་ཡ་སྭཱ་ཧཱ། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨེམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་མི་དང་འབྲེལ་བསམ་རྩེ་དང་ཏེ་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་གི་ས་མཚམས་ཁ་ལས་རྒྱ་གར་གྱི་ལྟ་སྐོརཔ་ཚུ་རྐྱངམ་ཅིག་འོང་ནི་ཨིན་མས། གསར་སྤང་དང་བཀྲ་ཤིས་སྒང་ལུ་སུད་སི་ཁར་རྐྱབ་པའི་ཁར་ཡོད་མི་ཚུ་གྲུབ་རན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལྷོད་མི་ཉིནམ་གསུམ་གྱི་ནང་ལུ་ཏེ་བསམ་གྲུབ་ལྗོངས་མཁར་ལས་རྒྱ་གར་གྱི་ལྟ་བཤལཔ་ལྔ་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་རྒྱལ་ཁབ་ནང་ལུ་འོང་ཡོདཔ་ཨིན་མས། ཏེ་གཟའ་སྤེནམ་གྱི་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་སྐབས་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་དེ་ལས་ཏེ་བསམ་རྩེ་ཚུ་ཡང་རྒྱ་གར་གྱི་ལྟ་བཤལཔ་ཚུ་གི་དོན་ལུ་ལོག་སྒོ་ཕྱེ་ཡོདཔ་ཨིན། བསམ་གྲུབ་ལྗོངས་མཁར་དེ་རྒྱ་གར་གྱི་ལྟ་བཤལཔ་ཚུ་གི་དོན་ལུ་ལོག་སྟེ་སྒོ་ཕྱེ་བའི་ཤུལ་མི་ཛོ་རམ་ལས་ཨིན་མི་ལེ་རོ་སང་ག་དང་ཁོ་གི་བཟའ་ཚང་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་འབྲུག་ལུ་འོང་མི་ལྟ་བཤལཔ་འགོ་དང་པ་ཨིན་མས། ཁོང་ཆ་ཁྱབ་ཡང་ཡུན་བརྟན་གོང་འཕེལ་གྱི་འཐུས་མི་རེ་གིས་ཞག་རེ་ལུ་དངུལ་ཀྲམ་1200་རེ་སྤྲོད་དེ་འོང་ཡོདཔ་ཨིན། ཏེ་སྡེ་ཚན་དེ་ད་རེས་བཀྲ་ཤིས་སྒང་ཁ་ཐུག་ལུ་སོང་ནུག། ལེ་རོ་སང་ག་གིས་སླབ་མི་ནང་ཁོ་གི་བཟའ་ཚང་གིས་ཡུན་བརྟན་གོང་འཕེལ་གྱི་འཐུས་དང་ཞག་སྡོད་ས་དེ་ལས་གཞན་མི་ཟད་འགྲོ་ཚུ་བརྩིས་ཏེ་ཉིནམ་རེ་ནང་ལུ་དངུལ་ཀྲམ་སྟོང་ཕྲག་ཁལ་ལྷགཔ་རེ་སྤྲོད་དོ་ཟེར་ཨིནམ་ད་ཁོ་གིས་བཤད་མི་ནང་ཉམས་མྱོང་ཐོབ་མི་དང་འཁྲིལཝ་ད་ཏི་རུ་དེ་ཅིག་དེ་འོས་འབབ་འདུག་ཟེར་ཨིན་མས། This place is like foreign, it is foreign country, na? ངེའི་དོན་ལུ་འབྲུག་རྒྱལ་ཁབ་འདི་ཕྱིའི་རྒྱལ་ཁབ་ཨིན། ཏེ་ང་བཅས་ཆ་ཁྱབ་ང་བཅས་རའི་སྣུམ་འཁོར་བདའ་སྟེ་ཕྱི་རྒྱལ་ལུ་འགྱོ་ནི་མནོ་བསམ་བཏང་ཡི། ཏེ་ས་གནས་གཞན་ཁར་འབད་བ་ཅིན་ཡིག་ཆ་ཚུ་བཟོ་བའི་ཤུལ་གནམ་གྲུ་ནང་འགྱོ་དགོ་པས། ཏེ་ནཱ་ལུ་འདི་ལཱ་ཚུ་ག་ར་ས་གནས་ཁག་ཚུ་ནང་ལྷོདཔ་ད་འབད་དགོཔ་ལས་ང་ར་དང་ངེའི་བཟའ་ཚང་ཚུ་གི་དོན་ལུ་ཉམས་མྱོང་ལེགས་ཤོམ་ཅིག་མས། It's good for experience for our family and for me also. ལྟ་བཤལཔ་ཚུ་ཡུན་བརྟན་གོང་འཕེལ་གྱི་འཐུས་མ་སྤྲོད་པར་ཉིན་མ་འོང་ཞིནམ་ལས་ཕྱི་རུ་ལོག་སྟེ་འགྱོ་མི་ཨིན་པ་ཅིན་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཀི་ལོ་མི་ཊར་4གི་ས་ཁར་པིན་ཅི་ནང་ཚུན་ཚོད་ལུ་འགྱོ་བཅུག་དོ་ཡོདཔ་ཨིན་མས། ཏེ་པིན་ཅི་ནང་ལས་བརྒལ་ཏེ་འགྱོ་དགོ་མི་དང་ཡང་ཅིན་ཞག་བསམ་གྲུབ་ལྗོངས་མཁར་ལུ་སྡོད་མི་ཚུ་ཨིན་པ་ཅིན་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་དགོཔ་ཨིན་མས། དེ་ལས་ལྟ་བཤལཔ་ཚུ་ཁོང་རའི་སྣུམ་འཁོར་བདའ་སྟེ་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་འགྱོ་དགོ་པ་ཅིན་ཞག་རེ་ལུ་དངུལ་ཀྲམ་5500རེ་ཐེབས་སྤྲོད་དགོ་ནི་ཨིན་མས། ཏེ་སྤྱི་ཚེས་23གྱི་ཚེ་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་ཤུལ་བསམ་གྲུབ་ལྗོངས་མཁར་ལུ་ཉིནམ་རེ་ནང་རྒྱལ་ཁབ་གཉིས་ཆ་རའི་ཧོངས་ལས་མི་100ལྷགཔ་རེ་ཕར་ཚུར་འགྱོ་དོ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་དང་བཀྲ་ཤིས་སྒང་ལུ་ཏེ་སོས་མཛོད་ཁང་རྐྱབ་པའི་བསྒང་ཡོད་མི་ཚུ་གྲུབ་རན་དོ་ཡོདཔ་ལས་མགྱོགས་པ་ར་རྒྱལ་ཁབ་ནང་གི་ཏེ་ཞིང་ལཱ་འབད་མི་ཚུ་གིས་ཚོད་བསྲེ་དང་ཤིང་འབྲས་ཐེབས་ཐོན་མི་ཚུ་འཇའ་གུ་མེད་པར་བསགས་བཞག་ཚུགས་ནི་ཨིན་པས། ཏེ་སོས་མཛོད་ཁང་ཚུ་གྲུབ་པའི་གི་སྒང་ལས་རེ་རེ་ནང་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300ལྷགཔ་རེ་ཤོང་ནི་ཨིན་མས། ཞིང་ལཱ་འབད་མི་ཚུ་དང་དེ་གི་ནང་ལས་ཡང་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་མི་ཆ་ཁྱབ་སོས་མཛོད་ཁང་ཚུ་གྲུབ་ནི་ལུ་སང་ལང་སྟེ་སྦེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ཚོད་བསྲེ་དེ་ཚུ་བསགས་བཞག་ཞིནམ་ལས་དགོ་མི་རེ་ཐོནམ་ད་བཙོང་ཚུགས་ནི་མས་ཟེར་བཤད་ཅི། हामी ठुल्ठुलो फार्म गर्नेलाई त མཐུན་རྐྱེན་འདི་གིས་ཚོང་འབྲེལ་གྱི་སོ་ནམ་ཞིང་ལཱ་འབད་མི་ཚུ་ལུ་ཕན་ཐོགས། ཏེ་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་ཙི་ཚུ་དུས་ཚོད་ཁར་མ་བསྡུ་བ་ཅིན་ཞིང་ཁར་མེདཔ་ཐལཝ་ཨིན། དེ་ཚུ་ག་ར་སྟབས་གཅིག་གུ་བསྡུ་ད་པ་ཅིན་བཙོང་མི་ཚུགས་པས། དེ་འབདཝ་ལས་སོས་མཛོད་ཁང་འདི་གིས་ང་བཅས་ལུ་ཕན་ཐོགས་ནི་མས། हामीलाई बेनिफिट हुन्छ यो। ཀོལཌ་སི་ཊོ་རེཇ་འདི་ཚུ་མེད་པ་སྦེ་ཁྱད་དོ་མེད་ནི་འདི་གིས་ཏེ་ཚོད་བསྲེ་འདི་ཚུ་ང་བཅས་ཀྱིས་རི་ཛརབ་སྦེ་ཏེ་བཏོག་ཞིནམ་ལས་ཏེ་བཞག་ས་གི་ས་གོ་མེད་ཞིནམ་ལས་ཏེ་དེ་སྦེ་ཏེ་ད་རེས་ཚོད་བསྲེ་འདི་ང་བཅས་ལུ་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། ནཱ་ལུ་ཏེ་ང་བཅས་ཀྱིས་ཕར་ཚོད་བསྲེ་ལྡུམ་ར་ནང་ལས་ཚོད་བསྲེ་འདི་བཏོག་ཞིནམ་ལས་ཏེ་སི་ཊོ་རེཇ་ནང་བཞག་ཞིནམ་ལས་ཏེ་ད་མེདཔ་མ་འགྱོ་འགྱོ་བ་འགྱོ་བ་མེདཔ་མི་འགྱོ་ནི་མས་པ་ལགས། ཚོང་འབྲེལ་འདི་ཡང་ལེགས་ཤོམ་འཐབ་ཚུགས་ནི་མས། ལྷག་པར་དུ་ཏེ་ཚོད་བསྲེ་འདི་ཚུ་གི་སྤུས་ཚད་འདི་ཡང་ཏེ་ལེགས་ཤོམ་སྡོད་ནི་མས་ཟེར་ལགས། ཀེ་བ་འཐེན་ནི་གི་དུས་ཚོད་འདི་མ་ཚད་ཅིག་ཏེ་ང་བཅས་ཀྱིས་ཀེ་བ་ད་རིན་བསྡུར་འབད་ནི་གི་ད་ཕར་རིན་བསྡུར་ཁང་ལུ་བཙུགས་ནི་གི་དུས་ཚོད་རེ་ཨིན་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ནང་ལུ་དཀའ་ངལ་འདི་སྦོམ་སྦེ་ར་ཏེ་འབྱུང་ནི་གི་ཏེ་ད་ཨ་ནི་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་ང་བཅས་ཀྱིས་ཨ་ནི་དུས་ཚོད་ཀྱི་ནང་འཁོད་ནང་ལུ་ཏེ་གྲུབ་ཚུགས་པ་ཅིན་ལགས། ཟླཝ་གཅིག་དང་གཉིས་ཀྱི་ད་ནང་འཁོད་ནང་གྲུབ་ཚུགས་པ་ཅིན་འདི་ཁེ་ཕན་འདི་བརྒྱ་ཆ་ལས་བརྒྱ་ཆ་ར་འོང་ནི་བཟུམ་སྦེ་ཏེ་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ལགས། ནད་ཡམས་ཀྱི་གནས་སྟངས་ནང་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་མ་ཐོབ་ནི་དེ་གིས་སོས་མཛོད་ཁང་རྐྱབ་ནི་གི་ལཱ་ཚུ་ཡུན་འགྱངས་སྦེ་ལུས་ནུག། ཏེ་བཟོ་སྐྲུན་གྱི་ལཱ་ཚུ་ན་ཧིང་སྤྱི་ཟླ་2པའི་ནང་ལས་འགོ་བཙུགས་ཡོདཔ་ད་དེ་ཡང་ན་ཧིང་སྤྱི་ཟླ་8པའི་ནང་ར་གྲུབ་དགོཔ་སྦེ་ཨིན་མས། གསར་སྤང་གི་སོས་མཛོད་ཁང་འདི་ད་རེས་ཀྱི་ཟླཝ་ནང་གྲུབ་དགོཔ་སྦེ་ཨིནམ་ད་བཀྲ་ཤིས་སྒང་གི་སོས་མཛོད་ཁང་འདི་འབད་བ་ཅིན་ཤུལ་མའི་ཟླཝ་ནང་གྲུབ་ཚུགས་ནི་ཨིན་མས། སྤྱི་ལོ་2021ལས་2021གི་དཔལ་འབྱོར་བྱུང་རིམ་འཆར་གཞི་ནང་གཞུང་གིས་བཟའ་འཐུང་ཉེན་སྲུང་གི་དོན་ལུ་དང་རང་མགོ་རང་འདྲོངས་སྒྲུབ་ཐབས་ལུ་སོས་མཛོད་ཁང་རྐྱབ་ནི་ཚུ་ཁག་ཆེ་བའི་ལས་རིམ་སྦེ་བརྩིས་ཡོདཔ་ཨིན། ཏེ་སོ་ནམ་ལྷན་ཁག་གིས་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་སོས་མཛོད་ཁང་རེ་རེ་རྐྱབ་ནི་གི་ལཱ་ཚུ་གཙོ་རིམ་བཟུང་སྟེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་རྫོང་ཁག་མང་ཤོས་ཅིག་ནང་ར་གིབ་ཀྱི་རྩྭ་ཐུན་ཡོད་པའི་གི་རྐང་རྩེད་ཐང་ཚུ་ཡོདཔ་ཨིན་རུང་པདྨ་དགའ་ཚལ་ལུ་འབད་བ་ཅིན་ཏེ་དེ་བཟུམ་མའི་ཐང་ཅིག་ཡང་མེདཔ་ཨིན་མས། འཕྲལ་ཁམས་ཅིག་ཁར་འགོ་འདྲེན་འཐབ་སྟེ་ཡོད་མི་ནང་སྐོར་སློབ་གྲྭ་ལྟེ་བ་གཞི་བཙུགས་འབད་དེ་མི་ལོ་25འཁོར་བའི་རྐང་རྩེད་འགྲན་བསྡུར་ནང་ལུ་སྡེ་ཚན་12ཀྱིས་གྲལ་ཁར་གཏོགས་ཏེ་ཡོདཔ་ད་སྡེ་ཚན་ཚུ་ལུ་རྒྱབ་སྐྱོར་འབད་མི་ལེ་ཤ་ཅིག་ར་ལྟདམོ་བལྟ་བར་འོང་ནུག། རྩེད་འགྲན་ཚུ་ཡང་ལྟདམོ་ཆེ་ཏོག་ཏོ་སྦེ་ཡོད་པའི་ཁར་ཐང་དེ་ནང་ལུ་གིབ་ཀྱི་རྩྭ་ཐུན་ཏེ་ཡོད་པ་ཅིན་ཧེང་སྐལ་ར་སྤྲོ་བ་བྱུང་ནི་བཟུམ་ཅིག་ཡོདཔ་ཨིན་མས། བཅའ་མར་གཏོགས་མི་འདི་ལེ་ཤ་ཅིག་ར་འོང་མས་ཟེར་ཞུ་ནི་ལགས། འདི་ཁར་ལུ་ང་བཅས་ཀྱི་གིབ་ཀྱི་རྩེད་ཐང་ཅིག་ཡོད་པ་ཅིན་ཨར་ཊི་ཕི་ཤལ་ཊརཕ་ཅིག་ཡོད་པ་ཅིན་དེ་བ་མངམ་སྦེ་ང་བཅས་ཀྱིས་རྩེད་འགྲན་འགོ་འདྲེན་ཡང་འཐབ་ཚུགས་ནི་མས། རྩེད་འགྲན་འདི་ཁར་ལུ་ཏེ་བཅའ་མར་གཏོགས་མི་སྡེ་ཚན་ལེ་ཤ་ཅིག་ར་འོང་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རྩེད་འགྲན་འདི་ཏེ་ཡར་འཕེལ་བཏང་ཚུགས་ནི་མས་ཟེར། ང་བཅས་ཊརཕ་མེད་ནི་འདི་གིས་ཆརཔ་རྐྱབ་ཨ་ནི་བཟུམ་འབདཝ་ད་ལུ་འདམ་ཨ་ནི་འདི་ཚུ་གིས་མ་པ་ལས་སྟབས་མི་བདེ་ལགས། ཏེ་རྩེད་མི་གི་ཨ་ནི་སྤྲོ་བ་ཡོད་རུང་ར་ཨ་ནི་མེད་ནི་འདི་གིས་ང་བཅས་གནམ་མེད་ས་མེད་སྤྲོ་བ་ཡང་མེདཔ་འགྱོ་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་མི་རྒན་ཤོས་འདི་ཚུ་ག་ར་གིས་སྤྲོ་བ་བསྐྱེད་མི་ལགས། ཨ་ནི་ཡོད་པ་ཅིན་ཧེང་སྐལ་ར་ང་བཅས་མི་འདི་ཚུ་གི་སྤྲོ་བ་ར་མ་འདྲཝ་སྦེ་བྱུང་ནི་གི་ ཨ་ནི་བཟུམ་བསམ་འཆར་ཅིག་ཨིན་ཟེར་ཞུ་དོ། དེ་བཟུམ་མའི་མཐུན་རྐྱེན་ཅིག་མེད་ནི་དེ་གིས་རྐང་རྩེད་ལུ་སྤྲོ་བ་ཡོད་མི་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དང་དེ་མེན་པ་ཅིན་སློབ་གྲྭའི་རྩེད་ཐང་ཚུ་ལུ་རེ་དགོཔ་ཨིན་མས། བསམ་བྱུང་ཁར་བཟུམ་སྦེ་ང་བཅས་ནཱ་ལུ་ཏེ་ཨར་ཊི་ཕི་ཤཱལ་ཊརཕ་ཅིག་བཙུགས་འབད་བ་ཅིན་ཏེ་ཟད་འགྲོ་ཡང་གནམ་མེད་ས་མེད་ཏེ་ང་བཅས་ཀྱིས་ད་ཏེ་ཉུང་ཉུང་བཏང་ཚུགས་ནི་མས་ཟེར། དེ་གི་ཟད་འགྲོ་འདི་ང་བཅས་ཀྱིས་ཏེ་རྐང་རྩེད་གོང་འཕེལ་བཏང་ནི་གི་དོན་ལུ་ནཱ་ལུ་བཙུགས་བཏང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། བདུན་ཕྲག་གི་ངལ་གསོའི་སྐབས་ལུ་མར་བསམ་རྫོང་ཁ་ལུ་འདི་ཨ་ནི་བཟུམ་ཡོད་ནི་འདི་གིས་ང་བཅས་ནཱ་ལས་ཕེ་རེནཌ་ལི་མེཆ་ཟེར་ཨ་ནི་བཟུམ་རྩེ་བར་ཡང་འགྱོ་དོ་ལགས། ཏེ་ང་བཅས་ནཱ་ཡང་ཨ་ནི་བཟུམ་ཅིག་གཞུང་གིས་གོ་སྐབས་ཅིག་གནང་པ་ཅིན་ཏེ་སྤྲོ་བ་ཡོད་པའི་གུ་ཧེང་སྐལ་སྤྲོ་བ་འགྱོ་ནི་མས། ཤར་ཕྱོགས་རྫོང་ཁག་མང་ཤོས་ཅིག་ནང་ལུ་འགྱིབ་ཀྱི་རྩྭ་ཐིང་སྟེ་ཡོད་པའི་གི་རྩེད་ཐང་ཚུ་ཡོདཔ་ཨིན་མས། ཏེ་པདྨ་དགའ་ཚལ་ལུ་དེ་བཟུམ་མའི་གི་མཐུན་རྐྱེན་ཅིག་བཙུགས་ནི་གི་ལོ་རྒྱུས་ག་ནི་ཡང་མེདཔ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་ཨ་ཙི་སྒུག་དགོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕི་ལི་པིནསི་ལུ་རྒྱ་མཚོའི་མཐའམ་དང་རླུང་འཚུབ་ཤུགས་ཅན་ཅིག་འཕུ་དོ་ཡོད་ནི་དེ་གིས་དབང་འཛིན་ཚུ་གིས་མི་ཚུ་ཉེན་སྲུང་ཡོད་པའི་གི་ས་གོ་ཚུ་ནང་ལུ་བསྐྱལ་དོ་ཡོདཔ་ཨིན་པས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་རླུང་འཚུབ་ནོ་རུ་ཟེར་མི་དེ་ཤུགས་ཚད་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་195་རེ་གིས་རྩིས་འདུག་ཟེར་ཨིནམ་ད་དེ་ཡང་ཏེ་ཕི་ལི་པིནསི་གི་ས་གནས་ལུ་ཟོན་ཟེར་ས་ཁ་ཐུག་ལུ་འོང་དོ་ཡོདཔ་ཨིན་པས། ཏེ་རླུང་འཚུབ་དེ་གིས་ས་རུད་ཆད་ནི་དང་ཏེ་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ཨིན་མས། མ་ནི་ལ་རྩིས་ཏེ་ལུ་ཛོན་གྱི་ས་གནས་ཚུ་ནང་ལུ་རླུང་འཚུབ་ཐོན་ནི་ཨིན་མི་ལུ་གྲ་སྒྲིག་འབད་མི་དང་བསྟུན་ཏེ་མི་བརྒྱ་ལས་བཅད་མི་ཚུ་གྲུ་བཏང་སྟེ་རྒྱུན་འགྲུལ་འཐབ་མ་ཚུགསཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་རྒྱ་མཚོའི་མཐའམ་བདའ་སྟེ་ཡོད་པའི་ས་གནས་ཚུ་ནང་ལས་ཉ་རོཔ་ཚུ་རྒྱ་མཚོ་ནང་ལུ་འགྱོ་ནི་ལས་བཀག་བཞག་ནུག་ཟེར་ཨིན་མས། རླུང་འཚུབ་ནོ་རུ་འདི་གིས་ད་རེས་རྒྱལ་ཁབ་དེའི་རྒྱལ་ས་ལྟེ་བ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་རྐྱེན་ངན་འཛིན་སྐྱོང་ལས་སྡེའི་མགྲིན་ཚབ་ཀྱིས་སླབ་མིའི་ནང་ས་རུད་དང་ཆུ་རུད་དེ་ལས་རླུང་འཚུབ་དེ་གིས་གནོད་སྐྱོན་རྐྱབ་མི་ཚུ་གི་དོན་ལུ་དབང་འཛིན་ཚུ་དྲན་པ་བཏོན་ཏེ་ར་ཡོད་ཟེར་ཨིན་མས། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནསི་འདི་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་དེ་ནང་ལུ་ལོ་རེ་ནང་ལུ་རླུང་འཚུབ་ཤུགས་ཅན་20དེ་རེ་འཕུ་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་12པའི་ནང་རླུང་འཚུབ་རའི་འདི་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་མི་དང་འབྲེལ་བསམ་རྩེ་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་གི་ས་མཚམས་ཁ་ལས་རྒྱ་གར་གྱི་ལྟ་སྐོརཔ་ཚུ་རྐྱངམ་ཅིག་འོང་ནི་ཨིན་པས། གསར་སྤང་དང་བཀྲ་ཤིས་སྒང་ལུ་གསོལ་མཛོད་ཁང་རྐྱབ་པའི་སྒང་ཡོད་མི་ཚུ་གྲུབ་རན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གཞན་མི་ལུང་ཕྱོགས་ཚུ་ནང་ལུ་འབད་བ་ཅིན་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རུང་ར་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མ་ཚད་ར་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་ཟུར་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་1756 27003ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཆས་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11 སྤྱི་ཟླ་དགུ་པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787 དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ག་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། སྤྱི་ལོ་2019ལུ་ནད་ཡམས་ཀོ་བིཌ་19ལས་བརྟེན་འཛམ་གླིང་རྒྱལ་ཁབ་ཚུ་ནང་ལུ་འཛིན་སྐྱོང་དང་གོང་འཕེལ་གྱི་ལཱ་ཚུ་དུས་ཚོད་ཁར་འབད་མ་ཚུགས་པའི་སྟབས་ཀྱིས་རྒྱལ་སྤྱིའི་དཔལ་འབྱོར་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ཡང་ནད་ཡམས་ཚོད་འཛིན་གྱི་སྒྲིག་གཞི་དང་བཀག་དམ་ཚུ་འབད་དགོཔ་ཐོན་མི་དེ་གིས་འཛིན་སྐྱོང་གི་ལཱ་ཚུ་དུས་ཚོད་ཁར་འབད་མ་ཚུགསཔ་ལས་རྒྱལ་ཁབ་ཀྱི་དཔལ་འབྱོར་དེ་ཚ་གྱང་ལང་དགོ་པའི་གནས་སྟངས་གུ་ལུ་ལྷོད་དེ་སྦེ་ཡོདཔ་ཨིན། ནད་ཡམས་དེ་ཚོད་འཛིན་འབད་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འགྲོ་འགྲུལ་བཀག་དམ་འབད་བའི་ཁར་ཉེན་སྲུང་གི་དོན་ལུ་ལྷོ་ཕྱོགས་རྫོང་ཁག་ཚུ་ནང་སྒྲིག་གཞི་ཚུ་དམ་དམ་སྦེ་ར་ལག་ལེན་འཐབ་མི་ཚུ་གི་གྲས་ལས་ནད་ཡམས་ལས་བརྟེན་བྱེམ་སྦོམ་སྦེ་ཕོག་ཞིནམ་ལས་འགྲོ་འགྲུལ་བཀག་དམ་གྱི་འོག་ལུ་འཛུལ་མ་ཚུགས་པའི་དཀའ་སྡུག་མྱོང་མི་དེ་ས་མཚམས་ཁྲོམ་ཕུན་ཚོགས་གླིང་ལུ་སྡོད་མི་ཚུ་ཨིན། ད་ང་བཅས་ར་གི་ཀོ་བིཌ་19གི་ནད་ཡམས་འདི་ཏེ་2019ལས་ཏེ་ཐོན་ཞིནམ་ལས་ཚུར་ཏེ་ཚོང་དང་འབྲེལ་བའི་གི་དཀའ་ངལ་ཏེ་གཙོ་བོ་ར་ད་སྒེག་གསུམ་སྒོ་ར་འདི་ཚུ་བསྡམས་ཏེ་འབད་བའི་སྒང་ལས་ཏེ་མར་ལས་ཡར་ཏེ་ནང་འདྲེན་འབད་མི་གི་ཏེ་ཅ་ནམ་གྱི་རིགས་འདི་ཚུ་ཏེ་མར་ལས་ཡར་ཏེ་ནང་འདྲེན་འབད་མི་ལེ་ཤ་སྦེ་ཏེ་འབདཝ་ད་ལུ་མར་ལས་ཡར་ཏེ་ད་གཙོ་རིམ་སྒྲིག་སྟེ་གི་སྦེ་བཏང་སྦེ་འབདཝ་ད་ལུ་ཏེ་གོ་སྐབས་ག་ར་ལུ་ཕུལ་མ་ཚུགས་པའི་གི་སྟབས་བདེ་མ་བདེཝ་ཐོན་ཡི་ལགས། དེ་ནང་ལུ་ག་དེ་སྦེ་གོ་སྐབས་འདི་ག་དེ་སྦེ་བཟོ་སྟེ་ཕུལ་ཡི་ཟེར་བ་ཅིན་ཏེ་གཙོ་རིམ་སྒྲིག་སྟེ་གི་སྦེ་ཨེ་སེན་ཤལ་ཟེར་ང་བཅས་ར་མི་སྡེ་ལུ་ཐད་ཀར་དུ་དགོ་མི་གི་ཅ་ནམ་གྱི་རིགས་འདི་ཚུ་དང་ངོས་འཛིན་འབད་དེ་གི་སྦེ་ལགས། ཏེ་ཏེ་ནང་འདྲེན་འབད་ཞིནམ་ཨིན་ལགས། ཏེ་ནང་འདྲེན་འབད་ཐངས་ལམ་ལུགས་འདི་ཚུ་ཡང་ཏེ་ད་ཐོ་བཀོད་འབད་དེ་གི་སྦེ་ལགས། ཏེ་མར་MDPབརྒྱུད་དེ་གི་སྦེ་འབད་ཞིནམ་ཨིན་ལགས། ད་MDPབརྒྱུད་དེ་འབད་དེ་འབད་རུང་MDPཟེར་མི་ནི་ཌྲའི་པོརཊ་ཟེར་དེ་ནང་ལུ་ས་གོ་ཆུངམ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ལས་རིམ་རྣམ་པ་སྣ་ཚོགས་སྒྲིག་དགོཔ་ཐོན་ཅི་ལགས། ད་ལས་རིམ་ག་དེ་སྦེ་སྒྲིག་ཡི་ཟེར་བ་ཅིན་ཏེ་MDPལས་ཏེ་མར་ལས་ཐད་ཀར་དུ་ཊཱནས་ཤིཔ་མེནཊ་རྐྱབ་སྟེ་གི་སྦེ་ཏེ་དོ་ཕབ་ལེན་འབད་དེ་གི་སྦེ་ཏེ་ཡར་ཐིམ་ཕུག་དང་དབང་འདུས་ཡར་ཨའུཊ་བའུནཌ་སླབ་མས་པ་ལགས། ཨཔ་ཧིལསི་དེ་སྦེ་འབག་མི་གི་ཁག་ཅིག་ལགས། དེ་ལས་ཏེ་ལས་རིམ་གཉིས་པ་འདི་ང་བཅས་ཀྱིས་ནཱ་ཨེ་པུརུབ་ཝེར་ཧའུསི་སིསི་ཊེམ་ཟེར་ཏེ་ཝེར་ཧའུསི་སིསི་ཊེམ་ཐོག་གི་འབད་དེ་གིས་སྦེ་ལགས། ཏེ་ང་བཅས་ཀྱིས་ལམ་ལུགས་སྒྲིག་གཞི་བཟོ་སྟེ་གིས་སྦེ་ཏེ་མར་ལས་སྣུམ་འཁོར་འདི་ཏེ་ད་ཨེསི་ཀོརཊ་གི་མོཌ་ནང་ལུ་སྦེ་ལགས། ཏེ་བསུབ་བཙུགས་ཨ་ནི་བཟུམ་འབད་དེ་གིས་སྦེ་ཏེ་ཝེར་ཧའུསི་ནང་ལུ་འབག་འོང་ནི་གི་ལས་རིམ་ཅིག་བརྩམས་ཅི་ཟེར་ཞུ་ནི་ལགས། ཏེ་གཅིག་འདི་ཌའི་ཝརཊ་སུ་ཝིཆིང་མོཌ་ཟེར་ཏེ་ཨ་ནི་སྤུ་ན་ཕུན་ཚོགས་གླིང་ཧའི་སི་ཀུལ་གྱི་ཏེ་མར་སློབ་གྲྭ་གི་རྩེད་ཐང་ནང་ལུ་སྦེ་ཏེ་མར་ཌའི་ཝརཊ་སུ་ཝིཆ་མོཌ་ཟེར་མི་ཅིག་ང་བཅས་ཀྱིས་ལས་རིམ་འགོ་འདྲེན་འཐབ་ཅི་ལགས། ཏེ་ཨ་ནི་སྦེ་སྒྲིག་གཞི་ལམ་ལུགས་ཏེ་ཀོ་བིཌ་ཀྱི་པོ་རོ་ཊོ་ཀོལ་འདི་ཚུ་ལག་ལེན་འཐབ་སྦེ་འབདཝ་ད་ལུ་འདི་ཏེ་སྟབས་བདེ་མ་བདེཝ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་ནི་ཨིན་ལགས། གནམ་ལོ་2019ལས་འགོ་བཙུགས་ཞིནམ་ལས་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་ནད་ཡམས་ཀོ་བིཌ་ཀྱི་ཏེ་ནད་གཞི་ཐོན་ཞིནམ་ལས་གནམ་མེད་ས་མེད་ད་རྒྱལ་ཁབ་ལུ་ཏེ་ཨ་ནི་བཟུམ་སྦེ་ར་ང་བཅས་མི་སེར་ལུ་ཡང་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཨ་ནི་སྦེ་ཞུ་ནི་ཨིན་ལགས། ད་ང་བཅས་ད་ཚོང་སྒྱུར་ཐབས་ཐང་གི་ཏེ་ཐབས་ལམ་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་མི་མང་ལུ་གནམ་མེད་ས་མེད་ཏེ་ཁོང་ལུ་ཏེ་ལོསི་དང་གྱོང་ཕོག་ཡི་ཟེར་ཨ་ནི་སྦེ་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱི་ད་ཅ་ལ་འདི་ཚུ་རོགས་ང་བཅས་མི་མང་ལུ་དགོ་མི་འདི་དེ་འཕྲོ་ལས་ང་བཅས་ནཱ་འབྲུག་མི་གི་ཏེ་ཁོང་གི་ཚོང་སྒྱུར་འཐབ་ས་ལུ་ཏེ་ཨ་ནི་སྦེ་མ་ཐོབ་ད་ཏེ་ང་བཅས་མི་མང་གནམ་མེད་ས་མེད་ཏེ་ཨ་ནི་སྦེ་དཀའཝ་སྤྱད་དགོཔ་ཐོན་ཡི་ཟེར་ཨ་ནི་སྦེ་ཞུ་ནི་ལགས། ད་ང་བཅས་ཁྲོམ་སྡེ་འདི་ས་གནས་གཞུང་ཅིག་ཨིན་ཟེར་ཞུ་ནི་ལགས། ཏེ་ས་གནས་གཞུང་འབདཝ་ད་ལུ་ཏེ་ང་བཅས་ར་གི་ཏེ་དངུལ་ཕོགས་འདི་ཚུ་ཏེ་ག་ར་ང་བཅས་ཁྲལ་འདི་བསྡུ་སྦེ་སྦེ་ཏེ་ཨ་ནཱ་ལས་བཏང་དགོཔ་ཅིག་ཨིན་ཟེར་ཞུ་ནི་ལགས། འདི་ནང་ལས་རང་ང་བཅས་ར་གི་ཏེ་ཀ་རེནཊ་ཨེགསི་པེན་ཌི་ཅར་མེན། ཨ་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཁྲལ་བསྡུ་མི་གི་ནང་ལུ་འདི་ཏི་རུ་ཧན་ཇུ་རེ་ལི་འབད་བ་ཅིན་ཏེ་འདི་ང་བཅས་ར་གི་ལས་སྣ་འདི་ཚུ་ནང་ལུ་བཙུགས་དགོཔ་སྦེ་དེ་སྦེ་ཡོད་ཟེར་ཞུ་ནི། ད་ང་བཅས་ནད་ཡམས་འདི་ཐོན་མི་གི་སྐབས་འདི་ནང་ལུ་འདི་ང་བཅས་ར་ཁྲལ་འདི་འོང་འབབ་བཏོན་མི་གི་ས་གོ་འདི་ཚུ་ལེ་ཤ་ཅིག་ར་ང་བཅས་ར་འོང་འབབ་འདི་ཚུ་བཏོན་མ་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ར་ནད་ཡམས་འདི་གནམ་མེད་ས་མེད་ཏེ་འདྲོག་སི་སི་ར་འབུཔ་འདི་མིག་མ་མཐོང་མི་འབུཔ་ཅིག་འབདཝ་ལས་བརྟེན་ཏེ་སྦེ་འདི་ནང་ལུ་ང་བཅས་ར་གདོང་ལེན་ལེ་ཤ་ཅིག་ར་འབད་དགོཔ་ཐོན་འབདཝ་ད་ལུ་ཁྲལ་བསྡུ་མི་གི་ཏེ་ས་གོ་འདི་ཚུ་ང་བཅས་ར་ཧ་ལམ་ཅིག་ཏེ་ནད་ཡམས་ཀྱི་དོན་ལས་སྦེ་རྒྱབ་སྐྱོར་ཕུལ་འབདཝ་ད་ལུ་ཁྲལ་འདི་ཚུ་བསྡུ་མ་ཚུགས། ཏེ་ཨ་ནི་འབདཝ་ད་ལས་སྣ་འདི་ཚུ་ནང་ལུ་ཨ་ཙི་རེ་ཐོ་ཕོག་ཡི་ཟེར་ཞུ་ནི། ཨིན་རུང་ར་ཏེ་རོགས་གཞུང་གིས་འདི་ནང་ལུ་ང་བཅས་ར་ལོ་ལྟར་བཞིན་དུ་གི་ཕྱག་དངུལ་འདི་ང་བཅས་ར་ལུ་ཏེ་རྫོང་ཁག་ཆ་མཉམ་ལུ་གནངམ་ལས་བརྟེན་ཏེ་སྦེ་ང་བཅས་ལས་སྣ་འདི་ཚུ་འདི་ཏེ་ཧ་ལམ་ཅིག་ཁྲོམ་སྡེ་གི་ཏེ་ཧེ་མ་ལས་ར་བརྩམས་བཞག་མི་འདི་ཚུ་ཏེ་ག་ར་དེ་སྦེ་ཕྱག་ལཱ་འདི་ཚུ་ཏེ་གནང་ཚུགས་ཅི་ཟེར་ཞུ་ནི། ཨིན་རུང་ཏེ་ནད་ཡམས་ཐོན་མི་གི་སྐབས་འདི་ནང་ལུ་ཏེ་སྒྲིག་གཞི་འདི་ང་བཅས་ཨ་ཙི་དམ་སུ་ཅིག་འབད་འབདཝ་ད་ལུ་ཏེ་ལཱ་འབདཝ་ད་ལུ་ཏེ་དཀའ་ངལ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི། ཏེ་དཀའ་ངལ་གཙོ་བོ་ར་ག་ཏེ་ལས་བྱུང་ཡི་ཟེར་བ་ཅིན་དང་པ་ཅིན་ང་བཅས་ར་གི་ཏེ་ཕར་ཕྱི་མི་གི་ལཱ་འབད་མི་ལས་མི་འདི་ཚུ་ནང་ན་བཙུགསཔ་ད་ལུ་ཏེ་འདི་གིས་གདོང་ལེན་གནམ་མེད་ས་མེད་སྦོམ་སྦེ་ར་ཐོན་ཡི་ཟེར། གཉིས་པ་འབདཝ་ད་ལུ་གཟིགས་སྒོ་འདི་ཚུ་ག་ར་བསྡམས་འབདཝ་ད་ལུ་ཅ་ལ་འདི་ཚུ་ཧེ་མ་ཐོབ་མི་འདི་ཚུ་ཏེ་དུས་ཚོད་ཁར་མ་ཐོབ། ཏེ་དུས་ཚོད་ཁར་ཐོབ་སྟེ་འབད་རུང་ར་ང་བཅས་སྒྲིག་གཞི་ཅིག་ཡོདཔ་ལས་བརྟེན་ཏེ་སྦེ་ཅ་ལ་ག་ར་ས་གོ་གཅིག་ནང་ལས་བཏོན་འབདཝ་ད་ལུ་ཏེ་འདི་ནང་ལས་ཨ་ཙི་འགོར་སོ་ཡི་ཟེར། ཏེ་ཨ་ནི་འབདཝ་ད་ར་ང་བཅས་ཀྱིས་ཏེ་ཨ་རྟག་ཏེ་ཕར་ལཱ་འདི་ཚུ་ག་ར་ཏེ་དུས་ཚོད་ཐུང་ཀུ་ཅིག་ནང་འབད་དགོ་མི་འདི་དུས་ཡུན་ཨ་ཙི་ཅིག་རིངམོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ས་མཚམས་འདི་ཚུ་སྒོ་བསྡམས། དེ་ལས་ང་བཅས་འདི་ཡར་གྱི་ཐིམ་ཕུག་གི་བསྡམས་འབདཝ་ད་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་བྱུང་ཡི། ཏེ་འདི་ཁར་ལུ་ནཱ་ནད་གཞི་འདི་ང་བཅས་ར་ནཱ་ང་བཅས་ཀྱི་ནཱ་ཁྲོམ་སྡེ་ནང་མང་སུ་ཐོན་མི་སྐོར་ལས་ཏེ་དཀའ་ངལ་འདི་གནམ་མེད་ས་མེད་ར་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དེ་ར་འབད་ས་ཅིག་རུང་རྒྱལ་ཁབ་གཞན་དང་ཕྱདཔ་ད་འདི་ཏེ་ང་བཅས་འབྲུག་རྒྱལ་ཁབ་འདི་མངའ་བདག་རྒྱལ་པོ་གི་ཐུགས་རྗེ་བཀའ་དྲིན་དང་གཞུང་གི་ཕྱག་ཞུ་མི་ཚུ་གིས་ང་བཅས་ར་ནཱ་གི་བདེ་སྲུང་འབད་རུང་ད་ཁྲིམས་སྲུང་འབད་རུང་འདི་ཚུ་གིས་ཏེ་སྨན་ཁང་གི་ཐོག་ལས་འབད་རུང་ག་ནི་ར་འབད་རུང་ཏེ་རྒྱལ་ཁབ་གཞན་ཁར་བཟུམ་སྦེ་ར་འདི་དཀའ་ངལ་གདོང་ནི་འདི་མ་བྱུང་ཟེར་ཞུ་ནི་སྦེ་ཨིན། བཟའ་ནི་འཐུང་ནི་འབད་རུང་རོགས་ཀྱིས་སྐྱེལ་བྱིན་ན་ཚ་བྱུང་སྟེ་འབད་ས་ཅིག་རུང་ཏེ་འདི་འཕྲོ་ལས་སྨན་བཅོས་རིམ་གྲོ་དེ་ལས་ག་དེ་སྦེ་འདུག་ག་དེ་སྦེ་སྨོ་ཟེར། ཏེ་དང་པ་འབདཝ་ད་འདི་ང་བཅས་འདྲོག་སྟེ་གིས་ནད་གཞི་དང་འདི་ཡང་རྔམ་སྟེ་འདི་ད་རུང་འདྲོག་སྦེ་བཞུགས་ཏེ་གིས་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་བྱུངམ་མས་ཟེར་ཞུ་ཡི་ལགས། འདི་དེ་བཟུམ་གྱི་ནད་ཡམས་ཐོནམ་ད་ལོག་ཌའུན་དང་ཨ་ནི་འདི་ཚུ་ཡོདཔ་ད་མང་ཤོས་ཅིག་ར་ཀཱས་ཊམ་ལུ་གནམ་མེད་ས་མེད་ཨ་ནི་དཀའ་ངལ་འདི་ཐོན་ཡི་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ཀོ་བིཌ་19གི་རྒྱུ་ལས་སྦེ་ང་བཅས་ར་ལཱ་ས་གནས་ནང་ལཱ་འབད་མི་འདི་ཚུ་མང་ཤོས་ཅིག་ར་ཁྱིམ་ནང་ལས་ཡིག་ཆ་ནང་འགྱོ་སྦེ་ལཱ་འབད་ནི་མེད་པར་ཏེ་ཀོན་ཊེན་མེནཊ་ཟེར་ཧོ་ཊེལ་ནང་སྡོད་དགོཔབ་ཐོན་ཡི་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་ནཱ་སའུ་ཐརན་ཀོ་བིཌ་ཊཱསཀ་ཕོརསི་གི་གནང་བ་དང་འཁྲིལ་ཏེ་གིས་སྦེ་ང་བཅས་ཧོ་ཊེལ་ནང་བཞག་དགོཔ་ཐོན་ཡི་ཟེར་ཞུ་ནི་ལགས། དེ་འབདཝ་ད་ད་དཀའ་ངལ་འདི་བཟུམ་ཐོནམ་ད་ལྷག་པར་དུ་ང་བཅས་ལཱ་འབད་བའི་སྐབས་སུ་ཡོན་ཏན་གསརཔ་ལེ་ཤ་ཐོབ་ཅི་ཟེར་ཞུ་ནི་ལགས། ཀོ་བིཌ་ཀྱི་ཐད་ལས་སྦེ། ཏེ་ དཔེ་འབད་བ་ཅིན་ང་ར་དེ་མ་ཊཱསཀ་ཕོརསི་ནང་ཡང་མེམ་བར་འབད་དེ་དེ་ལས་ཝར་ཀིང་ཀོ་མི་ཊི་ནང་སྡོདཔ་ད་འདྲཝ་མ་འདྲཝ་གནམ་ནུབ་མོ་ཕྱི་རུ་ཝར་ཅུ་ཨལ་མི་ཊིང་ཟེར་མཇུག་བསྡུ་ནི་མས། དེ་ལས་ང་བཅས་ར་ནཱ་ཨེ་སེན་ཤལ་སར་བིསི་ཌེ་ལི་ཝ་རི་འབད་ནི་གི་འབདཝ་ད་ད་བོ་ར་ཚོདམ་སབ་ཇི་སྒལ་ཏོ་ཁར་འབག་རང་གི་ག་རི་ནང་ལོཌ་འབད་འབད་ཁྱིམ་སྒོ་ཁ་ལས་ཕར་བསྐྱལ། ཨིན་རུང་ར་དཀའ་ངལ་གདོང་ལེན་དེ་བཟུམ་བྱུང་སྟེ་འབད་རུང་ང་བཅས་ཀྱིས་ཡོན་ཏན་གསརཔ་ལེ་ཤ་ཐོབ་ཅི། ལེ་ཤ་ཐོབ་པའི་ནང་ལས་ཅིག་ཁག་ཆེ་ཤོས་ར་ག་ཅི་སྨོ་ཟེར་ན་ང་བཅས་ད་ལྟོ་ཕྱིན་ཆད་ང་བཅས་ཨ་ནི་བཟུམ་དཀའ་ངལ་ཀོ་བིཌ་འདྲཝ་མ་འོངམ་པ་ཅིན་ང་བཅས་ཀྱིས་ནམ་ཅིག་ཡང་རིག་པ་དྲན་སྦེ་མི་འགྱོ་ནི་མས་ཟེར། ད་ལས་ཕར་ད་འབད་བ་ཅིན་ཏེ་ཤུལ་མ་ལུ་ག་བཟུམ་ནད་ཡམས་འོང་ནི་མས་ག། ཨ་ནི་འོངམ་ད་ག་དེ་སྦེ་གྲ་སྒྲིག་འབད་ནི་ཨིན་ན་ཨ་ནི་ཚུ་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ལགས། ཕུན་ཚོགས་གླིང་ཁྲོམ་འདི་རྒྱལ་ཁབ་ཀྱི་ཕྱིར་ཚོང་དང་ནང་འདྲེན་འཐབ་སའི་ཚོང་འབྲེལ་ལྟེ་བ་ཅིག་འབདཝ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་འགན་ཁུར་འབག་མི་གཙུག་སྡེ་གཙོ་བོ་ཚུ་ཡོད་པའི་ཁར་དྲུང་ཁག་དང་ཁྲོམ་སྡེའི་བདག་སྐྱོང་གི་འོག་ལུ་སྒེར་གྱི་ལས་སྡེ་དང་ཚོང་ལཱ་འཐབ་མི་ལེ་ཤ་ཅིག་ར་ཡོདཔ་ཨིན། འབྲེལ་བ་ཡོད་པའི་དབང་འཛིན་དང་ཡིག་ཚང་ཁག་གི་འགོ་དཔོན་ཚུ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་སྡོད་མི་ཚུ་གིས་འདས་པའི་ལོ་གསུམ་མ་ལངམ་ཅིག་གི་རིང་ལུ་ནད་ཡམས་ལས་བརྟེན་ཏེ་སྦེ་དཀའ་ངལ་ཚུ་ག་དེ་སྦེ་ར་བྱུང་སྟེ་ཡོད་ག་ཁོ་རའི་ཉམས་མྱོང་ཚུ་བཤད་དེ་སྦེ་ཡོདཔ་ཨིན། གཅིག་ང་བཅས་ནད་ཡམས་འདི་ཐོན་མི་གི་ནམ་དུས་ནང་ལས་ཏེ་ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་གནམ་མེད་ས་མེད་ཏེ་འགྱུར་བ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། དང་པ་ཅིག་ང་བཅས་ར་གི་མ་གི་ས་མཚམས་ཀྱི་མདའ་འདི་ག་ར་ང་བཅས་ར་གི་ཏེ་ཝཱལ་འདི་ཚུ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་རྐྱབ་ཚུགས་ཅི་ཟེར། དེ་གིས་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་ཕན་ཐོགས་ཟེར། རྒྱལ་ཁབ་ཀྱི་སྲུང་སྐྱོབ་ལུ་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ནཱ་ལས་ཕར་ཅིག་ང་བཅས་ར་གི་ནད་ཡམས་འདི་ཡངས་སུ་ཅིག་སྦེ་སྒྲིག་གཞི་འདི་ཚུ་ག་ར་ཡངས་སུ་ཅིག་སྦེ་འགྱོཝ་ད་ལུ་འདི་ད་ང་བཅས་ར་གི་ཨ་རྟག་གི་ལཱ་ག་ར་འབད་མི་འདི་ཚུ་འདི་ཏེ་ལེགས་ཤོམ་སྦེ་ར་འགྱོ་ནི་རེ་བ་ཡོད། ཏེ་ཁྲལ་འདི་འབད་རུང་ར་ཏེ་ང་བཅས་ར་གི་འདི་ནང་ལས་བསྡུ་ཚུགས་པའི་གི་ཏེ་རེ་བ་སྦོམ་ཅིག་སྦེ་ར་བསྐྱེད་དོ་ཟེར་ཞུ། ཏེ་དཔེ་འབད་བ་ཅིན་ད་པར་ཀིང་མས་ལགས། ད་ག་རི་གི་པར་ཀིང་འདི་ང་བཅས་ར་གི་སྒེར་སྡེ་ལུ་སྤྲོད་ཡི་ལགས། ནད་ཡམས་འདི་ཐོན་མི་ག་ལས་ང་བཅས་ཁོ་པར་ཀིང་ཕར་བསྡུ་ལེན་འབད་མི་གི་ཁག་འབག་འདི་ཡང་ཏེ་ཁོང་གིས་འབད་མ་ཚུགས་པར་སྦེ་ང་བཅས་ལུ་ལོག་སྤྲོད། ང་བཅས་ཀྱིས་འདི་ནང་ལུ་ཏེ་ལཱ་གནམ་མེད་ས་མེད་ར་འབད་མ་ཚུགས་ཟེར་ཞུ་ནི། ད་ནད་ཡམས་ཀྱི་དུས་འདི་ཡངས་སུ་ཅིག་སྦེ་འགྱོ་བའི་ག་ལས་འདི་ཡང་ཁག་འབག་ལུ་ང་བཅས་ཀྱིས་སྤྲོད་འབདཝ་ད་ལུ་འོང་འབབ་སྦོམ་ཤོས་ར་འདི་ནང་ལས་ཐོན་འོང་ཟེར་ཞུ་ནི་ལགས། དེ་ལས་གཉིས་པ་འབདཝ་ད་ལུ་ང་བཅས་ཧེ་མ་ནད་ཡམས་མ་ཐོན་མི་ཧེ་མ་ལུ་ཏེ་འོང་འབབ་ཅིག་ག་ཏེ་ལས་ཐོནམ་སྨོ་ཟེར་འབད་བ་ཅིན་ཏེ་ང་བཅས་ར་ཨེན་ཊར་ཊེན་མེནཊ་ཨིན་མས་ལགས། འདི་ནང་ལུ་འདི་ནཱ་ཕུན་ཚོགས་གླིང་ལས་བཙུགས་འབདཝ་ད་ལུ་འདི་ཡང་དེ་ལས་ཁྲལ་ཆུང་ཀུ་རེ་ཆུང་ཀུ་རེ་བསྡུ་སྦེ་མ་གཞི་འདི་གིས་སྦོམ་སྦེ་འདི་མེད། ཨིན་རུང་ར་ཏེ་ལེ་ཤ་ཅིག་སྦེ་ར་འདི་ནང་ལུ་བཙུགས་སྦེ་འབདཝ་ད་ལུ་ད་འདི་ཚུ་གིས་དེ་སྦེ་ཐོནམ་ཨིན་ཟེར་ཞུ་ནི། ད་ད་ལས་ཕར་སྒྲིག་གཞི་འདི་ཡངས་སུ་ཅིག་སྦེ་ནད་ཡམས་འདི་སངས་སུ་ཅིག་སྦེ་འགྱོ་བ་ཅིན་ཨ་ནི་བཟུམ་མའི་གི་ལས་རིམ་འདི་ད་ནཱ་ཞར་ལས་ར་འོང་ཡི་ལགས། གཉིས་གསུམ་དེམ་ཅིག་ནཱ་ང་བཅས་ནཱ་འགོ་འདྲེན་འཐབ་ཅི། ད་ཨ་ནི་འགོ་འདྲེན་འཐབ་འབདཝ་ད་ལུ་མི་མང་ལུ་ཡང་སྤྲོ་བ་གི་སྤྲོ་སྟོན་གྱི་ལས་རིམ་ཅིག་སྤྲོད་ཚུགསཔ་ཅིག་སྦེ་ཏེ་ང་བཅས་ཁྲོམ་སྡེ་ལུ་འབད་རུང་ཏེ་འོང་འབབ་ཆུང་ཀུ་རེ་འདི་ནང་ལས་ཐོནམ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་ནཱ་ལས་ཕར་ཁག་འབག་གི་ལཱ་འདི་ཚུ་མས། ཏེ་ཁག་འབག་གི་ལཱ་འདི་ཚུ་ང་བཅས་ར་གི་འཆར་གཞི་ནང་ཡོད་མི་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་བརྩམས་ཏེ་ཡོད། ཏེ་ལ་ལུ་ང་བཅས་ཀྱིས་འབད་མ་ཚུགས་མི་འདི་ཚུ་ཡང་ཏེ་རོགས་གཞུང་གི་བཀའ་རྒྱ་དང་མཐུན་ཏེ་སྦེ་ར་ཏེ་ཁོང་དུས་ཚོད་འདི་ཕར་འགྱངས་འབད་སྦེ་ཏེ་དུས་ཚོད་འདི་ཁོང་ལུ་བྱིན་ཏེ་ཡོད་ཟེར། ནཱ་ལས་ཕར་ཚུ་ཏེ་ང་བཅས་ར་གི་ད་ནད་ཡམས་ལས་བརྟེན་ཏེ་ཏེ་ང་བཅས་ཀྱིས་ཡོན་ཏན་གསརཔ་ག་ཅི་ཐོབ་ཅི་ག་དེ་ཁག་འབག་གི་ཕར་ལཱ་འདི་ནང་ལུ་ཏེ་ཊེན་ཌར་འབད་ནམ་འདི་ནང་ལུ་ག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་སྐབས་ནང་ལུ་འབདཝ་འདྲཝ་ཅིག་འབད་བ་ཅིན་དང་ཅ་ལས་ཨ་ཙི་རེ་འདི་ཏེ་ད་ཡངས་ཆག་འབད་དེ་གི་སྦེ་ཡོད་ལགས། ཏེ་ཨིན་དེ་ར་འབད་དེ་འབད་རུང་ག་ར་ཡངས་ཆག་འབད་མ་འབད་བར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རིས་ག་ཅི་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ད་མར་འགྲོ་འགྲུལ་གྱི་ས་ཁོངས་འདི་མར་འགོ་བཙུགས་ཞིནམ་ལས་ལགས། ཏེ་ཨ་ནི་འབད་ཞིནམ་ལས་ཏེ་ད་ཌའི་བར་སུ་ཝིཆིང་མོཌ་ཟེར་མི་འདི་ཡང་འབད་མ་དགོ་པས་ལགས། ཏེ་མར་ལས་ག་ཨིན་པས་ཁོང་ར་གི་སྣུམ་འཁོར་འདི་ཏེ་ནང་འདྲེན་འབད་མི་སྣུམ་འཁོར་འདི་ཚུ་རང་སོའི་ས་ཁོངས་ནང་ལུ་ཏེ་ཝེར་ཧའུསི་ཡོད་ས་ལུ་འབག་འོང་ནི་གི་གཅིག་ལགས། དེ་ལས་གཉིས་ཟེརཝ་ད་ལུ་བོར་ཌར་ཨེགསི་པོརཊ་འབད་དེ་འབད་རུང་མར་ལས་ཨེསི་ཀོརཊ་འདི་འབད་མ་དགོ་པས་ལགས། ཏེ་རང་སོའི་ས་ཁོངས་ནང་འགྱོ། དེ་ལས་མར་གེགས་གསུམ་སྒོ་ར་ནང་ལས་ཏེ་ཀུ་པོན་ཏེ་འདི་ཚུ་ཁོང་གིས་མར་ཌའི་བར་འདི་ཚུ་ལུ་ཨི་ཤུ་འབད་དེ་གི་སྦེ་དེ་སྦེ་འབད་ནི་གི་ལས་རིམ་ཡོད་ཟེར་ཞུ་ནི་ལགས། དེ་ལས་ཊཱནསི་ཤིཔ་མེནཊ་འདི་ཡང་མར་རྡོ་ཕབ་ལེན་འདི་ཡང་མར་ཨེམ་ཌི་པི་ནང་ལུ་འབད་མི་འདི་འབད་མ་དགོ་པས་ལགས། ཏེ་འདི་ནང་ལས་ཏེ་རང་སོ་སོ་གི་ཏེ་མར་ལས་ནང་འདྲེན་འབད་མི་སྣུམ་འཁོར་འདི་མར་ཀསི་ཊམ་ཀི་ལི་ཡ་རེནསི་རེ་འབད་འབད་ཞིནམ་ལས་རང་སོ་སོའི་ས་ཁོངས་ནང་ལུ་ཏེ་འགྱོ་ནི་གི་ཏེ་ལས་རིམ་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་དང་ཅ་སྟབས་མ་བདེ་མི་འདི་ཨ་ནི་ལགས། ཏེ་བ་བཱལ་མོཌ་ཟེར་མི་ཅིག་ང་བཅས་ཀྱིས་ལས་རིམ་བཟོ་ཐོན་ཅི་ལགས། བ་བཱལ་མོཌ་ཀྱི་ལས་རིམ་འདི་ག་དེ་སྦེ་སྨོ་ཟེར་བ་ཅིན་ལགས། ཨིན་ཌསི་ཊི་འབད་རུང་ཡང་ཏེ་ང་བཅས་ཀྱི་ནཱ་ལུ་ཚོང་ཁང་གི་འདི་ནང་ལས་ཕར་འབད་དེ་འབད་རུང་ག་ཏེ་འབད་དེ་འབད་རུང་ཡང་ཏེ་ཊེཀ་ནི་ཀཱལ་ཨེགསི་པར་ཊིསི་ཏེ་ང་བཅས་ར་ནཱ་མེདཔ་ལས་བརྟེན་ཏེ་གི་སྦེ་ཏེ་ཕྱི་མི་ནཱ་བཙུགས་དགོཔ་འབདཝ་ད་ལུ་ཏེ་ཁོང་མར་ལས་ཡང་ཏེ་ཨེསི་ཀོརཊ་འབད་དེ་གི་སྦེ་ ཏེ་ས་ཁོངས་ནང་ལུ་ཏེ་བཅའ་ཁར་བཅོ་ཁ་འདི་ཚུ་རྐྱབ་སྦེ་ཉིནམ་གཅིག་གི་ནང་འཁོད་ནང་ལུ་མར་བཏང་དགོ་པའི་གི་ལས་རིམ་འདི་ཚུ་ཡོད་ལགས། འདི་ཚུ་ཡང་ཏེ་ད་འབད་མ་དགོ་པར་མར་ད་རིས་ཨ་ནི་ཚུ་ག་ར་ཡངས་ཆག་འགྱོ་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་ཨིན་པས་ཟེར་ཞུ་ནི་ཨིན་ལགས། མ་པ་ང་བཅས་ཀྱིས་འདི་སྨན་གྱི་ཚོང་ཁང་འབད་ནི་གནམ་མེད་ས་མེད་སྟབས་མ་བདེཝ་ཅིག་འདི་མ་ཐོན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་ཀྱིས་འདི་ཅ་ལ་འོང་རུང་ར་ཨ་ནི་འདི་ཚུ་གནམ་མེད་ས་མེད་སྟབས་མ་བདེཝ་མ་ཐོན། དེ་འབདཝ་ད་ཅ་ལ་ཆང་ཁ་ཆུང་ཀུ་འབག་འོང་ནི་ཨ་ནི་འདི་ཚུ་འབད་བ་ཅིན་ཨ་ཙི་ཅིག་ཨ་ནི་ལུ་ཐོ་ཕོག་ཡི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཨ་ཙི་ཅིག་ཀསི་ཊ་མར་འདི་ཚུ་ནཱ་ཡོད་མི་འདི་ཚུ་ར་ག་ར་ཇའི་གའོན་ནང་འགྱོ་འོང་སྨོ་ཟེར་སར། དེ་ལས་ལོག་ཌའུན་གྱི་རྒྱབ་ཁ་ལས་འདི་ང་བཅས་ནཱ་ར་པར་ཅེསི་འབད་འོང་ཕར་འགྱོ་མི་བཏུབ་པས། དེ་ལས་ཚོང་ཁང་ཡང་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་ཡི་ཧེ་མ་འབདཝ་ད་འདི། དེ་ལས་ཤུལ་ལས་འདི་ག་ཅི་སྦེ་ག་དེ་སྦེ་འགྱོ་འོང་ག་ཨ་ནི་འདི་མ་ཤེས། ད་ལྟོ་འདི་སྒོ་ཕྱེ་ཞིནམ་ལས། ད་རིས་ཚུན་ཚོད་འདི་ང་བཅས་ཀྱི་ཀྲིག་ཀྲིག་འདུག། རེནཊ་འདི་ཚུ་སྟེར་ནི་གི་ལཱ་ཁག་དང་དེ་ལས་མི་འདི་ཚུ་ནཱ་པི་ལེསི་འདི་ཚུ་ཅིག་ཁ་ལས་ཨོ་བར་རེཌ་ཛོན་རེཌ་ཀ་ལཱསི་ཊར་བྱོན་ཏེ་གི་མ་དགའ་བར་མི་ཧ་ལམ་ར་ཐོན་འགྱོ་དགོཔ་ཐོན་ག་ནཱ་ལས། ཨ་ནི་ཌྲའི་ཨཔ་ར་ཡར་སོ་ཡི་ལགས། ཨ་ནི་ཊའུན་འདི་ཚུ་ཏེ་བི་ཀོཛ་ཨིཆ་མི་ནིཊ་ཁོང་ཨོ་པཱན་འབད་དོ་རུང་ཀོ་ལོསི་འབད་ཨོ་པཱན་འབད་ཀོ་ལོསི་འབད་འབདཝ་ད་འདི་ཡོདཔ་ཅིག་ལུ་མི་འདི་ཚུ་ནཱ་ཕིནས་སིམ་ཊམསི་ཕེཌ་ཨཔ་ར་ཐལ་ཏེ་སྡོད་ཡི་ལགས། རང་ལུ་མེད་པའི་གི་རྒྱུ་རྐྱེན་ཅིག་འདི་འདི་ནད་གཞི་འདི་གིས་སྦེ་རྔམ་ཏོག་ཏོ་སྦེ་ཐལ། ཏེ་དེ་ལས་ད་ར་ལ་ལུ་ཅིག་གིས་སླབ་ད་མར་ལོ་ཡར་ལོ་ཟེར་སླབ་སྡོད་དེ་བར་ན་ར་ཏེ་ད་ང་གིས་ལོ་ངོ་མང་རབས་ཅིག་ཨ་ནི་ཕུན་ཚོགས་གླིང་འདི་ས་གོ་འདི་ནང་ལུ་སྡོད་དེ་གིས་སྦེ་ཏེ་ད་དོན་དག་ཅིག་ད་ཧ་གོ་མ་ཚུགས་ཞུ་དོ་ལགས། ད་ག་ཅི་སྨོ་ཟེར་བ་ཅིན་ད་རང་ལུ་རྒྱབ་ཐག་ཅིག་སྒྲིང་སྒྲིང་མེད། ཏེ་འདི་ད་ཁྲིག་ཁྲི་གི་ཏེ་རང་ལུ་ཡོད་མི་འདི་ཏེ་ད་ཚོང་ཆམ་ཆི་རེ་རྐྱབ་སྡོད་ས་འདི་ནད་གཞི་འདི་གིས་སྦེ་ཏེ་ག་ར་ཐལཝ་ལགས་བཏང་ལགས། ད་ལས་ཕར་འགོ་བཙུགས་ཏེ་གིས་སྦེ་ཏེ་ལཱ་ག་བཟུམ་ཅིག་འབད་སྡོད་ནི་ཨིན་ན་ད་འཆར་གཞི་ག་བཟུམ་བརྩམ་ནི་ཨིན་ན་གི་གནས་སྟངས་འདི་ཚུ་ག་ནི་ཧ་གོ་མ་ཚུགས་ཞུ་ནི་ལགས། ཚོང་ཟེར་ང་ར་གིས་ཏེ་ད་འདུམ་ཏེ་ང་བཅས་ར་གི་གོ་ལ་གི་རག་རོགས་ཅིག་ཏེ་འདུམ་འབད་དོ་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ལོག་ཌའུན་སྦེ་ཏེ་ཨ་ནི་འབད་ནི་འདི་གིས་ཏེ་བར་ན་ལུ་ཨ་ཙི་གེབ་སྦེ་ལུས་སོ་ཡི་ལགས། ཏེ་ད་ད་རིས་སྐབས་ཅིག་ཏེ་ད་གེབ་ཕྱེ་ནི་ཟེར་ཏེ་ཨ་ནི་སྦེ་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་འོང་ལགས། ཏེ་གནམ་མེད་ས་མེད་རྩ་ལང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་འབྲེལ་འདི་ཚུ་ཏེ་ད་རུང་ལུ་ཨ་རྟག་ག་ངེམ་ཏེ་ད་རུང་གོ་སྐབས་ཅིག་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་ད་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་ནད་ཡམས་ཀྱི་སྟབས་མ་བདེཝ་ཐོན་པའི་སྐབས་ལུ་བཀའ་དྲིན་ཅན་གྱི་གོངམ་མངའ་བདག་ཡབ་སྲས་ཚུ་གི་བཀའ་དྲིན་དང་འབྲུག་གཞུང་གི་ལམ་སྟོན་དང་རྒྱབ་སྐྱོར་རྒྱུན་ཆད་མེད་པར་གནང་མི་ལུ་བརྟེན་ཏེ་ཁོང་ཕུན་ཚོགས་གླིང་ཁྲོམ་ཁར་སྡོད་མི་ཚུ་གིས་སེམས་དཔའ་མ་ཞུམ་པར་བཀའ་དྲིན་དགའ་ཚོར་ནམ་ཡང་སེམས་ལས་མ་བརྗེད་པར་བསམ་བསམ་ས་ར་འདུག་ཟེར་ཞུ་ནི། ད་ལྟོ་ཚུན་ཚོད་འབད་ས་ཅིག་རུང་རྒྱལ་ཁབ་གཞན་དང་ཕྱད་པའི་འདི་ང་བཅས་རྒྱལ་ཁབ་འདི་གནམ་མེད་ས་མེད་སྐྱོ་སྐྱོ་ཅིག་རྩ་ལས་མེན་མས་ལགས། གནམ་མེད་ས་མེད་སྐལ་བ་བཟང་བཟང་མི་རྒྱལ་ཁབ་ཅིག་མས་ལགས། མངའ་བདག་རྒྱལ་པོའི་ཐུགས་རྗེ་བཀའ་དྲིན་གཞུང་ཞབས་ཀྱིས་འབད་ས་ཅིག་རུང་ག་གི་འོག་ལུ་ད་ང་བཅས་ནི་གནམ་མེད་ས་མེད་སྐལ་བ་བཟང་ནུག་ཟེར་མ་པ། དེ་བཞིན་གྱི་འདི་ངེའི་ནཱ་ཕུན་ཚོགས་གླིང་བཀྲ་ཤིས་བདེ་ལེགས་ཧོ་ཊེལ་ཟེར་སླབ་ཨིན་ལགས། ཏེ་ནཱ་གི་འདི་ཚུ་གིས་ད་ཡང་ང་བཅས་ཀོ་བིཌ་ཊཱནསི་པོརཊ་ཀྱི་ཨིན་རུང་ག་གི་ཨིན་རུང་མཁྱེན་ལགས། ངེའི་ནཱ་འདི་མང་ཤོས་ཅིག་རེཌ་བིལ་ཌིང་ནང་ར་ཚུད་དེ་ཅིག་ལགས། ཏེ་དཀའ་ངལ་འདི་མང་ཤོས་ཅིག་ང་བྱུང་ཟླཝ་བཞི་ཟེར་མི་འདི་མ་པ་ལས་ཕྱི་ཁར་ཐོན་ནི་མེད་པར་བྱུང་ཡི་ལགས་ངེའི་ལགས། ཨིན་དེ་ར་འབད་ས་ཅིག་རུང་སེམས་ཁ་ལུ་སྡུག་བསྔལ་ཨ་ནི་བཟུམ་ཚུན་ཚོད་འདི་ནད་ན་གི་འབག་མི་འདུག། ཚ་ཚ་བ་གིས་བལྟ་མི་འདུག། ལྟོ་ཆས་བཅད་པ་གིས་རྒྱགས་སྐལ་ཉོ་ཚོང་བཀལ་མི་འདུག་ཟེར་མནོ་སྟེ་ཏེ་རང་གིས་རང་གི་རྒྱལ་ཁབ་འདི་ཨ་ནེམ་ཅིག་ར་ཨིན་མས་སྨོ། ཚེ་ཧེ་མ་ང་ཚོགས་ཅིག་བསགས་ནུག་མནོ་ཨ་ནི་ཁར་ར་བཀལ་ཏེ་ར་ཨ་ནི་སྦེ་ར་རྩ་འགེངས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ང་ར་སྡོད་ས་འདི་ཏེ་ད་འདི་དང་འདི་བཟུམ་ཅིག་མེན་ལགས། ཏེ་སྐབས་སྐབས་ཕར་དགེ་ལེགས་ཕུག་སྡོད་དོ། ཏེ་སྐབས་སྐབས་ལྷུན་རྩེ་ལས་ཕར་ཡང་སྡོད་དོ། ཏེ་ད་ཨ་ནི་འབདཝ་ད་ལུ་ད་རིས་ཏེ་ཁ་ཙ་ནཱ་ཕུན་ཚོགས་གླིང་ལྷོད་ཅི་ལགས། ད་ཨ་ནི་སྦེ་བལྟཝ་ད་ལུ་ཏེ་ད་སྔོན་མ་དང་ཕྱདཔ་ད་ལུ་ཏེ་གནམ་མེད་ས་མེད་མ་འདྲཝ་སྦེ་ར་ཏེ་ད་གཙང་སྦྲ་གི་སྐོར་ལས་འབད་རུང་ཏེ་ང་བཅས་ཀྱི་ནཱ་གི་ཁྲོམ་གྱི་གནས་སྟངས་འབད་རུང་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། མ་འདྲཝ་སྦེ་ར་ཡར་སོ་ནུག་འགྱུར་ཅི་ལགས། ད་ཨ་ནི་འབདཝ་ད་གནམ་མེད་ས་མེད་ཏེ་ང་བཅས་ཀྱི་ཁ་ཐུག་ལས་ཏེ་གཞུང་ལུ་དགའ་ཚོར་ཡོད་ཟེར་ཞུ་དོ་ལགས། ད་རེས་ནད་ཡམས་ཚད་འཛིན་དང་བཀག་དམ་གྱི་སྒྲིག་གཞི་ཚུ་རིམ་པ་བཞིན་དུ་ཡངས་ཆག་གནང་མི་དང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་དེ་གིས་ད་ལས་ཕར་འབྲེལ་ཡོད་ཡིག་ཚང་ཁག་གི་འགོ་དཔོན་ཚུ་དང་མི་མང་གིས་ཁོང་རའི་རེ་འདོད་དང་བསམ་འཆར་ཚུ་བཤད་དེ་སྦེ་ཡོདཔ་ཨིན། ཏེ་ང་བཅས་རའི་གི་ནང་འཁོད་ཀྱི་ཏེ་ཚོང་པ་ཆ་ཁྱབ་ཀྱིས་ལགས། ཏེ་མར་ཐད་ཀར་དུ་རྒྱལ་ཁོངས་ལས་མར་ལས་འགྱོ་སྦེ་སྦེ་ལགས། མར་ལས་སྦེ་ག་ར་ཏེ་ཅ་ལ་འདི་ཚུ་མཁོ་སྒྲུབ་འབད་དེ་གིས་སྦེ་ཏེ་དཔེ་འབད་བ་ཅིན་བོ་ལེ་རོ་ཅིག་འབད་རུང་ཡང་དྲི་ཟེམ་ཅིག་འབད་རུང་ཡང་ཐད་ཀར་དུ་མར་བདའ་སྦེ་མར་འགྱོ། མར་ལས་སྦེ་ག་ར་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་ང་བཅས་རའི་གི་ནཱ་གི་འབྲུག་པའི་གི་སའིཊ་ནང་ལུ་དཔེ་འབད་བ་ཅིན་ནཱ་ཕུན་ཚོགས་གླིང་ཟེར་སླབ་དགོ་ནི་མས་ལགས། ཕུན་ཚོགས་གླིང་གི་པེཇ་ནང་ལུ་ཏེ་ཁོང་གིས་གནམ་མེད་ས་མེད་ཅིག་གཟིགས་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་མ་གི་གེགས་སྲུང་སྒོ་ར་འདི་ཏེ་ཡངས་ཆག་འབད་བའི་སྐབས་སུ་ལུ་ད་མི་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ད་སྔོན་མ་བཟུམ་སྦེ་འགྱོ་ནི་ཨིནམ་འདྲས་ཟེར་བའི་གི་ཚ་གྱང་ལགས། ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཚོང་པ་འདི་ཚུ་འདི་ཏེ་ད་རིས་ཨ་ཙི་ལེགས་ཤོམ་སྦེ་འགྱོ་མི་འདི་ཚོང་ལམ་འདི་ཚུ་ལེགས་ཤོམ་འགྱོ་མི་འདི་ད་སྐམ་འགྱོ་ནི་ཨིནམ་འདྲས་ཟེར་བའི་གི་ཚ་གྱང་འདི་ཚུ་ཁོང་གིས་དེ་སྦེ་ཏེ་བཤདཔ་ཨིན་པས་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་རུང་ད་རིས་མར་པེ་ཌེསི་ཊི་རི་ཡན་ཊར་མི་ནཱལ་གྱི་ལམ་ལུགས་ཀྱི་གཅིག་ལགས། ཏེ་བོར་ཌར་མེ་ནེཇ་མེནཊ་སིསི་ཊེམ་གྱི་གཉིས། དེ་ལས་ICP, Integrated Check Post Management System ཟེར་ཨ་ནི་ཚུ་གིས་འབད་འབད་དེ་གིས་སྦེ་ཏེ་ལམ་ལུགས་འདི་ཚུ་སྔར་མེད་པའི་གི་ལམ་ལུགས་འདི་ཚུ་གཞི་བཙུགས་འབད་འབད་འབདཝ་ད་ལུ་ཏེ་ང་བཅས་འདི་ཏེ་བློ་སྟོབས་ཏེ་སྔོན་མ་བ་དྲག་སྦེ་ཏེ་འགྱོ་འོང་ཟེར་བའི་གི་དེ་སྦེ་རེ་བ་བསྐྱེད་དེ་ཏེ་ད་ཚར་གཅིག་གུ་འདི་ཏེ་ཨ་ཙི་འགྱོ་ཚུགས་པ་ལཱ་བཏང་བ་ཡང་མི་ཤེས་ལགས། ཨིན་དེ་ར་འབད་དེ་འབད་རུང་སྒྲིག་གི་སྒྲིག་གི་སྦེ་ང་བཅས་ལམ་ལུགས་འདི་ཚུ་གཞི་བཙུགས་འབད་འབདཝ་ད་ལུ་ཏེ་སྔོན་མ་བ་དྲག་སྦེ་ཏེ་འགྱོ་འོང་ཟེར་ང་རའི་ཁ་ཐུག་ལས་འདི་གནམ་མེད་ས་མེད་ས་ལང་སྟེ་ཞུ་དོ་ཨིན་ལགས། ཏེ་སྔོན་མ་ང་བཅས་ནཱ་ཕུན་ཚོགས་གླིང་གི་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ད་ལོག་ཌའུན་ལས་བརྟེན་ཏེ་སྦེ་ཏེ་ང་བཅས་གླ་འཁོར་ལུ་བྱེམ་སྦོམ་ར་ཕོག་ཅི་ཟེར་ཞུ་དོ་ལགས། ཨིན་རུང་ཡང་ང་བཅས་ར་ཏེ་གཞུང་དང་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དྲིན་ལས་སྦེ་ཏེ་འཚོ་བ་འདི་དེ་སྦེ་བྱུང་སྡོད་ཅི་ཟེར་ཞུ་ཡི་ལགས། ཏེ་ད་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ད་ཨ་ཙི་ཅིག་སྔོན་མ་དང་ཕྱདཔ་ད་ཏེ་དྲག་པས་ལགས། ད་ཨ་ཙི་ཅིག་མི་འདི་ཨ་ཙི་རེ་ཐོན་སྦེ་ཏེ་ད་ཏེ་ཨིན་རུང་ད་ཊེག་སི་མ་ནི་འདི་གིས་དུམ་གྲ་ཅིག་འོང་འབབ་བཟོ་ནི་ནང་ཏེ་ཐོབ་འོངམ་ར་ཡོད་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ད་ནཱ་ང་བཅས་ནཱ་ལུ་ད་ཨ་ཙི་ཅིག་རེ་མི་རེ་ཐོན་ཨ་ནི་འབདཝ་ད་ཏེ་ང་བཅས་བཟའ་ཚང་སྐྱོང་ནི་ནང་ཏེ་ཨ་ཙི་ཕན་ཐབས་སྦོམ་ཡོད་ཟེར་ཞུ་དོ་ལགས། ཏེ་ད་དམིགས་བསལ་གྱིས་ད་གེཊ་འདི་ཕྱེ་ད་པ་ཅིན་འདི་ཏེ་ཨ་ཙི་ཅིག་འོང་འབབ་ཨ་ཙི་ཅིག་ལེགས་ཤོམ་སྦེ་བཟོ་ཚུགས་ཟེར་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ད་ལོག་ནཱ་ལས་ཕར་འགོ་བཙུགས་ཏེ་གིས་སྦེ་ད་ང་བཅས་ཀྱིས་ད་གེཊ་འདི་ཚུ་ཡང་ག་ར་ཕྱེ། ད་ཨ་ནི་སྦེ་འབདཝ་ད་ལུ་ད་ཧེ་མ་བཟུམ་ཅིག་འདི་ད་ག་དེ་སྦེ་འོང་ག་ཡང་མི་ཤེས་པས་ལགས། ད་འདི་ནང་ལུ་ད་རུང་གེཊ་ཕྱེ་ཡི་མནོ་སྟེ་གིས་སྦེ་ཏེ་ལམ་ལུགས་འདི་ཏེ་འདི་དང་འཁྲིལ་འཁྲིལ་གྱི་ལམ་ལུགས་སོ་སོ་ཅིག་འདུག་སྨོ་ཤིག་ལགས། འདི་ལམ་ལུགས་དང་འཁྲིལ་སྦེ་འབདཝ་ད་ལུ་ད་འདི་ནང་ལུ་ལོག་སྟེ་གིས་ང་བཅས་ཀྱིས་ད་ལམ་ལུགས་དང་འདི་ཚུ་ཏེ་ལོག་སྟེ་གིས་ཏེ་ཚོང་ཁང་འདི་ཚུ་ལོག་འགོ་བཙུགས་ཏེ་གིས་འབད་རུང་ཏེ་ད་ཧེ་མ་བཟུམ་སྦེ་ད་ང་བཅས་ར་ཁྱིམ་ཚང་རྒྱ་གར་གྱི་མི་འདི་ཚུ་ནཱ་ཧེ་མ་བཟུམ་སྦེ་སྡོད་ནི་མེད། དེ་ལས་ང་བཅས་ར་གི་མི་འདི་མར་འགྱོ་སྟེ་ར་འབད་རུང་ཏེ་དུས་ཚོད་དང་འཁྲིལ་ཏེ་གིས་སྦེ་སྡོད་དགོ་པའི་སྒང་ལས་ད་ཨ་རྟག་གེམ་སྦེ་ར་སྡོད་ནི་གི་ཨ་ནི་བཟུམ་ཅིག་ཨིན་ན་ཏེ་ད་ལོག་སྟེ་གིས་འགྱུར་བཅོས་འདི་ག་བཟུམ་ཅིག་འོང་ནི་ཨིན་ན་འདི་ཧ་གོ་མི་ཚུགས་པས་ལགས། ད་ག་དེ་སྦེ་ཨིན་ན་ཧ་གོ་མ་ཚུགས་ཞུ་ནི་ལགས། ང་བཅས་ནཱ་གི་འཛུལ་སྒོ་འདི་སྒོ་ཕྱེ་འབདཝ་ད་འདི་ཏེ་ལེགས་ཤོམ་བྱུང་ད་ད་བྱུང་། འདི་མེན་ཟེར་ཅི་རུང་ང་བཅས་ནཱ་ལས་ཡར་གྱི་ཐིམ་ཕུག་འགྱོ་ས་གི་ལམ་ཡར་སོར་ཅན་གྱི་ཡར་གྱི་སྒོ་འདི་ཕྱེ་སྟེ་ར་ཏེ་ང་བཅས་ཨ་ཙི་ཅིག་ང་བཅས་ར་གིས་འབད་ང་བཅས་ར་ཨ་ཙི་ཅིག་ཕྱི་མི་ཁང་གླ་ཅིག་འདི་སྤྲོད་མ་ཚུགས་རུང་ང་བཅས་ར་འབད་ང་བཅས་ར་ཟ་ནི་གི་ཨ་ནེམ་ཅིག་འདི་ལེགས་ཤོམ་སྦེ་ར་བྱུང་ཡི་ལགས། ད་འདི་ལས་ཕར་འབད་ཟེར་ཅི་རུང་ནཱ་ཕར་གྱི་འཛུལ་སྒོ་འདི་སྒོ་ཕྱེ་འབདཝ་ད་སྔོན་མ་ང་བཅས་ར་ག་ཨིནམ་བཟུམ་སྦེ་ར་གནམ་ལོ་2020གི་སྔོན་མ་གི་2019ལས་ཕར་བཟུམ་སྦེ་ར་འབྱུང་ཟེར་ནི་གི་རེ་བ་རེ་ཆེ་གནམ་མེད་ས་མེད་བསྐྱེད་དོ་ལགས། ད་ང་བཅས་ཀྱིས་ཏེ་ད་ལྟོ་སྒྲིག་གཞི་འདི་ཚུ་མང་སུ་ཅིག་ར་ཡངས་སུ་བཏང་། དེ་ལས་ང་བཅས་ཀྱི་ལམ་འགྲུལ་གྱི་སྒོ་འདི་ཚུ་སྒོ་ཕྱེཝ་ད་ད་ང་བཅས་ལུ་ཐད་ཀར་དུ་སྦེ་གནམ་མེད་ས་མེད་ཨིམ་པེཀཊ་སྦོམ་སྦེ་ར་འདི་མི་འོང་དོ། ག་ཅི་སྨོ་ཟེར་ན་ཨེམ་ཌི་པི་གི་འདི་ད་ཨ་རྟག་ལུ་སྦེ་ག་རི་འདི་དེ་སྦེ་ར་འོང་ནི་མས། དེ་ལས་ཏེ་ནཱ་གི་ལམ་འགྲུལ་འབད་མི་འདི་གཙོ་བོ་ར་མི་རྐང་སྟོང་སྦེ་འགྱོ་མི་གི་དོན་ལས་ཨིན་མས། འདི་ཡང་འདི་ནང་ཏེ་ང་བཅས་ར་འདི་ཊེག་སེ་བཱལ་ཨའི་ཊེམ་ཀོ་མར་ཤལ་འདི་ཚུ་འདི་འདི་ནང་འོང་ཡང་མི་འོང་ནི་མས། ཨིན་རུང་ར་ནཱ་ད་ལྟོ་གི་ང་བཅས་ཀྱི་ནཱ་ཕུན་ཚོགས་གླིང་སྡོད་མི་མི་ངོམ་ཨིནམ་ལས་བརྟེན་རེ་ཆ་རེ་བ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ལྟོ་ལོ་ཕྱེད་དང་གསུམ་གྱི་བར་ན་ལུ་ལ་ལུ་ཅིག་ང་བཅས་ར་འབད་རུང་ར་ཇའི་གོམ་མ་ཡོདཔ་ལས་བརྟེན་ཕྱེད་དང་གསུམ་འགྱོ་ནི་དེ་གིས་ད་ལྟོ་མནོ་བསམ་དང་རེ་བ་ག་དེ་སྦེ་འདུག་ཟེར་བ་ཅིན་སྒོ་ཕྱེ་ཞིནམ་ལས་ང་བཅས་མར་ལྷོད་སྦེ་དེ་ལས་ཏེ་འདྲཝ་མ་འདྲཝ་ག་དེ་སྦེ་ཡོད་ག་ཉོ་ཚོང་འབད་ནི་འདི་ཚུ་ཡང་ཐོབ་ནི་མས་ཟེར་ཅིག་གོ་སྐབས་དེ་བཟུམ་སྦེ་ད་ལྟོ་རེ་ཆ་བསྐྱེད་དེ་ཡོད་ཟེར་ཞུ་ནི་ལགས། ང་བཅས་ལུ་སྟབས་མ་བདེཝ་ཨ་ཙི་རེ་འདི་ཐོན་འོང་ལགས། ག་ཅི་ང་བཅས་མི་སེར་འདི་ཚུ་གིས་ག་ར་སྨན་དགོ་རུང་ར་ཨ་ནི་འདི་ཚུ་ཚོང་ཉོ་ག་ར་ཇའི་གོང་དང་སི་ལི་གུ་རི་ཨ་ནི་འདི་ཚུ་འགྱོཝ་མས་པ་ལགས། ད་ནཱ་ལུ་ཚོང་ལུ་འདི་ང་བཅས་སྨན་ཚོང་ཁང་འབད་ནི་ཐོབ་འོང་ལགས། ག་ཅི་ཟེར་ང་བཅས་ནཱ་ལུ་སྨན་ག་ར་མི་ཐོབ་པ་ལགས། ད་ཨ་ནི་འབད་ནི་འདི་གིས་ཕར་ཨ་ནི་གེཊ་འདི་ཨོ་པཱན་འབད་ཞིནམ་ལས་མི་མང་ཤོས་ཅིག་གིས་ཚོང་ཉོ་ཕར་འགྱོ་འོང་ཟེར་ཨ་ནི་གིས་ཨ་ཙི་ང་བཅས་ལུ་ཐོབ་འོང་ལགས། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ཇའི་གོང་ནཱ་ལས་ཕར་མ་ལྷོད་པར་ལོ་གསུམ་དེ་ཅིག་ལང་དོ་ལགས། ཏེ་ཨ་ནི་འབད་ནི་དེ་གིས་རོགས་རང་གི་ལ་ལུ་བདག་པོ་ལ་ལུ་གི་ཕམ་སྤུན་ཆ་འདི་ཚུ་ཕར་ལས་ཕར་ཡོད། དེ་ལས་དེ་བཟུམ་སྦེ་རོགས་ཏེ་བི་ཛི་ནེསི་འབད་མི་འདི་ཚུ་གི་ཐད་ཁར་ལུ་ཏེ་ཅ་ལ་འདི་ཚུ་ཏེ་གོང་ཁེ་ཏོག་ཏོ་སྦེ་ཏེ་ཕར་ལས་ཕར་ཏེ་ ཏེ་འབག་ནི་གི་ཏེ་ཨ་ནི་བཟུམ་གྱི་འཆར་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་རོགས་མནོ་མི་འདི་ཚུ་མནོ་དོན་འདི་ཚུ་འགྲུབ་ཚུགས་ནི་མས་ཟེར། ང་བཅས་ལུ་པོརོབ་ལེམ་འདི་ཐོན་འོང་ལགས། ག་ཅི་འབད་བ་ཅིན་མངམ་ར་མི་འདི་ཚུ་ཕར་ར་འགྱོ་འོང་། ཡར་སྒོ་ནང་ཁེ་རུང་ཕར་ར་འགྱོ་འོང་མི་འདི་ཚུ་འདི། ག་དེ་སྦེ་འབད་བ་ཅིན་མ་གཞི་ཨ་ནི་མི་འདི་ཚུ་ང་བཅས་ཀྱི་ནཱ་འབྲུག་པའི་མི་འདི་ཚུ་འདི་ཇའི་གཱོན་ནང་ཨ་ཙི་ཅིག་བཞག་ནི་འཐུང་ནི་གི་ཨ་ནི་ཕུཊ་པཱཐ་འདི་ཚུ་ནང་ཨ་ནི་པོརོབ་ལེམ་ཕར་ལས་ཨ་ཙི་ཅིག་གོང་ཆུང་ཀུ་ནང་ཐོབ། དེ་ལས་ཨ་ཙི་ཅིག་སོ་སོ་ཡང་ནཱ་ལས་འབྲུག་པའི་ཨ་ནི་ཕུཌ་འདི་ཚུ་འདི་ཕར་མི་ཐོབ། ཨིན་ཌི་ཡན་འདི་ཚུ་གིས་ཨ་ཙི་ཅིག་དགའ་ཡི་པ། ཨ་ནི་འབདཝ་ད་ཕར་ར་འགྱོ་འོང་། གོ་ལ་གི་འབད་བ་ཅིན་འདི་I don't think ཁོང་ཕར་ལས་ར་འོང་། Just with the pass ལེན་ཡར་མར་ཨེམ་ཅིག་ཨེ་ཕོརཊ་ཡོད་ཤོ། But ལ་ལུ་གིས་འདི་འགྱོ་དོ་འོང་། ཤེས་པ་ཅིག་འདི་འགྱོ་དོ་འོང་། But every day འདི་ཁོང་བི་ཛིཊ་མི་འགྱོ་དོ་འོང་ཟེར་ཨ་ནི་པོ་ཟི་ཊིབ་ཐིངཀ་འབད་དེ་སྦེ། Normal, like, most of the time season time ནང་འབད་like summer vacation ནང་འབད་བ་ཅིན་ཐོན་འོང་ཨ་ལོ་འདི་ཚུ་སི་ཊུ་ཌེནཊསི། And winter ནང་འབད་བ་ཅིན་འདི་obviously ད་ག་ར་ཧོ་ལི་ཌེསི་སྦེ་ད་even office འདི་ཚུ་ཨ་ནི་ཧོ་ལི་ཌེ་ཨ་ནི་འབད་ཞིནམ་ལས་obviously ནཱ་འོང་མས། But ཨ་ནི་སར་ཊེན་ཨ་ནི་འདི་མེན་ན་ཨེམ་ཅིག་ཊའིམ་ནང་འདི་མེན་ཀ་སི་ཊམ་སྦེ་མེད་ལགས། དཀའ་ངལ་འདི་ཐོན་ལགས། ང་བཅས་ཧེ་མ་གནམ་མེད་ས་མེད་དཀའ་ངལ་ཐོན་ལགས། བཟའ་ནི་འཐུང་ནི་གི་དེ་ལས་ཁྱིམ་རེནཊ་བཏབ་ནི་གི་ཆུ་ཁྲལ་མེ་ཁྲལ་བཏབ་ནི་གི་དེ་ལས་འདི་ཚོང་འབྲེལ་ཅིག་འབད། དེ་ལས་ཚོང་འདི་མ་རྐྱབ་པར་རྐྱབ་དགོ་པས། དེ་ལས་རང་གི་ཨ་ལོ་འདི་ཚུ་གསོ་དགོ་པས། དེ་ལས་ཨ་ནི་བཟུམ་འབད་ཞིནམ་ལས་ཚོང་འདི་རྐྱབ་ར་རྐྱབ་དགོ་པས། རྐྱབ་སྟེ་འབདཝ་ད་ནི་ལོག་ཌའུན་འབདཝ་ད་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་དྲག་པས་ལགས། དྲག་ནི་འདི། ཏེ་ཧེ་མ་འདི་མེད་ལགས་མེད། ད་ང་བཅས་ཀྱིས་འདི་ད་ཚོང་ལཱ་རྐྱབ་མི་དང་ཁག་འབག་གི་ལཱ་འབད་མི་ད་ག་ར་འབད་རུང་ཏེ་ཞབས་ཏོག་འདི་ཚུ་ཏེ་ཕུལ་དོ་ཟེར་ཞུ་ནི་ལགས། ཨ་ནི་ནང་ལུ་འདི་ད་ཚོང་ལཱ་ཟེར་ཁོང་རྐྱབ་རུང་ར་ཏེ་ཞབས་ཏོག་འདི་ང་བཅས་ཀྱིས་ཕུལ་འོང་། ཨིན་རུང་ར་ང་བཅས་ར་སྒྲིག་གཞི་ཅིག་ཡོད་པས་ལགས། ཏེ་འབད་བ་ཅིན་ཚོང་འབད་བ་ཅིན་ག་ཅི་བཟུམ་གྱི་འབད་ཆོག་ག་ག་ཅི་བཟུམ་གྱི་འབད་མི་ཆོག་ག་ས་གནས་འབད་བ་ཅིན་ས་གནས་ག་ཏེ་ལུ་འབད་ཆོག་ག། ད་ཨིང་སྐད་ནང་འབད་བ་ཅིན་པི་རི་སིནཊ་ཟེར། ད་ཨ་ནི་པི་རི་སིནཊ་ནང་འབད་ཆོག་མི་འདི་ཚུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་མ་པ་ལས་ར་ཕུལ་འོང་ཟེར། ཏེ་དུས་ཚོད་འབད་རུང་ཐུང་ཀུ་ཅིག་ནང་ལུ་ཕུལ་ནི་སྦེ། ཏེ་ང་བཅས་ཏེ་ས་གནས་གཞུང་འབད་རུང་ར་ཏེ་ས་གནས་གཞུང་གི་འགན་ཁུར་ཅིག་ར་ཏེ་མི་སེར་ལུ་ཞབས་ཏོག་ཕུལ་ནི་ཨིན་མས་ལགས། ད་ཨ་ནི་འབདཝ་ད་ནད་ཡམས་འདི་ལས་ལོ་གཉིས་དང་ཕྱེད་དེམ་ཅིག་འདི་ང་བཅས་ཕུན་ཚོགས་གླིང་ལུ་ཏེ་མི་སེར་འདི་ཚུ་དང་ཚོང་ལཱ་རྐྱབ་མི་འདི་ཚུ་ག་དེ་སྦེ་དཀའཝ་སྤྱད་ག་ང་བཅས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ཏེ་ང་བཅས་ཁྲོམ་སྡེ་ཡིག་ཚང་གིས་འབད་རུང་ཁོང་ལུ་ཞབས་ཏོག་འདི་ཏེ་ཆ་རོགས་འབད་དགོཔ་འདི་སྦོམ་སྦེ་ར་ཡོད་ཟེར། ཏེ་ཞབས་ཏོག་འདི་ང་བཅས་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཕུལ་འོང་། དེ་འབདཝ་ད་ཏེ་ཕར་ཚོང་ལཱ་རྐྱབ་མི་འདི་ཚུ་འབད་རུང་ར་ཏེ་ཚོང་ལཱ་འདི་ཧེ་མ་བཟུམ་སྦེ་མེནམ་འབད་ཞིནམ་ལས་གནས་སྐབས་གསརཔ་རིག་པ་གསརཔ་ཏེ་འདི་བརྟེན་ནི་འདི་གནམ་མེད་ས་མེད་གལ་ཆེ་ཟེར། ཏེ་ཁོང་འདི་ཚོང་རྐྱབ་ཨིན་ཟེར་ཁེ་སང་ཅིག་བཟོ་ནི་མནོ་བསམ་མ་བཏངམ་སྦེ་ཏེ་ཚོང་རྐྱབ་མི་ལུ་ཁེ་སང་བཟོ་རུང་བཟོ་དགོ། ཨིན་རུང་ར་ཁེ་སང་ལུ་རྐྱངམ་ཅིག་མནོ་བསམ་མ་བཏངམ་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཏེ་རྒྱལ་ཁབ་ཀྱི་དགའ་སྐྱིད་དཔལ་འཛོམས་འདི་ཚུ་ལུ་ཡང་ཏེ་ཅི་ལྕོགས་གང་ལྕོགས་སྦེ་ར་ཁོང་གིས་ཕྱག་ཞུ་དགོཔ་འོང་ཟེར་ཞུ་ནི་ལགས། ཏེ་ང་བཅས་མི་སེར་ཏེ་ཕུན་ཚོགས་གླིང་ལུ་མི་སེར་འདི་ཚུ་ལུ་ཏེ་དཀའཝ་སྤྱདཔ་ཨིན་ག་ར་གིས་ཤེས། ཏེ་གཞུང་གིས་འདི་ལུ་གནམ་མེད་ས་མེད་ཏེ་བཀའ་དྲིན་བསམ་འདི་ར་ཡོད། ཏེ་ཆ་རོགས་ཡང་ཡར་ལས་མཛདཔ་མས། ཏེ་ང་བཅས་ཁྲོམ་སྡེ་གིས་འབད་རུང་ར་ཏེ་དེ་སྦེ་ར་ཏེ་ཁོང་ལུ་ཞབས་ཏོག་འདི་ཚུ་ཕུལ་ནི་ཨིན་ཟེར་ཞུ་ནི་ལགས། མ་གཞི་ད་རེས་ནངས་པ་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་འབད་མི་འདི་གིས་རྒྱལ་ཁབ་དང་མི་སེར་གཉིས་ཆ་ར་ལུ་ཁེ་ཕན་འབྱུང་ནི་ཨིན་མས། ཨིན་རུང་ནད་ཡམས་ཀྱི་ཉེན་ཁ་འདི་ལུ་ཧེ་མ་བཟུམ་སྦེ་སྒྲུབ་བྱེད་ཐོབ་དགོ་མི་དེ་ར་འབད་རུང་ནད་ཡམས་ཚོད་འཛིན་དང་བཀག་དམ་གྱི་ཐབས་ལམ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་པས་ཟེར་ཞུ་ནི། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོང་མའི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཚད་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11་སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་པི་པི་ཨར་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་ཟུར་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་1756 27003ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཆས་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11 སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787 དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་ཀེ་ཝི་221འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་དགེ་ཚེ། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་སའི་ཆགས་ཚུལ་ལས་འབད་རུང་ག་ནི་བ་བདེ་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུག་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལུ་ས་མཚམས་ཁར་མི་ཚུ་ཐོན་ས་དང་འཛུལ་ས་གི་ས་གོ་ནང་མི་ཚུ་གྱལ་ནང་ཡུན་རིངམོ་སྦེ་སྒུག་དགོཔ་ཐོན་མི་ལུ་བལྟ་སྟེ་བུང་སྐམ་དགོཔ་ཐོན་ཏེ་འདུག། འབྲུག་ལུ་འོང་མི་ལྟ་བཤལཔ་ཚུ་ཁོང་ར་གི་སྣུམ་འཁོར་བདའ་སྟེ་འོང་པ་ཅིན་ཏེ་སྣུམ་འཁོར་རེ་གིས་ཞག་རེ་ལུ་འཐུས་དངུལ་ཀྲམ་སྟོང་ཕྲག་55རེ་སྤྲོད་དགོ་ནི་ཨིན་པས། གསར་སྤང་དང་བཀྲ་ཤིས་སྒང་ལུ་གསོལ་མཛོད་ཁང་རྐྱབ་པའི་སྒང་ཡོད་མི་ཚུ་གྲུབ་རན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཕུན་ཚོགས་གླིང་ལུ་ས་མཚམས་ཁར་ཏེ་མི་ཚུ་ཐོན་ས་དང་འཛུལ་སའི་ས་གོ་ནང་ལུ་ཏེ་མི་ཚུ་གྱལ་ནང་ཡུན་རིངམོ་སྦེ་སྒུག་དགོཔ་ཐོན་མི་ལུ་བལྟ་སྟེ་བུང་སྐམ་དགོཔ་ཐོན་ཏེ་འདུག། ཏེ་ས་གོ་དེ་ནང་ལས་ཉིནམ་ཨ་རྟག་ར་མི་ཚུ་ཕར་ཚུར་འགྱོ་མི་ཡར་སེང་འགྱོ་དོ་ཡོདཔ་ལས་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ལུ་ཐོ་ཕོག་སྟེ་ཡོདཔ་ཨིན་པས། ད་རེས་མི་ཚུ་ཏེ་ཕུན་ཚོགས་གླིང་ལུ་འོང་ནི་དང་བྱ་ཡུལ་སྒང་ལུ་འགྱོ་བའི་གི་སྐབས་ཉུང་ཤོས་ར་དུས་ཡུན་སྐར་མ་30དེ་རེ་འགོར་དོ་ཡོདཔ་ཨིན་མས། སྤྱིར་བཏང་མི་སེར་ག་ར་ཨིན་དེ་ས་ཅིག་འབད་རུང་ད་རིས་ནངས་པ་བྱ་སྒང་ལུ་འགྱོ་ནི་གི་སེམས་ཡོད་པ་ཅིན་མནོ་བསམ་ཐེབས་ཅིག་ར་བཏང་དགོ་ནི་མས། དེ་ཡང་ག་ཅི་སྦེ་ཟེར་བ་ཅིན་ དུས་ཡུན་ཆུ་ཚོད་ལས་བཅད་དེ་གི་སྦེ་ཚལ་པའི་ནང་ལུ་རྒྱལ་རེམ་དེ་བཟུམ་བཙགས་ཏེ་གི་སྦེ་འགྱོ་དགོཔ་ཐོན་ནི་ཨིན་མས། ཏེ་ནཱ་ལུ་ཡོད་པའི་མི་སེར་ཚུ་དང་གཅིག་ཁར་ཁ་སླབ་བལྟ་བའི་སྐབས་ལུ་ཁོང་མང་ཤོས་ཅིག་གིས་ར་སླབ་མི་ནང་ལམ་ལུགས་གསརཔ་དེ་ལས་བརྟེན་ཏེ་གི་སྦེ་དུས་ཡུན་རེམ་འགོར་དོ་ཡོདཔ་ལས་སེམས་མ་དགའ་བར་ཡོད་ཟེར་ཨིན་མས། ཧེ་མ་བཟུམ་སྦེ་མེན་པར་ད་རེས་ས་མཚམས་ཁྲོམ་ཇའི་གོང་ལུ་འགྱོ་སྟེ་ལོག་འོང་པའི་སྐབས་ཉིནམ་ཕྱེད་དེ་ཅིག་འགོརཝ་ཨིན་མས། ཨ་ཙི་ཅིག་འབདཝ་ད་ང་གྷན་ཊ་ཕྱེད་དང་གཉིས་ཅིག་ཡར་སོ་ཡི་ཟེར་ལགས། སྟབས་བདེ་ཏོག་ཏོ་འདི་ད་ཧེ་མ་གི་འདྲ་བས་ཟེར་ལགས། ད་ནཱ་སྦེ་ལམ་ལུགས་གསརཔ་འདི་གནམ་མེད་ས་མེད་ལཱ་ཁག་འདུག་ཟེར་ལགས། ཉིནམ་ཕྱེད་ར་ང་ཚུ་སྒུག་སྡོད་དགོ་ལགས། ཆབ་ཆབ་དང་གྱལ་ནང་སྡོད་དགོ་པས། ཨ་སྟབས་མ་བདེ་ཅག་ཐོན་མས་ཟེར། ད་ནཱ་ཕར་གྱི་ཨ་ནི་ལམ་ལུགས་གསརཔ་འདི་བཟུམ་ཅིག་འབད་བ་ཅིན་ང་བཅས་ནཱ་ད་གྱལ་ནང་སྡོད་གྷན་ཊ་གཅིག་ཡང་ཉུང་ཤོས་ར་གྷན་ཊ་ཕྱེད་དེ་ཅིག་སྡོདཔ་ད་འོ་བརྒྱལ་ནང་ན་འཛུལ་ནི་མི་བཏུབ་ལགས། ཏེ་དོ་རུང་ང་བཅས་བཟུམ་སྦེ་མི་ཨ་ཙི་གཞོནམ་སྦེ་སྟབས་བདེ་ཏོག་ཏོ་ཡོད། ཨ་ནི་བཟུམ་སྦེ་མི་ཚུ་ལུ་འདི་ཨ་ཙི་བཏུབ་པས་ལགས། དོ་རུང་ཨ་ནི་རོགས་ལ་ལུ་ཨམ་སྲུ་ཨ་ལུ་སྐྱེ་ནི་འབད་མི་ཨ་ནི་རྒས་ཤོས་འདི་ཚུ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་དཀའ་ངལ་བྱུང་དོ་བཟུམ་སྦེ་མཐོངམ་མས་ལགས་ང་གིས། ཁྱད་པར་ཨ་ནི་གོ་མ་ད་ནི། ཧེ་མ་འབད་བ་ཅིན་ང་བཅས་ཀྱིས་ངོ་སྤྲོད་ལག་ཁྱེར་ཚུ་སྟོན་མ་དགོ་པར་ཕར་ཚུར་འཇམ་ཏོང་ཏོ་སྦེ་འགྱོ་ཚུགས། ཨིན་རུང་ད་རེས་ལམ་ལུགས་ཚུ་བསྒྱུར་བཅོས་འབད་ནུག། ང་གིས་ཇའི་གོང་ལུ་ལོ་གསུམ་མ་ལངམ་ཅིག་གི་རྒྱབ་ལས་ད་རེས་འགོ་དང་པ་འགྱོ་ནི་ཨིན། ཏེ་དུས་ཡུན་རིངམོ་སྦེ་མི་འགོར་དོ་འོང་ཟེར་མནོཝ་མས། ཁ་ཙ་འགྱོ་ཡི་ལགས། ཁ་ཙ་ཚར་གཅིག་འགྱོ་སྦེ་ཕར་ནང་ལུ་འགྱོ་སྦེ་ང་ཨ་ནི་པར་བཏབ་བཏབ་འགྱོ་སྦེ་ལགས། ཨ་ནི་སྟོནམ་ད་འདི་མི་བཏུབ། ཏེ་ཨིན་ཅི་མིན་ཅི་ཨའི་ཌི་ཀཱཌ་དགོ་སླབ་སྦེ་ལོག་ད་རེས་ཁྱིམ་ནང་འགྱོ་སྦེ་ལོག་འབག་འོང་ཡི་ལགས། ཏེ་ལའིན་ནང་སྡོད་སྦེ་ཧ་ལམ་ཅིག་སྒུག་དགོཔ་ཐོན་ཡི་ལགས། གྷན་ཊ་གསུམ་དེ་ཅིག་ཨ་ནི་འགྱོ་སྦེ། ཕྱི་མི་ནང་ཅིག་གི་ཡིག་ཚང་དང་གཅིག་ཁར་ཧེ་མ་ལས་ར་ཡོངས་འབྲེལ་ནང་ལས་སྦེ་ཐོ་བཀོད་འབད་དེ་ཡོད་རུང་མི་ཁུངས་ངོ་སྤྲོད་ལག་ཁྱེར་དེ་ངོ་མ་སྦེ་ར་སྟོན་དགོ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཨིན་རུང་ཇའི་གོང་ལུ་འགྱོ་ནི་གི་དོན་ལས་སྒེག་སྲུང་ཁར་སྡོད་མི་རྒྱ་གར་གྱི་འགོ་དཔོན་ཚུ་གིས་ལམ་ཡིག་དང་ཚོགས་རྒྱན་བཙུགས་ཆོག་པའི་ལག་ཁྱེར་དེ་ལས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་འབདཝ་ཨིན་མས། ཏེ་འབྲུག་མི་ཚུ་མི་ཁུངས་ངོ་སྤྲོད་ལག་ཁྱེར་བྱང་མི་དང་བསྐྱར་གསོ་མ་འབད་བར་ཡོད་པ་ཅིན་ས་མཚམས་ཁྲོམ་ཇའི་གོང་ལུ་འགྱོ་ནི་གི་དོན་ལས་ཨ་ཙི་སྒུག་དགོཔ་ཐོན་ནི་ཨིན་མས། དེ་ཡང་ད་རེས་འབྲུག་པའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་གནས་ཡུན་རྫོགས་ཡོད་པའི་ཡིག་ཆ་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁ་ཙ་འབྲུག་མི་དག་པ་ཅིག་གནས་ཡུན་རྫོགས་པའི་ངོ་སྤྲོད་ལག་ཁྱེར་ཚུ་འབག་སྟེ་ཡོདཔ་སྦེ་མཐོང་བའི་ཤུལ་མ་ས་མཚམས་ཁྲོམ་ཁར་འགྱོ་མ་བཅུག་པར་འདུག། རྐང་སྟོང་སྦེ་འགྱོ་སའི་ས་གོ་ནང་སྒུག་སྡོད་མི་དག་པ་ཅིག་དང་གཅིག་ཁར་ཁ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་མི་ནང་ཅིག་ཡིག་ཚང་གིས་ཐོན་འགྱོ་སའི་ས་གོ་ཐོནམ་བཟོ་སྟེ་འགོ་དཔོན་མང་སུ་ཅིག་བཙུགས་དགོཔ་འདུག་ཟེར་བཤད་ཅི། ད་རེས་གནམ་དགུན་གྱི་དུས་ཚོད་རན་དོ་ཡོདཔ་ལས་ཕུན་ཚོགས་གླིང་ལུ་མི་འོང་མི་གི་གྱངས་ཁ་དེ་ཡར་སེང་འགྱོ་བའི་རེ་བ་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་དེ་གི་ཐད་ཁར་ཕྱི་མི་ནང་ཅིག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ཏེ་གཟའ་སྤེནམ་གི་ཚེ་སྒེག་སྲུང་ལོག་སྒོ་ཕྱེ་མི་ལས་ཚུར་ཉིན་ལྟར་བཞིན་དུ་ར་རྐང་སྟོང་སྦེ་འགྱོ་སའི་ས་གོ་ནང་ལས་ཉུང་ཤོས་ར་མི་15000ལས་16000གི་བར་ན་ཕར་ཚུར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཧེ་མའི་ཉིནམ་གསུམ་གྱི་ནང་བསམ་གྲུབ་ལྗོངས་མཁར་ལས་རྒྱ་གར་གྱི་ལྟ་བཤལཔ་ལྔ་དེ་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་རྒྱལ་ཁབ་ནང་འོང་ཡོདཔ་ཨིན་པས། ཏེ་གཟའ་སྤེནམ་གྱི་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་སྐབས་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་ཏེ་དེ་ལས་བསམ་རྩེ་ཚུ་ཡང་རྒྱ་གར་གྱི་ལྟ་བཤལཔ་ཚུ་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན། བསམ་གྲུབ་ལྗོངས་མཁར་དེ་རྒྱ་གར་གྱི་ལྟ་བཤལཔ་ཚུ་གི་དོན་ལུ་ལོག་སྟེ་སྒོ་ཕྱེ་བའི་ཤུལ་མི་ཛོ་རམ་ལས་ཨིན་མི་ལེ་རོ་སངྒ་དང་ཁོ་གི་བཟའ་ཚང་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་འབྲུག་ལུ་འོང་མི་ལྟ་བཤལཔ་འགོ་དང་པ་ཨིན་མས། ཁོང་ཆ་ཁྱབ་ཡང་ཡུན་བརྟན་གོང་འཕེལ་གྱི་འཐུས་མི་རེ་གིས་ཞག་རེ་ལུ་དངུལ་ཀྲམ་1200རེ་སྤྲོད་དེ་འོང་ཡོདཔ་ཨིན། ཏེ་སྡེ་ཚན་དེ་ད་རེས་བཀྲ་ཤིས་སྒང་ཁ་ཐུག་ལུ་སོང་ནུག། ལེ་རོ་སངྒ་གིས་སླབ་མི་ནང་ཁོ་གི་བཟའ་ཚང་གིས་ཡུན་བརྟན་གོང་འཕེལ་གྱི་འཐུས་དང་ཞག་སྡོད་ས་དེ་ལས་གཞན་མི་ཟད་འགྲོ་ཚུ་བརྩིས་ཏེ་ཉིནམ་རེ་ནང་ལུ་དངུལ་ཀྲམ་1000ལྷགཔ་རེ་སྤྲོད་དོ་ཟེར་ཨིནམ་ད་ཁོ་གིས་བཤད་མི་ནང་ཉམས་མྱོང་ཐོབ་མི་དང་འཁྲིལཝ་ད་ཏི་རུ་དེ་ཅིག་དེ་འོས་འབབ་འདུག་ཟེར་ཨིན་མས། This place is like foreign, it is foreign country, na? ངེའི་དོན་ལུ་འབྲུག་རྒྱལ་ཁབ་འདི་ཕྱིའི་རྒྱལ་ཁབ་ཨིན། ཏེ་ང་བཅས་ཆ་ཁྱབ་ང་བཅས་རའི་སྣུམ་འཁོར་བདའ་སྟེ་ཕྱི་རྒྱལ་ལུ་འགྱོ་ནི་མནོ་བསམ་བཏང་ཡི། ཏེ་ས་གནས་གཞན་ཁར་འབད་བ་ཅིན་ཡིག་ཆ་ཚུ་བཟོ་བའི་ཤུལ་གནམ་གྲུ་ནང་འགྱོ་དགོ་པས། ཏེ་ནཱ་ལུ་འདི་ལཱ་ཚུ་ག་ར་ས་གནས་ཁག་ཚུ་ནང་ལྷོདཔ་ད་འབད་དགོཔ་ལས་ང་ར་དང་ངེའི་བཟའ་ཚང་ཚུ་གི་དོན་ལུ་ཉམས་མྱོང་ལེགས་ཤོམ་ཅིག་ཨིན་མས། It's good for experience for our family and for me also. ལྟ་བཤལཔ་ཚུ་ཡུན་བརྟན་གོང་འཕེལ་གྱི་འཐུས་མ་སྤྲོད་པར་ཉིན་མ་འོང་ཞིནམ་ལས་ཕྱི་རུ་ལོག་སྟེ་འགྱོ་མི་ཨིན་པ་ཅིན་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཀི་ལོ་མི་ཊར་4གི་ས་ཁར་པིན་ཅི་ནང་ཚུན་ཚོད་ལུ་འགྱོ་བཅུག་དོ་ཡོདཔ་ཨིན་མས། ཏེ་པིན་ཅི་ནང་ལས་བརྒལ་ཏེ་འགྱོ་དགོ་མི་དང་ཡང་ཅིན་ཞག་བསམ་གྲུབ་ལྗོངས་མཁར་ལུ་སྡོད་མི་ཚུ་ཨིན་པ་ཅིན་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་དགོཔ་ཨིན་མས། དེ་ལས་ལྟ་བཤལཔ་ཚུ་ཁོང་རའི་སྣུམ་འཁོར་བདའ་སྟེ་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་འགྱོ་དགོ་པ་ཅིན་ཞག་རེ་ལུ་དངུལ་ཀྲམ་5500རེ་ཐེབས་སྤྲོད་དགོ་ནི་ཨིན་མས། ཏེ་སྤྱི་ཚེས་23གྱི་ཚེ་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་ཤུལ་བསམ་གྲུབ་ལྗོངས་མཁར་ལུ་ཉིནམ་རེ་ནང་རྒྱལ་ཁབ་གཉིས་ཆ་རའི་ཧོངས་ལས་མི་100ལྷགཔ་རེ་ཕར་ཚུར་འགྱོ་དོ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་འོང་མི་ལྟ་བཤལཔ་ཚུ་ཏེ་ཁོང་ར་གི་སྣུམ་འཁོར་བདའ་སྟེ་འོང་པ་ཅིན་སྣུམ་འཁོར་རེ་གིས་ཞག་རེ་ལུ་ཏེ་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་ལྔ་ལྔ་རེ་སྤྲོད་དགོ་ནི་ཨིན་པས། ཏེ་དེ་གི་གྲངས་སུ་ལུ་སྣུམ་འཁོར་འཁོར་ལོ་རྙིངམ་ཚུ་ཡང་ཚུདཔ་ཨིན་པས། དེ་ཡང་ཏེ་གཟའ་སྤེནམ་གྱི་ཚེ་ལས་ལག་ལེན་འཐབ་ནི་འགོ་བཙུགས་ཡོད་མི་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་2022ཅན་མ་དང་འཁྲིལ་ཏེ་ཨིན་མས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཀྱིས་མ་དོ་བར་སྣུམ་འཁོར་གྱི་འཐུས་སྦེ་དངུལ་ཀྲམ་སྟོང་ཕྲག་ཕྱེད་དང་ལྔ་རེ་ཐེབས་བཏབ་དགོ་ནི་ཨིན་མས། ཏེ་འཐུས་བསྡུ་ནི་དང་འབྲེལ་བའི་ལཱ་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་འབད་ནི་ཨིན་མས། ནད་ཡམས་མ་ཐོན་པའི་ཧེ་མ་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་ལྟ་བཤལཔ་ལ་ལུ་ཅིག་གིས་ཁོང་རའི་སྣུམ་འཁོར་ཚུ་བདའ་འོང་དོ་ཡོདཔ་ཨིན། དེ་གིས་མ་ཚད་ཡུ་རོབ་དང་ཨ་མེ་རི་ཀ་ལས་ཡང་ལྟ་བཤལཔ་ཚུ་གིས་ཁོང་རའི་སྣུམ་འཁོར་བདའ་སྟེ་འོང་དོ་ཡོདཔ་ཨིན་རུང་དེ་ཚུ་གྱངས་ཁ་ཆོདཔ་ཅིག་ར་ཨིན་མས། ཏེ་སྣུམ་འཁོར་དེ་ཚུ་གུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་ཉིནམ་རེ་ལུ་འཐུས་དངུལ་ཀྲམ་100རེ་བཀལ་ནུག། ཏེ་4500འདི་ཡང་རྩ་བ་ར་ང་བཅས་ར་གི་འདི་དང་གཅིག་ཁར་སྦེ་གཞན་རུཊ་པར་མིཊ་ཕི་ལུ་ཟེར་མི་ག་ནི་སྤྲོད་མི་དགོ་ལགས། འདི་གཅིག་ཁར་སྦེ་བསྡོམས་ཏེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཧེ་མ་འབད་བ་ཅིན་འདི་རུང་ལྟ་བཤལ་གྱི་ཁ་ཐུག་ལས་འདི་ནང་ལུ་ཁྲིམས་ཀྱི་rules and regulations འདི་ཚུད་དེ་མིན་འདུག་པ་ལགས། དེ་སྦེ་མེད་རུང་ར་ང་བཅས་འདི་ནང་ལུ་ལཱ་འབད་དགོཔ་ལེ་ཤ་ཐོན་ཅི་ལགས། ད་ཨ་ནི་འབདཝ་ད་ད་རེས་ཀྱི་rules and regulations དང་འདི་ཚུད་དགོ་མི་འདི་ངོ་མ་འདི་ར་ད་ང་བཅས་ལག་ལེན་འདི་ལགས་ང་བཅས་ལག་ལེན་འཐབ་དགོ་པས། ལྟ་བཤལ་པ་འབདཝ་ད་ལུ་འབད་ཞིནམ་ལས་ཨ་ནི་ཚུད་དེ་ཡོད་ལགས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཆ་འཇོག་འབད་དེ་ཡོད་མི་འགྲུལ་པ་འབག་ཆོག་པའི་གི་ཚད་གཞི་དང་སྣུམ་འཁོར་གྱི་གནས་སྟངས་ཚུ་བརྩིས་ཏེ་འབྲེལ་བ་ཡོད་པའི་ལམ་ལུགས་ཚུ་ལུ་གནས་དགོ་ནི་ཨིན་མས། ཏེ་འཐུས་ཚུ་བཏབ་ཚར་ཏེ་འབད་རུང་ག་དེམ་ཅིག་སྦེ་སྣུམ་འཁོར་ཚུ་ཁྱད་ཚད་དང་ལྡནམ་སྦེ་མེད་པ་ཅིན་རྒྱལ་ཁབ་ནང་ལུ་འཛུལ་མི་བཅུག་ནི་ཨིན་མས། ཨིན་རུང་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་མ་འགྱོ་བ་ཅིན་འཐུས་འདི་བཏབ་མི་དགོ་ནི་ཨིན་མས། ག་རི་འདི་ཡང་ཁོང་ར་གི་ལྟ་བཤལ་པ་གི་ག་རི་ཁོང་ར་བདའ་འོང་སྦེ་ཏེ་མར་ང་བཅས་ར་གི་མར་ས་མཚམས་ཀྱི་ང་བཅས་ར་གི་འབྲུག་པའི་གི་ས་གོ་ནང་ལུ་ཏེ་ཡར་དང་མར་བཤལ། ཏེ་ནང་ན་གི་ང་བཅས་ཀྱི་ཡར་ནང་ན་ལུ་འཛུལ་ས་གི་འཛུལ་སྒོ་ནང་ལས་ཕར་མ་འགྱོ་བ་ཅིན་designated entry point ནང་ལུ་ཕར་འཛུལ་མ་འགྱོ་བ་ཅིན་འདི་འཐུས་མི་ཕོག་ཞུ་ནི་ལགས། ཏེ་འདི་མ་ཚད་དུ་རུང་ག་དེམ་ཅིག་སྦེ་ཁོང་ར་གིས་མར་ས་གོ་ནང་དཔེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་མས། ཁོང་ར་ག་རི་བདའ་འོང་། ག་རི་འདི་མར་ཕུན་ཚོགས་གླིང་བཞག། ཏེ་དེ་ལས་ཁོང་ར་འདི་གི་ནངས་པ་ལས་ཐིམ་ཕུག་འབད་རུང་སྤ་རོ་འགྱོ་ནི་ཟེར་སླབ་ད་ལུ་ཏེ་ང་བཅས་ར་འབྲུག་པའི་གི་ག་རི་ནང་འཛུལ་འགྱོ་རུང་འདྲ། ཡང་ཅིན་ཁོང་ར་ཊུར་ཨོ་པ་རེ་ཊར་གྱི་ག་རི་གིས་སྦེ་འཛུལ་འགྱོ་རུང་ཁོང་ར་ག་རི་འདི་མར་བཞག་ད་པ་ཅིན་འདི་ཡང་ཁོང་ར་ཉིནམ་ག་དེམ་ཅིག་བཞག་རུང་ར་ཏེ་ག་རི་མར་པརཀ་རྐྱབ་རྐྱབ་པའི་གི་འདི་ཡང་འཐུས་ཡང་མི་ཕོག་ཟེར་ཞུ་ནི་ལགས། འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་ལུ་དེ་སྦེ་འཐུས་བཀལ་དགོ་མི་འདི་ཡང་སྣུམ་འཁོར་གྱི་བཙོག་རླུང་ལས་བརྟེན་རྒྱལ་ཁབ་ཀྱི་མཐའ་འཁོར་གུ་ལུ་གནོད་པ་མ་ཕོགཔ་འབད་ནི་དང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ཐབས་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་དང་བཀྲ་ཤིས་སྒང་ལུ་གསོལ་མཛོད་ཁང་རྐྱབ་པའི་བསྒང་ཡོད་མི་ཚུ་གྲུབ་རན་དོ་ཡོདཔ་ལས་མགྱོགས་པ་ར་རྒྱལ་ཁབ་ནང་གི་ཞིང་ལཱ་འབད་མི་ཚུ་གིས་ཏེ་ཚོད་བསྲེ་དང་ཤིང་འབྲས་ཐེབས་ཐོན་མི་ཚུ་བཞག་རྒྱུ་མེད་པར་བསགས་བཞག་ཚུགས་ནི་ཨིན་པས། ཏེ་གསོལ་མཛོད་ཁང་ཚུ་གྲུབ་པའི་སྒང་ལས་རེ་རེ་ནང་ལུ་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300ལྷགཔ་རེ་ཤོང་ནི་ཨིན་མས། ཞིང་ལཱ་འབད་མི་ཚུ་དང་དེ་གི་ནང་ལས་ཡང་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་མི་ཆ་ཁྱབ་གསོལ་མཛོད་ཁང་ཚུ་གྲུབ་ནི་ལུ་སང་ལང་སྟེ་སྦེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ཚོད་བསྲེ་དེ་ཚུ་བསགས་བཞག་ཞིནམ་ལས་དགོ་མི་རེ་ཐོནམ་ད་བཙོང་ཚུགས་ནི་མས་ཟེར་བཤད་ཅི། हामी ठुल्ठुलो फार्म गर्नेलाई त མཐུན་རྐྱེན་འདི་གིས་ཚོང་འབྲེལ་གྱི་སོ་ནམ་ཞིང་ལཱ་འབད་མི་ཚུ་ལུ་ཕན་ཐོགས། ཏེ་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་ཙི་ཚུ་དུས་ཚོད་ཁར་མ་བསྡུ་བ་ཅིན་ཞིང་ཁར་མེདཔ་ཐལཝ་ཨིན། དེ་ཚུ་ག་ར་སྟབས་གཅིག་གུ་བསྡུ་ད་པ་ཅིན་བཙོང་མི་ཚུགས་པས། དེ་འབདཝ་ལས་གསོལ་མཛོད་ཁང་འདི་གིས་ང་བཅས་ལུ་ཕན་ཐོགས་ནི་མས། हामीलाई बेनिफिट हुन्छ यो। ཀོལཌ་སི་ཊོ་རེཇ་འདི་ཚུ་མེད་པར་སྦེ་ཁྱད་དུ་མེད་ནི་འདི་གིས་ཏེ་ཚོད་བསྲེ་འདི་ཚུ་ང་བཅས་ཀྱིས་རི་ཛརབ་སྦེ་ཏེ་བཏོག་ཞིནམ་ལས་ཏེ་བཞག་ས་གི་ས་གོ་མེད་ཞིནམ་ལས་ཏེ་དེ་སྦེ་ཏེ་ད་རེས་ཚོད་བསྲེ་འདི་ང་བཅས་ལུ་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། ནཱ་ལུ་ཏེ་ང་བཅས་ཀྱིས་ཕར་ཚོད་བསྲེ་ལྡུམ་ར་ནང་ལས་ཚོད་བསྲེ་འདི་བཏོག་ཞིནམ་ལས་ཏེ་སི་ཊོ་རེཇ་ནང་བཞག་ཞིནམ་ལས་ཏེ་ད་མེདཔ་མ་འགྱོ་འགྱོ་བ་འགྱོ་བ་མེདཔ་མི་འགྱོ་ནི་མས་པ་ལགས། ཚོང་འབྲེལ་འདི་ཡང་ལེགས་ཤོམ་འཐབ་ཚུགས་ནི་མས། ལྷག་པར་དུ་ཏེ་ཚོད་བསྲེ་འདི་ཚུ་གི་སྤུས་ཚད་འདི་ཡང་ཏེ་ལེགས་ཤོམ་སྡོད་ནི་མས་ཟེར་ལགས། ཀེ་བ་འཐེན་ནི་གི་དུས་ཚོད་འདི་མ་ཚད་ཅིག་ཏེ་ང་བཅས་ཀྱིས་ཀེ་བ་ད་རིན་བསྡུར་འབད་ནི་གི་ད་ཕར་རིན་བསྡུར་ཁང་ལུ་བཙུགས་ནི་གི་དུས་ཚོད་རེ་ཨིན་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ནང་ལུ་དཀའ་ངལ་འདི་སྦོམ་སྦེ་ར་ཏེ་འབྱུང་ནི་གི་ཏེ་ད་ཨ་ནི་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་ང་བཅས་ཀྱིས་ཨ་ནི་དུས་ཚོད་ཀྱི་ནང་འཁོད་ནང་ལུ་ཏེ་གྲུབ་ཚུགས་པ་ཅིན་ལགས། ཟླཝ་གཅིག་དང་གཉིས་ཀྱི་ད་ནང་འཁོད་ནང་གྲུབ་ཚུགས་པ་ཅིན་འདི་ཁེ་ཕན་འདི་བརྒྱ་ཆ་ལས་བརྒྱ་ཆ་ར་འོང་ནི་བཟུམ་སྦེ་ཏེ་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ལགས། ནད་ཡམས་ཀྱི་གནས་སྟངས་ནང་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་མ་ཐོབ་ནི་དེ་གིས་གསོལ་མཛོད་ཁང་རྐྱབ་ནི་གི་ལཱ་ཚུ་ཡུན་འགྱངས་སྦེ་ལུས་ནུག། ཏེ་བཟོ་སྐྲུན་གྱི་ལཱ་ཚུ་ན་ཧིང་སྤྱི་ཟླ་2པའི་ནང་ལས་འགོ་བཙུགས་ཡོདཔ་ད་དེ་ཡང་ན་ཧིང་སྤྱི་ཟླ་8པའི་ནང་ར་གྲུབ་དགོཔ་སྦེ་ཨིན་མས། གསར་སྤང་གི་བསིལ་མཛོད་ཁང་འདི་ད་རེས་ཀྱི་ཟླཝ་ནང་གྲུབ་དགོཔ་སྦེ་ཨིནམ་ད་བཀྲ་ཤིས་སྒང་གི་བསིལ་མཛོད་ཁང་འདི་འབད་བ་ཅིན་ཤུལ་མའི་ཟླཝ་ནང་གྲུབ་ཚུགས་ནི་ཨིན་མས། སྤྱི་ལོ་2020ལས་2021གི་དཔལ་འབྱོར་བྱུང་རིམ་འཆར་གཞི་ནང་གཞུང་གིས་བཟའ་འཐུང་ཉེན་སྲུང་གི་དོན་ལུ་དང་རང་མགོ་རང་འདྲོངས་སྒྲུབ་ཐབས་ལུ་བསིལ་མཛོད་ཁང་རྐྱབ་ནི་ཚུ་ཁག་ཆེ་བའི་ལས་རིམ་སྦེ་བརྩིས་ཡོདཔ་ཨིན། ཏེ་སོ་ནམ་ལྷན་ཁག་གིས་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་བསིལ་མཛོད་ཁང་རེ་རེ་རྐྱབ་ནི་གི་ལཱ་ཚུ་གཙོ་རིམ་བཟུང་སྟེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་རྫོང་ཁག་མང་ཤོས་ཅིག་ནང་ར་གིབ་ཀྱི་རྩྭ་ཐང་ཡོད་པའི་གི་རྐང་རྩེད་ཐང་ཚུ་ཡོདཔ་ཨིན་རུང་པདྨ་དགའ་ཚལ་ལུ་དེ་བཟུམ་མའི་ཐང་ཅིག་ཡང་མེདཔ་ཨིན་མས། འཕྲལ་ཁམས་ཅིག་ཁར་འགོ་འདྲེན་འཐབ་སྟེ་ཡོད་མི་ནང་སྐོར་སློབ་གྲྭ་ལྟེ་བ་གཞི་བཙུགས་འབད་དེ་མི་ལོ་25འཁོར་བའི་རྐང་རྩེད་འགྲན་བསྡུར་ནང་ལུ་སྡེ་ཚན་12ཀྱིས་གྲལ་ཁར་གཏོགས་ཏེ་ཡོདཔ་ད་སྡེ་ཚན་ཚུ་ལུ་རྒྱབ་སྐྱོར་འབད་མི་ལེ་ཤ་ཅིག་ར་ལྟདམོ་བལྟ་བར་འོང་ནུག། རྩེད་འགྲན་ཚུ་ཡང་ལྟདམོ་ཆེ་ཏོག་ཏོ་སྦེ་ཡོད་པའི་ཁར་ཐང་དེ་ནང་ལུ་གིབ་ཀྱི་རྩྭ་ཐིང་སྟེ་ཡོད་པ་ཅིན་ཧེང་སྐལ་ར་སྤྲོ་བ་བྱུང་ནི་བཟུམ་ཅིག་ཡོདཔ་ཨིན་མས། བཅའ་མར་གཏོགས་མི་འདི་ལེ་ཤ་ཅིག་ར་འོང་མས་ཟེར་ཞུ་ནི་ལགས། འདི་ཁར་ལུ་ང་བཅས་ཀྱི་གིབ་ཀྱི་རྩེད་ཐང་ཅིག་ཡོད་པ་ཅིན་ཨར་ཊི་ཕི་ཤལ་ཊརཕ་ཅིག་ཡོད་པ་ཅིན་འདི་བ་མངམ་སྦེ་ང་བཅས་ཀྱིས་རྩེད་འགྲན་འགོ་འདྲེན་ཡང་འཐབ་ཚུགས་ནི་མས། རྩེད་འགྲན་འདི་ཁར་ལུ་ཏེ་བཅའ་མར་གཏོགས་མི་སྡེ་ཚན་ལེ་ཤ་ཅིག་ར་འོང་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རྩེད་འགྲན་འདི་ཏེ་ཡར་འཕེལ་བཏང་ཚུགས་ནི་མས་ཟེར། ང་བཅས་ཊརཕ་མེད་ནི་འདི་གིས་ཆརཔ་རྐྱབ་ཨ་ནི་བཟུམ་འབདཝ་ད་ལུ་འདམ་ཨ་ནི་འདི་ཚུ་གིས་མ་པ་ལས་སྟབས་མི་བདེ་ལགས། ཏེ་རྩེད་མི་གི་ཨ་ནི་སྤྲོ་བ་ཡོད་རུང་ར་ཨ་ནི་མེད་ནི་འདི་གིས་ང་བཅས་གནམ་མེད་ས་མེད་སྤྲོ་བ་ཡང་མེདཔ་འགྱོ་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་མི་རྒན་ཤོས་འདི་ཚུ་ག་ར་གིས་སྤྲོ་བ་བསྐྱེད་མས་ལགས། ཨ་ནི་ཡོད་པ་ཅིན་ཧེང་སྐལ་ར་ང་བཅས་མི་འདི་ཚུ་གི་སྤྲོ་བ་ར་མ་འདྲཝ་སྦེ་འགྱོ་ནི་གི་ཨ་ནི་བཟུམ་བསམ་འཆར་ཅིག་ཨིན་ཟེར་ཞུ་དོ་ལགས། དེ་བཟུམ་མའི་མཐུན་རྐྱེན་ཅིག་མེད་ནི་དེ་གིས་རྐང་རྩེད་ལུ་སྤྲོ་བ་ཡོད་མི་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དང་དེ་མེན་པ་ཅིན་སློབ་གྲྭའི་རྩེད་ཐང་ཚུ་ལུ་རེ་དགོཔ་ཨིན་མས། བསམ་བྱུང་སྒང་བཟུམ་སྦེ་ང་བཅས་ནང་ལུ་ཏེ་ཨར་ཊི་ཕི་ཤལ་ཊརཕ་ཅིག་བཙུགས་འབད་བ་ཅིན་ཏེ་ཟད་འགྲོ་ཡང་གནམ་མེད་ས་མེད་ཏེ་ང་བཅས་ཀྱིས་ད་ཏེ་ཉུང་ཉུང་བཏང་ཚུགས་ནི་མས་ཟེར། དེ་གི་ཟད་འགྲོ་འདི་ང་བཅས་ཀྱིས་ཏེ་རྐང་རྩེད་གོང་འཕེལ་བཏང་ནི་གི་དོན་ལུ་ནང་ལུ་བཙུགས་བཏང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། བདུན་ཕྲག་གི་ངལ་གསོའི་སྐབས་ལུ་མར་བསམ་རྫོང་ཁ་ལུ་འདི་ཨ་ནི་བཟུམ་ཡོད་ནི་འདི་གིས་ང་བཅས་ནཱ་ལས་ཕེ་རེནཌ་ལི་མེཆ་ཟེར་ཨ་ནི་བཟུམ་རྩེ་བར་ཡང་འགྱོ་དོ་ལགས། ཏེ་ང་བཅས་ནཱ་ཡང་ཨ་ནི་བཟུམ་ཅིག་གཞུང་གིས་གོ་སྐབས་ཅིག་གནང་པ་ཅིན་ཏེ་སྤྲོ་བ་ཡོད་པའི་གུ་ཧེང་སྐལ་སྤྲོ་བ་འགྱོ་ནི་མས། ཤར་ཕྱོགས་རྫོང་ཁག་མང་ཤོས་ཅིག་ནང་ལུ་གིབ་ཀྱི་རྩྭ་ཐིང་སྟེ་ཡོད་པའི་གི་རྩེད་ཐང་ཚུ་ཡོདཔ་ཨིན་མས། ཏེ་པདྨ་དགའ་ཚལ་ལུ་དེ་བཟུམ་མའི་གི་མཐུན་རྐྱེན་ཅིག་བཙུགས་ནི་གི་ལོ་རྒྱུས་ག་ནི་ཡང་མེདཔ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་ཨ་ཙི་སྒུག་དགོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕི་ལི་པིནསི་ལུ་རྒྱ་མཚོའི་མཐའམ་བདའ་སྟེ་རླུང་འཚུབ་ཤུགས་ཅན་ཅིག་འཕུ་དོ་ཡོད་ནི་དེ་གིས་ཏེ་དབང་འཛིན་ཚུ་གིས་མི་ཚུ་ཉེན་སྲུང་ཡོད་པའི་གི་ས་གོ་ཚུ་ནང་ལུ་བསྐྱལ་དོ་ཡོདཔ་ཨིན་པས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་རླུང་འཚུབ་ནོ་རུ་ཟེར་མི་དེ་ཤུགས་ཚད་དུས་ཡུན་ཆུ་ཚོད་རེ་ལུ་ཏེ་ཀི་ལོ་མི་ཊར་195རེ་གིས་རྩིས་འདུག་ཟེར་ཨིནམ་ད་དེ་ཡང་ཏེ་ཕི་ལི་པིནསི་གི་ས་གནས་ལུ་ཟོན་ཟེར་ས་ཁ་ཐུག་ལུ་འོང་དོ་ཡོདཔ་ཨིན་པས། ཏེ་རླུང་འཚུབ་དེ་གིས་ས་རུད་ཆད་ནི་དང་ཏེ་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ཨིན་པས། མ་ནི་ལ་རྩིས་ཏེ་ལུ་ཛོན་གྱི་ས་གནས་ཚུ་ནང་ལུ་རླུང་འཚུབ་ཐོན་ནི་ཨིན་མི་ལུ་གྲ་སྒྲིག་འབད་མི་དང་བསྟུན་ཏེ་མི་བརྒྱ་ལས་བཅད་མི་ཚུ་གྲུ་བཏང་སྟེ་རྒྱུན་འགྲུལ་འཐབ་མ་ཚུགསཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་རྒྱ་མཚོའི་མཐའམ་བདའ་སྟེ་ཡོད་པའི་ས་གནས་ཚུ་ནང་ལས་ཉ་རོཔ་ཚུ་རྒྱ་མཚོ་ནང་ལུ་འགྱོ་ནི་ལས་བཀག་བཞག་ནུག་ཟེར་ཨིན་མས། རླུང་འཚུབ་ནོ་རུ་འདི་གིས་ད་རེས་རྒྱལ་ཁབ་དེའི་རྒྱལ་ས་ལྟེ་བ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་རྐྱེན་ངན་འཛིན་སྐྱོང་ལས་སྡེའི་མགྲིན་ཚབ་ཀྱིས་སླབ་མི་ནང་ས་རུད་དང་ཆུ་རུད་དེ་ལས་རླུང་འཚུབ་དེ་གིས་གནོད་སྐྱོན་རྐྱབ་མི་ཚུ་གི་དོན་ལུ་དབང་འཛིན་ཚུ་དྲན་པ་བསྟེན་ཏེ་ར་ཡོད་ཟེར་ཨིན་མས། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནསི་དེ་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་དེ་ནང་ལུ་ལོ་རེ་ནང་ལུ་རླུང་འཚུབ་ཤུགས་ཅན་21དེ་རེ་འཕུ་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་12པའི་ནང་རླུང་འཚུབ་རའི་དེ་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཕུན་ཚོགས་གླིང་ལུ་ས་མཚམས་ཁར་མི་ཚུ་ཐོན་ས་དང་འཛུལ་སའི་ས་གོ་ནང་མི་ཚུ་གྱལ་ནང་ཡུན་རིངམོ་སྦེ་ཏེ་སྒུག་དགོཔ་ཐོན་མི་ལུ་བལྟ་སྟེ་བུང་སྐམ་དགོཔ་ཐོན་ཏེ་འདུག། འབྲུག་ལུ་འོང་མི་ལྟ་བཤལཔ་ཚུ་ཁོང་ར་གི་སྣུམ་འཁོར་བདའ་སྟེ་འོང་པ་ཅིན་ཏེ་སྣུམ་འཁོར་རེ་གིས་ཞག་རེ་ལུ་འཐུས་དངུལ་ཀྲམ་55རེ་སྤྲོད་དགོ་ནི་ཨིན་པས། གསར་སྤང་དང་བཀྲ་ཤིས་སྒང་ལུ་བསིལ་མཛོད་ཁང་རྐྱབ་པའི་སྒང་ཡོད་མི་ཚུ་གྲུབ་རན་དོ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཏེ་ཞུ་བ་ཅིན། ད་ལས་ཕར་ཏེ་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་དེ་ལས་གཞན་མི་ལུང་ཕྱོགས་ཚུ་ནང་ལུ་འབད་བ་ཅིན་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རུང་ར་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་ངན་པ་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཏེ་ཁྱིམ་ཐོག་བཀབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་2ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ལས་བྱེད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གི་གསལ་བསྒྲགས་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མའི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཚད་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11 སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་1750050548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་ཝི་221འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ག་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་སྦེ་འདུག་ལགས། ད་ད་རིས་ཀྱི་དོགས་སེལ་གྱི་ལས་རིམ་འདི་ང་བཅས་ར་བཟོ་སྐྲུན་གོང་འཕེལ་བཀོད་ཚོགས་དང་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་དེ་ལས་དེ་བཟུམ་སྦེ་ར་ཞིནམ་ལས་ང་བཅས་ར་གི་ཞབས་ཏོག་ལྷན་ཁག་དེ་ཚུ་གི་ཏེ་ད་ཚོགས་སྡེ་དེ་ཚུ་གི་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་དེ་ནང་ལུ་ང་བཅས་ར་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་ལམ་ལུགས་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ཨ་ནི་ལམ་ལུགས་འདི་གཞི་བཙུགས་འབད་དགོ་པའི་གི་གནད་དོན་དེ་ལས་དེ་བཟུམ་སྦེ་ཞིནམ་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་དོན་དག་འདི་ག་ཅི་སྟོནམ་ཨིན་ན་དང་དེ་ལས་དེ་བཟུམ་སྦེ་ར་ཞིནམ་ལས་དེ་ཚུ་གི་མཛད་ཤོབ་དང་མ་ཤོབ་དེ་ཚུ་ག་ཅི་ར་ཡོད་ན་དེ་གི་དོགས་པ་སེལ་ནི་སྦེ་དོན་ལུ་སྦེ་ནཱ་ལས་མར་ལུ་ལཱ་འགོ་བརྩམས་ཞིནམ་ལས་ཕུལ་ནི་སྦེ་འདུག་ལགས། ད་དེ་གི་དོན་ལུ་ང་བཅས་ར་ཞབས་ཏོག་ལྷན་ཁག་གི་ནང་ལས་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ། དེ་ལས་དེ་བཟུམ་སྦེ་གཅིག་ང་བཅས་ར་གི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ནང་ལས་ཁྲིམས་དོན་འགོ་དཔོན་ཡེ་ཤེས་ཕུན་ཚོགས། དེ་ལས་གཅིག་དོ་རུང་དེ་ནང་ལུ་ང་བཅས་ར་ཐིམ་ཕུག་ཁྲོམ་སྡེ་གི་ནང་ལས་ཏེ་ཐད་ཀར་དུ་འབྲེལ་བ་ཡོད་མི་ཅིག་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ང་བཅས་ར་གི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཁོང་ར་གསུམ་ནཱ་ལུ་བཞུགས་ཏེ་སྦེ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་མར་ང་ནཱ་ཞབས་ཏོག་ལྷན་ཁག་གི་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་སྦེ་འགོ་བཙུགས་ད་དགོ་ནི་མས། ཨ་ནི་འབདཝ་ད་ལུ་ད་རེས་ཀྱི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་འདི་ཏེ་ཚིག་གསརཔ་ཅིག་སྦེ་གོ་དོ་བཟུམ་ཅིག་སྦེ་ཧེ་མ་ཡོད་མི་གི་འདི་ཚུ་ཏེ་ངོས་ལེན་མེདཔ་བཟུམ་མའི་གི་ཚོར་སྣང་རེ་བྱུང་སྲིད་ནི་མས། ད་ཧེ་མ་ཡོད་མི་དང་ད་རེས་ཀྱི་བར་ན་ལུ་དེ་གི་དབྱེ་བ་འདི་ད་མ་ང་སོ་སོ་ལུ་ཞུ་ད་གེ། དང་པ་ར་དེ་གི་ལཱ་འགོ་ཅིག་ག་དེ་སྦེ་བརྩམས་བརྩམསམ་ཨིན་ན་ངོ་སྤྲོད་ཅིག་ག་ཅི་སྦེ་མཛད་མཛདཔ་ཨིན་ན་གསུང་གནང་ཟེར་བ་ཅིན་ལགས། ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་ཏོག་ལྷན་ཁག་དང་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་མཉམ་འབྲེལ་གྱི་ཐོག་ལས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་མཉམ་འབྲེལ་གྱི་ཐོག་ལས་ང་བཅས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་འགོ་བཙུགས་དགོ་མི་འདི་ཡང་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་རྒྱལ་ཁབ་ནང་ལུ་རྒྱལ་ཁབ་རྒྱལ་སྤྱི་གི་རྒྱལ་ཁབ་ག་ཏེ་ར་འབད་རུང་དཔལ་འབྱོར་ལུ་ཕན་ཐོགས་འབྱུང་མི་འདི་ གཅིག་འདི་བཟོ་སྐྲུན་གོང་འཕེལ་འདི་ར་ཨིན་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་རྒྱལ་ཡོངས་དངུལ་རྩིས་སྙན་ཞུ་2021མ་གཟིགས་དཔ་འབད་བ་ཅིན་སྤྱི་ལོ་2020ལུ་ནད་ཡམས་ལས་བརྟེན་པའི་དཔལ་འབྱོར་ལུ་ཐོ་སྦོམ་ཕོག་སྟེ་ཡོད་དེ་གིས་འབད་རུང་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བཟོ་སྐྲུན་གོང་འཕེལ་གྱིས་བརྒྱ་ཆ་9.5དེ་ཅིག་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། དེ་བཟུམ་སྦེ་གཞུང་དབང་དང་ལས་སྡེ་སྒེར་སྡེ་གི་བཟོ་སྐྲུན་ལས་བརྟེན་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་61.9དེ་ཅིག་བཟོ་སྐྲུན་ལས་བརྟེན་ཏེ་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། ཏེ་བཟོ་སྐྲུན་གོང་འཕེལ་གྱི་དེ་བཟུམ་སྦེ་ག་ཅི་སྦེ་ངོས་ལེན་གྲུབ་པའི་གི་བཟོ་སྐྲུན་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་དེ་ཡང་ཁྲོམ་ཚོགས་གོང་འཕེལ་དང་ཁྲོམ་ནང་ལུ་མི་རློབས་ཡར་སེང་ལས་བྱུང་བརྟེན་སྒེར་གྱི་སྤྲིན་ཁྱིམ་དང་བཟོ་སྐྲུན་འབད་དགོ་པའི་གནད་དོན་ཡང་མར་ལེ་ཤ་ཅིག་ཐོན་དགོ་པའི་ཁར་དེ་ནང་ལུ་སྤུས་ཚད་དང་མི་ཡང་ལས་གཡོག་གི་གོ་སྐབས་ཡང་གནམ་མེད་ས་མེད་ཐོན་སྲིད་ནི་མས་ཟེར་ཞུ་ནི་ལགས། ཨིན་རུང་ད་ད་རེས་ཕར་ད་རེས་རྐྱབ་མི་གི་སྤྲིན་ཁྱིམ་འདི་ཚུ་སྒེར་གྱི་སྤྲིན་ཁྱིམ་འདི་ཚུ་སྤུས་ཚད་དང་འདི་ཚུ་མེན་ཟེར་མེན་པར་སྒེར་གྱི་སྤྲིན་ཁྱིམ་འདི་ཚུ་ཁྱད་རིག་དང་དེ་འཕྲུལ་སྒྱུར་མེ་ཀ་ནའི་ཛེ་ཤཱན་འདི་ཚུ་ཡང་ཨ་ཙི་ཅིག་དུམ་གྲ་ཉམས་སོང་ནི་དེ་གིས་སྤུས་ཚད་ཡང་རང་གི་བློ་འདོད་ལྟར་ཐོན་མ་ཚུགས་པའི་ཁར་བཟོ་སྐྲུན་གྱི་གོང་གནས་གནས་པའི་གི་དུས་ཚོད་ཁར་ད་རུང་དུས་ཚོད་ལུ་གྲུབ་མ་ཚུགས་པའི་ལས་བརྟེན་ཏེ་ང་བཅས་འདི་ཚུ་གི་དཀའ་ངལ་ཡོད་བཞིན་དུ་ཞབས་ཏོག་ལྷན་ཁག་དང་མཉམ་འབྲེལ་གྱི་ཐོག་ལས་བཟོ་སྐྲུན་གོང་འཕེལ་བཀོད་ཚོགས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་གཞི་བཙུགས་དགོ་པའི་གནད་དོན་དུམ་གྲ་ཅིག་ཞུ་བ་ཅིན་བཟོ་སྐྲུན་ལས་སྡེ་འདི་ཁྱད་རིག་ལྡན་བཟོ་ནི་གི་ཅིག་ཨིན་ཟེར་ཞུ་ནི་ལགས། Professionalize the construction sector. འཕྲུལ་སྒྱུར་ཡར་དྲག་བཏང་ནི། Promote mechanization ཨིན་ཟེར་ཞུ་ནི་ལགས། བཟོ་སྐྲུན་གྱི་སྤུས་ཚད་ཡར་དྲག་བཏང་ནི། Improve the quality of construction ཨིན་ཟེར་ཞུ་ནི་ལགས། གནས་གོང་ག་དེ་དྲག་དྲག་སྤྱོད་ནི། Cost optimization ཨིན་ཟེར་ཞུ་ནི་ལགས། དུས་ཚོད་ཁར་སྒྲུབ་ནི། Time saving. ལས་གཡོག་གོ་སྐབས་སྤྲོད་ནི་ལགས། Employment opportunities ལགས། འགན་འཁྲི་དང་འགན་ཁུར་འདི་ཚུ་བཀལ་ནི་ཨིན་ཟེར་ཞུ་ནི་ལགས། ལགས། ད་དེ་ནང་ལུ་མ་པ་ད་ད་རེས་ཀྱི་ངོ་སྤྲོད་དེ་བཟུམ་གྱི་ངོས་ལེན་གྲུབ་པའི་གི་ཏེ་བཟོ་སྐྲུན་པ་གིས་ངོ་སྤྲོད་འབད་དགོ་པའི་གི་ཏེ་ད་དེ་གི་ཁེ་ཕན་ལེ་ཤ་ར་ཡོད་པའི་གི་ལོ་རྒྱུས་གསུངས་ཏེ་ད་དེ་གི་ཁེ་ཕན་ཚུ་ག་དེ་སྦེ་བྱུང་ཚུགས་ནི་ཨིན་ན་ཅིག་ད་མ་ང་སོ་སོ་སྦེ་ཞུ་ད་གེ། ད་མ་ར་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་དེ་གི་རྒྱབ་ཁུངས་ཅིག་འདི་ནཱ་གིས་ཟེར་ཏེ་ད་ནཱ་ཁྲིམས་དོན་འགོ་དཔོན་གྱི་ཁ་ཐུག་ལས་ད་ཧེ་མ་ཡོད་མི་ཚུ་ངོས་ལེན་མེདཔ་བཟུམ་སྦེ་འགྱོ་ནི་ཉེན་ཁ་འདུག་པ་ལགས། ད་སར་ཊི་ཕའིཌ་བིལ་ཌར་ཟེར་ག་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་ག་ལས་ད་ཧེ་མ་རུ་བཟོ་སྐྲུན་གྱི་ལཱ་འབད་དེ་སྡོད་མི་འདི་ཚུ་འདི་ད་ནཱ་ཕར་ངོས་ལེན་མེདཔ་བཟུམ་སྦེ་ད་ནཱ་ལས་ཕར་ལུ་ང་བཅས་ར་གི་ཏེ་ད་ངོས་ལེན་གྲུབ་མི་འདི་ལུ་རྐྱངམ་ཅིག་ར་བཟོ་སྐྲུན་གྱི་ལཱ་འདི་ཚུ་འབད་ཆོག་ནི་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་འདྲཝ་མ་འདྲཝ་བྱུང་སྲིད་ནི་ཉེན་ཁ་ཡང་འདུག། དེ་གི་དབྱེ་བ་ཅིག་ཕྱེ་གནང་དགོ་ནི་མས་ལགས། ད་མ་ར། ལགས་བཀའ་དྲིན་ཆེ་ལགས། དེ་སྦེ་མེན་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་དབང་གི་བཟོ་སྐྲུན་ལས་སྡེ་ནང་གཟིགས་པ་ཅིན་མཇལ་བ་ཅིན་དང་པ་ར་ང་བཅས་ཀྱི་ཁོ་ར་གི་བཅའ་ཡིག་ལས་རིགས་འབྲེལ་ཏེ་གིས་དེ་ལས་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཐོ་བཀོད་ཀྱི་ལམ་ལུགས་འདི་ཚུ་བཟོ། དེ་ལས་འདི་དང་ཅོག་ར་འཐདཔ་སྦེ་གཞུང་སྤྱི་ལས་ཁུངས་ཀྱི་ཁ་ཐུག་ལས་རོགས་ད་སྲིད་བྱུས་འདི་ཚུ་བརྩམ་ནི་གི་བཟོ་སྐྲུན་ལས་སྡེ་ནང་ལུ་ཕྱག་ལཱ་ག་དེ་སྦེ་གནང་ད་སྲིད་བྱུས་བརྩམ་ནི་གི་འདི་ཚུ་ག་ར་བཟོ། དེ་ལས་ལཱ་སྤྲོད་མི་ལས་སྡེ་ཁ་ཐུག་ལས་རོགས་ལཱ་འདི་ག་དེ་སྦེ་སྤྲོད་ན་ལཱ་ག་དེ་སྦེ་འབད་ན་ཧིང་སངས་ས་ཚུ་བཟོ་སྟེ་འདུག་པ་ལགས། དེ་འབདཝ་ད་ང་བཅས་སྒེར་སྡེ་གི་བཟོ་སྐྲུན་ལས་སྡེ་ནང་ལུ་ད་ལྟོ་ཨ་ཙི་ཅིག་འདི་ཧིང་སངས་ས་ཅིག་མེད་ཟེར་ཞུ་ནི་ལགས། དང་པ་ཅིག་ལུ་འདི་བཟོ་སྐྲུན་གྱི་ལཱ་འབད་མི་འདི་ཐོ་བཀོད་འབད་དགོཔ་གི་ལམ་ལུགས་ཅིག་མེད། ག་གིས་འབད་རུང་ཡང་བཏུབ་སྦེ་འདུག་ལགས། ཏེ་གཉིས་པ་ཅིག་ཟེར་བའི་སྒང་ལས་འདི་ནང་ལུ་ས་གོ་ནང་ལུ་འདི་ཚད་འཛིན་འབད་ནི་དང་དམ་འཛིན་འབད་ནི་གི་འདི་ལམ་ལུགས་འདི་ཚུ་གནམ་མེད་ས་མེད་ཧིང་སངས་ས་མིན་འདུག་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ད་ཨ་ནི་བཟུམ་གྱི་ད་བཟོ་སྐྲུན་གྱི་བཟོ་སྐྲུན་པ་འབད་རུང་ད་ཁྱད་རིག་ཅན་གྱི་བཟོ་སྐྲུན་པ་འབད་རུང་ད་ལག་ཁྱེར་བཅང་མི་བཟོ་སྐྲུན་པ་འབད་རུང་ད་ཏེ་ཨ་ནི་བཙུགས་དགོ་མི་འདི་ར་ཏེ་ཨ་ནི་སྒེར་གྱི་བཟོ་སྐྲུན་ལས་སྡེ་འབད་རུང་ད་ཁྱད་རིག་ཅན་ཅིག་སྦེ་བཟོ་ནི་གི་དོན་ལུ་ལམ་ལུགས་འདི་ཚུ་ཧིང་སངས་ས་བཟོ་ནི་གི་དོན་ལུ་ཨིན་པས་ལགས། དེ་ཨིནམ་ད་ལུ་ད་ཁོང་གི་ཁྱབ་ཚད་འདི་ག་ཏེ་སྨོ་ཟེར་བ་ཅིན་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་རྐྱངམ་ཅིག་ཨིན་ལགས། སྒེར་གྱི་བཟོ་སྐྲུན་ལས་སྡེ་ནང་ལུ་པབ་ལིཀ་ཀོན་སི་ཊ੍ರག་ཤཱན་ཨིན་ཌསི་ཊི་ནང་ལུ་ཏེ་བཟོ་སྐྲུན་གྱི་ལཱ་སྒྲིང་ཁྱིམ་གྱི་བཟོ་སྐྲུན་གྱི་ལཱ་འབད་དགོ་པ་ཅིན་ཏེ་ཁོང་གིས་འབད་ཐངས་ཨ་ནཱ་རྐྱངམ་ཅིག་ཆོག་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་གཞུང་གི་བཟོ་སྐྲུན་ལས་སྡེ་ནང་ལུ་འབད་མི་འདི་ད་ལྟོ་ང་བཅས་བཟོ་སྐྲུན་གོང་འཕེལ་བཀོད་ཚོགས་ཅིག་ཁར་ཐོ་བཀོད་འབད་དེ་ཡོད་པའི་གི་ཁག་འབག་2500དེ་ཅིག་ཡོད་ལགས། ཏེ་ཁོང་གིས་དེ་སྦེ་ར་རོགས་གཞུང་གི་བཟོ་སྐྲུན་ལས་སྡེ་གི་ལཱ་འདི་ཁོང་གིས་འབད་སྦེ་ར་སྡོད་འོང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་བཟོ་སྐྲུན་གོང་འཕེལ་བཀོད་ཚོགས་གཅིག་ཁར་ལུ་ཐོ་བཀོད་གྲུབ་པའི་གི་ཁག་འབག་2500ཡོད་མི་ནང་ན་ལས་ཏེ་ཁོང་འདི་སྒེར་གྱི་ལཱ་འབད་མ་ཆོགཔ་ཨིན་ན་ལས་འཛིན་གྱི་ལཱ་འབད་མ་ཆོགཔ་ཨིན་ན་ཟེར་དེ་སྦེ་མེན་ཟེར་ཞུ་ནི་ལགས། ད་ལྟོ་རོགས་ཁག་འབག་དག་པ་ཅིག་གིས་ཏེ་ཁོང་གཞུང་གི་ལཱ་འབད་ནི་གི་ཡོད་པའི་གུ་ལུ་ཏེ་སྒེར་གྱི་ལཱ་རེ་རེ་གཉིས་ཁོང་ར་གཅིག་གཅིག་འཆམ་འཆམ་ངོ་ཤེས་མི་ལྟ་རྟོག་ཚང་འདི་ཚུ་གིས་སྒེར་གྱི་ལཱ་འབད་མི་ཡོད་ལགས། ལ་ལུ་རོགས་ཟ་ཁང་འདི་ཚུ་རྐྱབ་མི་ཡོད། ཏེ་ཨ་ནི་འབད་ཆོག་ཟེར་ཞུ་ནི་ལགས། ད་ཁོང་འདི་རོགས་གཞུང་གི་ལཱ་ཡང་འབད་ཆོག་པས། སྒེར་གྱི་ལཱ་ཡང་འཆམ་འཆམ་འབད་ད་ཆོག་ཟེར་ཞུ་ནི་ལགས། ད་ང་བཅས་འདི་གི་སྐོར་ལས་གསུང་གྲོས་གནང་བའི་སྒང་ལས་གསུང་གྲོས་བྱུང་ཡི་ལགས། ད་སྒེར་གྱི་ལཱ་འདི་རོགས་ཨ་ནི་གི་སི་ཊི་པི་བཟོ་སྐྲུན་གོང་འཕེལ་བཀོད་ཚོགས་ཅིག་ཁར་ཐོ་བཀོད་གྲུབ་སྟེ་ཡོད་མི་གི་ཁག་འབག་གིས་འབད་ཆོག་པ་ཅིན་འདི་ལམ་ལུགས་གསརཔ་ཅིག་བཙུགས་དགོཔ་མིན་འདུག་ཟེར། ཏེ་ལམ་ལུགས་གསརཔ་བཙུགས་དགོ་མི་འདི་དམིགས་གཏད་ངོ་མ་འདི་ར་ཏེ་ཨ་ནི་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་ཨ་ཙི་ལམ་ལུགས་ལེགས་ཤོམ་བཟོ་ནི་གི་ཨིན་ལགས། ཏེ་ཕར་གྱི་འདི་ཕར་ནཱ་ཡང་རྒཔོ་ཚུར་ཡང་རྒཔོ་ད་ཨ་ཙི་སྟབས་མི་བདེ་ཟེར། ཏེ་ད་ལྟོ་ཕར་འབད་མི་ལཱ་འདི་རོགས་འདི་ད་ལྟོ་ངོས་ལེན་གྲུབ་སླབ་པའི་ངང་ལས་ཕར་གྱི་མ་པ་ལས་ངོས་ལེན་གྲུབ་སྟེ་ར་ཡོད་པའི་གི་ལོ་རྒྱུས་ཨིན་ལགས། ནཱ་ཐད་ཁར་ཡོདཔ་ད་ཏེ་ད་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་འདི་ཏེ་ལམ་ལུགས་གསརཔ་ཅིག་སྦེ་འོང་མི་ལོ་རྒྱུས་ཨིན་ཞུ་ནི་ལགས། ཐིམ་ཕུག་ཁྲོམ་སྡེ་གི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ལུ་ཞུ་དགོ་ནི་མས། ད་ཅི་ད་ལྟོ་གི་གནས་སྟངས་ནང་འབདཝ་ང་བཅས་ཀྱིས་ཨ་ནི་སྦེ་ཏེ་ད་བལྟ་སྦེ་འབདཝ་ད་ལུ་མཇལ་སྦེ་འབདཝ་ད་ལུ་སྒེར་གྱི་བཟོ་སྐྲུན་གྱི་ལཱ་འདི་ཚུ་ཁོང་ར་གིས་རོགས་ཏེ་ད་ཁེ་ཀོ་དང་བསྟུན་ཏེ་སྦེ་ཁོང་ར་གི་རྒྱུ་སྟོབས་དང་འཁྲིལ་ཞིནམ་ལས་ཁོང་རའི་སྟབས་བདེ་དང་འཁྲིལ་ཏེ་ཁོང་ར་གིས་ར་འབད་དེ་སྡོད་ནུག་པ་སྨོ་ཤིག་ལགས། ད་ད་རེས་ཀྱི་ལམ་དང་འཁྲིལ་འགྱོ་བ་ཅིན་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་འདི་ཚུ་ལུ་ར་སྤྲོད་དགོཔ་བཟུམ་སྦེ། ད་ཨ་ནི་ངོས་ལེན་གྲུབ་མི་གི་བཟོ་སྐྲུན་པ་འདི་ཚུ་གིས་ར་ཏེ་ད་འབད་དགོཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། ཏེ་རོགས་ཁོང་ར་གིས་འབད་ཚུགས་ཁོང་ར་གིས་བཅའ་ཚུགས་པ་ཅིན་ཏེ་བར་ན་མི་སོ་སོ་ཚུ་དེ་སྦེ་འབད་ནི་གི་ས་གོ་ཡང་བཞག་དགོཔ་འདུག་ག་ཟེར་བའི་དོགས་པ་ཨིན་ལགས། བཀའ་དྲིན་ཆེ་ལགས། ད་ད་རེས་མ་པ་ངོས་ལེན་འབད་བའི་གི་བཟོ་སྐྲུན་པ་ཟེར་ང་བཅས་ར་ཞབས་ཏོག་ལྷན་ཁག་གིས་འགོ་བཙུགས་ཏེ་སྦེ་ཏེ་མི་རྗེ་ཞབས་ཏོག་བློན་པོ་ཁོ་ར་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ཆ་འཇོག་གྲུབ་པའི་གི་ནེམ་ཅིག་ཨིན་ཟེར་ཞུ་ནི་ལགས། ད་རེས་ཀྱི་ནེམ་བཟོ་སྐྲུན་པ་ཚུ་ལགས་སར་ཊི་ཕའིཌ་བིལ་ཌརསི་ཟེར་མི་ཚུ་ལགས། ད་ད་ལྟོ་ནཱ་ལས་སྦེ་ཞུ་དོ་བཟུམ་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་དཔེར་ན་ཐིམ་ཕུག་ཁྲོམ་ཁ་བཟུམ་ཅིག་འབད་བ་ཅིན་ལོ་ལྟར་ཏེ་ཁྱིམ་རྐྱབ་ནི་གི་གནང་བ་200ཙམ་ཅིག་ཏེ་གནང་བ་བྱིན་པའི་ཁར་ལུ་ཏེ་ས་གོ་ནང་ཡང་དེ་སྦེ་ར་རྐྱབ་སྟེ་ཡོད། ཏེ་རྐྱབ་མི་ཚུ་མང་ཆེ་ཤོས་ཅིག་ང་བཅས་ར་ཏེ་ག་གིས་མ་མཁྱེནམ་མེད། ནཱ་ཐིམ་ཕུག་ཁྲོམ་ཟེར་ཞུ་ནི་མེད། སྤྱིར་བཏང་རྒྱལ་ཁབ་ནང་ར་ཏེ་ཁྱིམ་སྦྱིན་བདག་སའི་ཇོ་བདག་ཁོང་ར་གིས་ར་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་དེ་སྦེ་དྲི་བལྟཝ་ད་ལུ་ཏེ་ཁོང་ར་དེ་ཁོམ་མེད་དེ་འབད་རུང་དུས་ཚོད་མེད་དེ་འབད་རུང་ཏེ་ཐབས་ར་མེད་པར་ད་འབད་དགོཔ་ཐོན་མི་ཙང་ཙང་མང་ཤོས་ཅིག་མ་པ་ང་བཅས་ཀྱིས་གོ་མི་ཚུ་ང་བཅས་ཞིབ་དཔྱད་རྐྱབ་སྦེ་འགྱོཝ་ད་ལུ་ཨ་ནེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཨ་ནི་བཟུམ་སྦེ་ངོས་ལེན་འབད་བའི་གི་ཏེ་བཟོ་སྐྲུན་པ་ཅིག་མི་བློ་གཏད་ཚུགསཔ་སྦེ་ཏེ་གཞུང་གི་ཨ་ནི་ནང་ལུ་ཏེ་བཅའ་མར་ཅིག་མ་གཏོགས་ཏེ་སྦེ་ང་བཅས་ར་ངོས་འཛིན་འབད་དེ་སྦེ་འབདཝ་མེད་ནི་འདི་གིས་ཏེ་མང་ཤོས་ཁོང་ར་གིས་འབད་ཡི་ཟེར་ཨ་ནེ་སྦེ་ལོ་རྒྱུས་དེ་སྦེ་གོ་ཡི་ལགས། ཨིན་རུང་ད་ལྟོ་གི་ཏེ་ཨ་ནི་བཟོ་སྐྲུན་པ་ཚུ་ལགས་སར་ཊི་ཕའིཌ་བིལ་ཌར་འདི་ཏེ་ང་བཅས་ཀྱིས་གདམ་ཁ་སྦེ་ཕུལ་ཡི་ཟེར་ཞུ་ནི་ལགས། ནཱ་ང་བཅས་ར་ཁྲོམ་ཁར་ཡོད་མི་གི་མི་འབད་རུང་ཏེ་རྫོང་ཁག་ནང་ཡོད་མི་ག་ར་འབད་རུང་ར་ཏེ་ཡང་ཁོང་ར་རྐྱབ་ཚུགས་པ་ཅིན་ཁོང་ར་རྐྱབ་ནི་གི་མས། ཨིན་རུང་ཏེ་ད་རིས་བཟོ་སྐྲུན་ད་རིས་ཁོང་ངོས་ལེན་འབད་མི་གི་བཟོ་སྐྲུན་པ་ཚུ་བཟུམ་ཅིག་འབད་བ་ཅིན་ཏེ་གདམ་ཁ་བཟུམ་ཅིག་སྦེ་ཏེ་ཨ་ནེ་འབདཝ་ད་ལུ་ད་ཁོང་ལུ་བྱིན་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཡོད་ཟེར་ཏེ་ཨ་ནི་ང་བཅས་ཧོངས་ལས་ཨ་ནེ་སྦེ་ཞུ་ནི་ཨིན་ལགས། ཏེ་ད་ག་ཅི་སྦེ་ཟེར་བ་ཅིན་ཏེ་ཨ་ནི་ཁོང་ལུ་ཉམས་མྱོང་ཡོད། ཏེ་ཁོང་གིས་ད་ང་བཅས་ར་རྒྱལ་ཁབ་ཀྱི་ཏེ་གོང་འཕེལ་གྱི་འཆར་གཞི་དང་ཨ་ནི་ཚུ་སྐོར་ལས་མ་ཏོག་ཏོ་སྦེ་ཤེས་དགོཔ་སྦེ་ཨིན་ལགས། ལམ་ལུགས་ཁྱིམ་བཟོ་བཀོད་ཀྱི་ཏེ་བཟོ་སྐྲུན་གྱི་ལཱ་གི་ནང་འབད་རུང་ག་ཅི་ར་འབད་རུང་སྲིད་བྱུས་དང་ལམ་ལུགས་ཚུ་ཏེ་ག་ར་མ་ཏོག་ཏོ་སྦེ་ཤེས་མི་ཙང་ཙང་ར་ཨིན། ཏེ་ཁོང་གི་འོག་ལུ་ཡང་ལཱ་འབད་མི་མང་ཤོས་ར་བཟོ་སྐྲུན་པ་དང་ཏེ་ཨར་ཀི་ཊེཀ་ཨིན་ཇི་ནི་ཡརསི་དང་ཨར་ཀི་ཊེཀ་དེ་ལས་ཏེ་སི་པེ་ཤ་ལའིཛ་ཕརམ་འདི་ཚུ་ཏེ་ཨ་ནི་ཚུ་དང་གཅིག་ཁར་འགོ་འདྲེན་གྱི་ཐོག་ལུ་སྦེ་འབད་དགོ་ནི་འདི་གིས་ཏེ་ཁོང་གི་ལུ་ཉམས་མྱོང་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ར་གིས་མ་མཁྱེན་མི་ཁྱིམ་རྐྱབ་མི་ཚུ་མང་ཤོས་ར་ཏེ་ཁྱིམ་སྦྱིན་བདག་རང་སོ་གིས་རྐྱབ་ད་ལུ་ད་སྟབས་མ་བདེཝ་དུམ་གྲ་རེ་དེ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་འདི་ནང་ལུ་གཡོ་སྒྱུ་རེ་འགྱོཝ་མས། དེ་ལས་ཆེ་ཕྲ་གནང་བ་མེད་པའི་གི་ནེམ་ཆུང་ཀུ་རེ་རྐྱབ་དགོཔ་ཐོནམ་མས། ཁྱིམ་ས་ཁ་སུ་ཁ་འདི་ཚུ་ཏེ་ཁྱིམ་བིལ་ཌིང་རྐྱབ་པའི་འཕྲོ་ཁ་ལུ་ཏེ་ཕར་ཚུར་གནང་ནི་འདི་ཚུ་ཏེ་སྟབས་མ་བདེཝ་ཨ་ནི་བཟུམ་གྱི་འདི་ཚུ་ཐོན་ཐོནམ་ས་ར་ཡོད། ཏེ་འདི་ཚུ་ཡང་ཏེ་ཁོང་ར་གིས་ཏེ་ད་ང་བཅས་ར་རྒྱ་གར་རྒྱལ་ཁབ་ལས་འོང་མི་གི་ལས་མི་ཚུ་དང་གཅིག་ཁར་སྦེ་བསྟུན་གྲོས་ཀྱི་ཐོག་ལུ་སྦེ་ཏེ་ཤེས་རུང་མ་ཤེས་རུང་ཨ་ནི་ཁར་སྦེ་རྐྱབ་སྟེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཚུ་ག་ར་ཏེ་སྟབས་མ་བདེཝ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཅ་ལ་གི་མཁོ་སྒྲུབ་ཅིག་འབད་རུང་འཆར་གཞི་ཅིག་འབད་རུང་ག་ནི་ཡང་ཧིང་སངས་ས་སྦེ་བརྩམས་ཏེ་མིན་ནུག་ལགས། ང་བཅས་ར་གི་ད་ཁྱིམ་སྦྱིན་བདག་ཚུ་གིས་རྐྱབ་ད་ལུ་ད་ད་རིས་ནཱ་ངོས་ལེན་འབད་དེ་ཡོད་མི་གི་བཟོ་སྐྲུན་པ་ཚུ་ལུ་བཟུམ་ཅིག་འབད་བ་ཅིན་ཏེ་ད་ལོག་ཅི་ར་ཞུ་ཡི། ཏེ་ད་གནམ་མེད་ས་མེད་ཀྱི་ཧེ་རིག་དང་ལྡན་ཏོག་ཏོ་སྦེ་འཛིན་འོང་ཟེར་ཞུ་ནི་ཨིན་ལགས། ཕྱག་ལཱ་འདི་འབདཝ་ད་ལུ་དེ་ལས་འཕྲུལ་ཆས་ཏེ་འཕྲུལ་ད་ང་བཅས་ར་མེ་ཀ་ནའིཛ་སླབ་མི་འཕྲུལ་ཆས་དང་ཏེ་འཁྲིལ་སྦེ་དེ་ལས་ཏེ་དེ་དང་འདྲཝ་སྦེ་ལཱ་འདི་གི་འཆར་གཞི་འདི་ཚུ་མ་ཏོག་ཏོ་སྦེ་བརྩམས། ཏེ་འདི་ཚུ་ག་ར་གན་རྒྱ་ཅིག་ཡང་ཁོང་ར་གཉིས་ཀྱི་བར་ན་ལུ་ཡོད་ལགས། ཁག་ཆེ་ཏོག་ཏོ་ཅིག་ཨ་ནི་གན་རྒྱ་འདི་ཨིན་པས། ཏེ་གན་རྒྱ་འདི་ནང་ལུ་ང་བཅས་ར་ད་ལྟོ་གཞུང་གི་ལས་སྡེ་དང་ཁག་འབག་ཚུ་གི་ནང་ལུ་ཡོད་དོ་བཟུམ་སྦེ་ཨ་ནི་མཁོ་སྒྲུབ་ཀྱི་ལཱ་གི་མཁོ་སྒྲུབ་ཀྱི་ཏེ་ཡིག་ཆ་འདི་ནང་ཡོད་དོ་བཟུམ་སྦེ་ཏེ་ཨ་ནི་གན་རྒྱ་འདི་ཡང་ཏེ་མ་པ་འཇམ་སམ་ཅིག་སྦེ་ཨིནམ་མ་གཏོགས་ཏེ་འདི་ནང་ལུ་དོན་ཚན་ཁག་ཆེ་ཏོག་ཏོ་ག་ར་ཚུད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་བློ་གཏད་ཚུགསཔ་སྦེ་ཏེ་ད་རིས་ནཱ་གཞུང་གིས་ངོས་ལེན་འབད་དེ་སྦེ་སྤྲོད་སྤྲོདཔ་འབད་ནི་འདི་གིས་ཏེ་ང་བཅས་ར་མི་ལུ་གདམ་ཁ་བཟུམ་ཅིག་སྦེ་ཨིན་མས་ལགས། ཏེ་ཨ་ནི་ལུ་ཁོང་ལུ་ག་དེམ་ཅིག་སྦེ་བྱིན་ཏེ་ལཱ་འདི་ཏེ་ཁོང་གི་ལཱ་གཡོག་འདི་ཨ་ནི་ཁོང་ལུ་བྱིན་ཏེ་འབད་བ་ཅིན་ཏེ་སྟབས་བདེ་ཏོག་ཏོ་འབྱུང་ཟེར། ལགས་ལགས། མ་པ་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་སྲིད་བྱུས་འདི་བརྩམས་ནུག། དེ་འབདཝ་ད་ལུ་ལག་ལེན་འཐབ་མི་ཅིག་ག་དེ་སྦེ་ཐོན་འོང་ག་ཟེར་བའི་གི་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ང་ཁྲིམས་དོན་འགོ་དཔོན་ལུ་ཞུ་གེ། ག་ཅི་སྨོ་ཟེར་བ་ཅིན་ད་ལཱ་གིས་མ་པ་ལས་ར་མ་ཁོམ། ཏི་རུ་འབུལ་ར་འབུལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རུང་ཏེ་ད་ཁྱིམ་ནང་ཁྱིམ་འདི་ཏེ་ད་མ་གྲུབ་བུ་གྲུབ་སྦེ་འབདཝ་ད་ལུ་ཁྱིམ་ནང་འཛུལ་ནི་གི་དོན་ལུ་རྐྱངམ་ཅིག་སྦེ་ཏེ་གྲ་སྒྲིག་འབད་མི་རེ་ཡོད་དོ་འོང་ལགས། དེ་འབདཝ་ད་ལུ་དཀའཝ་རང་གིས་སྤྱད་ཞིནམ་ལས་ས་ཡང་རང་གིས་ཉོ། དེ་ལས་ད་ཁྱིམ་འདི་རང་གི་དོན་ལུ་ཏེ་དཀའཝ་སྤྱད་དེ་སྦེ་རྐྱབ་ནི་མནོ་མི་འདི་ཚུ་གིས་གདམ་ཁ་འདི་ག་དེ་སྦེ་ལེན་འོང་ན་ག་དེ་སྦེ་ལེན་འོང་ག་མནོ་བའི་གི་ཐུགས་བསམ་ཅིག་ག་དེ་སྦེ་བཞེས་ཅི་ག་ཟེར་མི་ཅིག་ལགས། ག་ཅི་ཟེར་བ་ཅིན་ཁེབ་ས་འདི་རུང་ད་ལྟོ་ཁྱིམ་རྐྱབ་ནི་གི་ཏེ་ད་ཐུགས་འདོད་ཡོད་མི་དང་ ཁོང་གིས་ད་ས་གོ་གཞན་ཅིག་ཁར་བལྟ་བའི་སྒང་ལས་ལེགས་ཤོམ་སྦེ་མཁྱེན་ནི་མས་པ་ལགས། ད་ཨ་ཕི་འབད་མི་འདི་ར་དྲག་པས་ཟེར། ང་བཅས་ཀྱིས་ཨ་ནི་ཚོར་སྣང་བྱུང་བྱུང་ནི་ཨིན་ལགས། ཡར་ལས་མར་ད་འབད་ར་འབད་དགོ། ཡང་ཅིན་ལོ་གཅིག་རྒྱབ་ཁ་ལས་འདི་ཏེ་ད་ངོས་ལེན་གྲུབ་པའི་བཟོ་སྐྲུན་པ་གིས་འབད་ར་འབད་དགོཔ་ཨིན་ཟེར་མི་འདི་ང་བཅས་ཀྱིས་དེ་སྦེ་ཨིམ་པོསི་ཡར་ལས་མར་དེ་སྦེ་ཏེ་བཀའ་གནང་དོ་བཟུམ་སྦེ་ཏེ་དེ་སྦེ་འབད་ནི་གི་ཏེ་དམིགས་གཏད་འདི་མེད་ཟེར་ཞུ་ནི་ཨིན་ལགས། ལགས། ནཱ་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་ཞུ་དགོ་ནི་མས། ལཱ་ག་ཅི་ར་འབད་དེ་འབད་རུང་འཆར་གཞི་ག་ཅི་ར་བརྩམས་ཏེ་འབད་རུང་དུས་ཐུང་གི་འཆར་གཞི་འདི་ཚུ་གིས་ཏེ་རྒྱལ་ཁབ་ལུ་ཏེ་ཕུགས་བརྟན་ཏོག་ཏོ་ཅིག་མི་འགྱོ་སྨོ་ཤིག་ལགས། ཤུལ་མ་ཡུན་བརྟན་དང་ལྡནམ་ཅིག་སྦེ་མི་འགྱོ། ཨ་ནི་འབདཝ་ད་ལུ་ག་ཅི་ར་འབད་དེ་འབད་རུང་ཏེ་ད་ཚར་གཅིག་བསྟུན་གྲོས་རེ་རྐྱབ། ཞིབ་འཚོལ་རེ་ལེགས་ཤོམ་སྦེ་མཛད་སྦེ་འབད་དགོཔ་འདི་ཁག་ཆེ། ཏེ་ད་རེས་ནཱ་གིས་གསུངས་དེ་ལགས། ད་སྤུས་ཚད་ལུ་ཁེ་ཕན་ཡོད་ཟེར། དེ་ལས་དེ་བཟུམ་སྦེ་ཁྱད་རིག་དང་ལྡན་པའི་གི་ག་ཅི་ར་འབད་རུང་ང་བཅས་ཀྱིས་ཟད་འགྲོ་མར་ཕབ་འབད་ནི་ལུ་འདི་ག་ཏེ་ལས་ག་དེ་སྦེ་ཤེས་ཤེསཔ་སྨོ་ལགས། ད་ལྟོ་ལཱ་ནི་འགོ་མ་བཙུགས་པས་སྨོ་ཤིག་ལགས། ཏེ་བཙུགས་ནི་གི་ཏེ་ནངས་པ་སྒོ་འབྱེད་འབད་ཞིནམ་ལས་བཙུགས་ནི་གི་འཆར་གཞི་མས། འཆར་གཞི་ར་ད་ལྟོ་འཆར་གཞི་བརྩམ་མི་ག་ལས་ར་ཁེ་ཕན་སྦོམ་སྦེ་ཡོད་པའི་གི་ཞིབ་འཚོལ་ཅིག་ག་ཅི་གུ་གཞི་བཞག་སྟེ་སྦེ་མཛད་དེ་ཡོད་ན་ཟེར་མི་ཅིག་ལགས། ལགས། གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་གཞི་བཙུགས་མ་འབད་བའི་སྔོན་མ་ལུ་ལོ་གཅིག་གི་སྔོན་མ་ལུ་ང་བཅས་ཀྱིས་གཞུང་དབང་ལས་སྡེ་དང་སྒེར་གྱི་སྒྲིང་ཁྱིམ་བཟོ་མི་འདི་ཚུ་དང་གཅིག་ཁར་གྲོས་བསྟུན་ལེ་ཤ་ཚར་མང་རབས་ཅིག་ར་འབད་ཡི་ཟེར་ཞུ་ནི་ལགས། འབདཝ་ད་ལུ་ང་བཅས་ཀྱིས་ད་ལྟོ་དཔེ་འབད་ནི་མཉམ་རུབ་ཀྱིས་ཞུ་དོ་བཟུམ་སྦེ་རང་རྐྱངམ་གཅིག་གིས་ཁྱིམ་རྐྱབ་པ་ཅིན་འདི་ནང་ལུ་མཁོ་སྒྲུབ་འབད་དགོཔ་གི་ཏེ་མི་སྟོབས་དགོ་པའི་གི་འཕྲུལ་ཆས་དགོ་པའི་གི་གནད་དོན་བལྟཝ་ད་ལུ་ང་བཅས་ཀྱི་གོང་ཚད་ལས་བལྟཝ་ད་ལུ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་ཁེ་ཕན་འདུག་ཟེར་ཞུ་ནི་ལགས། ངོས་ལེན་གྲུབ་པའི་གི་བཟོ་སྐྲུན་པ་ལུ་སྤྲོད་དེ་གིས་འབད་བ་ཅིན་ད་རེས་འགོ་དང་པ་འབདཝ་ད་ལུ་ཨ་ཙི་ཅིག་ད་ལྟོ་གོང་ཚད་ཀྱི་ཨ་ཙི་ཅིག་གནས་སྟངས་ད་ལྟོ་མི་འདི་ཚུ་གིས་ཨ་ཙི་ཅིག་གོང་ཚད་འདི་ཨ་ཙི་ཡར་དྲག་བཟུམ་སྦེ་ཚོར་ནི་མས། དེ་འབདཝ་ད་ལུ་ཡུན་བརྟན་ལུ་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཡར་རྒྱས་འགྱོ་བའི་ནམ་དུས་ནང་ལུ་ཏེ་ངོས་ལེན་གྲུབ་པའི་གི་འབད་ད་པ་ཅིན་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་རང་གིས་འབད་རུང་ར་མཁོ་སྒྲུབ་ནང་ལུ་ཏེ་མི་སྟོབས་ཀྱི་ཐད་ཁར་ལས་འབད་རུང་དེ་ལས་འཕྲུལ་སྒྱུར་ཡར་དྲག་བཏང་ནི་མེ་ཀ་ནའི་ཛེ་ཤཱན་འདི་ཚུ་རང་གིས་ར་འབད་མ་དགོ་པར་མི་གཅིག་གིས་འབད་བ་ཅིན་རེ་རེ་བཞིན་དུ་ཉོ་བ་ཅིན་འདི་ནང་ལུ་གོང་ཚད་འདི་གནམ་མེད་ས་མེད་ལེ་ཤ་འགྱོ་བའི་གི་ཁེ་ཕན་འདུག། ཏེ་མི་གཅིག་གིས་ཏེ་འཕྲུལ་ཆས་ཅིག་ཉོ་སྦེ་ཁྱིམ་ལྔ་དྲུག་དེ་ཅིག་རྐྱབ་པ་ཅིན་འདི་ནང་ལུ་གོང་ཚད་མར་ཕབ་འགྱོ་ནི་གི་འོས་འབབ་འདི་ཚུ་ཡོད་ནི་འདི་གིས་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་ཏེ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་འདི་ནང་ལས་ཁེ་ཕན་འདུག་ཟེར་ཞུ་ནི་ལགས། ལགས། ཞབས་ཏོག་ལྷན་ཁག་རྐྱངམ་གཅིག་གིས་མེན་པར་ད་འདི་ནང་ལུ་བཟོ་སྐྲུན་གོང་འཕེལ་བཀོད་ཚོགས་ཐིམ་ཕུག་ཁྲོམ་སྡེ་ཏེ་ང་བཅས་གཞུང་དབང་ལས་སྡེ་གནས་ཚད་གཞུང་དབང་གནས་ཚད་དང་སྒེར་གྱི་སྒྲིང་ཁྱིམ་འདི་ཚུ་ལུ་གཅིག་ཁར་བསྟུན་གྲོས་མང་རབས་ཅིག་འབད་ཡི་ཟེར་ཞུ་ནི་ལགས། ལགས། ད་ཅི་ནཱ་ཁྲིམས་དོན་འགོ་དཔོན་ལུ་ཞུ་ད་དགོ་ནི་མས། ད་གན་ཡིག་བཟོ་དགོ་པས། གན་ཡིག་ཟེར་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སྟབས་བདེ་ཏོག་ཏོ་གི་ཡིག་ཆ་ཅིག། ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཕུང་གི་གཞི་ཅིག་སྦེ་འདུག་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་རུང་སྒེར་ཁོང་ར་གིས་ལཱ་འབད་དེ་སྦེ་ཡར་སོང་འགྱོ་བ་ཅིན་སྟབས་མ་བདེཝ་ཐོན་རུང་སྒེར་ཁོང་ར་གི་རྐྱངམ་གཅིག་ལུ་འབྱུང་ནི་མས། ཟད་འགྲོ་གིས་བདའ་མ་ཚུགས་རུང་ཁོང་ར་རྐྱངམ་གཅིག་ལུ་འབྱུང་ནི་མས། ཁྱིམ་གྲུབ་མ་ཚུགས་རུང་ཏེ་ཁོང་ར་ལུ་ཏེ་ད་གནོད་པ་འབྱུང་ནི་མ་གཏོགས་ཅིག་བར་ན་ལུ་ཏེ་གནམ་མེད་ས་མེད་དཔྱ་འཐག་དགོཔ་མིན་འདུག་སྨོ་ཤིག་ལགས། ཏེ་ད་རེས་ནངས་པ་གི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཚུ་གི་ལུ་རྩིས་སྤྲོད་ནི་གི་ཁོང་ལུ་སྐྱབས་བཅོལ་ནི་གི་ལཱ་ཅིག་འབད། བཟོ་སྐྲུན་པ་འདི་ཚུ་གིས་འགོ་བཙུགསཔ་ད་འདི་ལེགས་ཤོམ་སྦེ་བཙུགས་འོང་ལགས། ཏེ་བར་ན་ཀོ་ལས་ཟད་འགྲོ་ཡར་སེང་འགྱོ་ཡི་ལོ། དེ་ལས་འདི་ན་ཧིང་བཟུམ་ཅིག་འབད་བ་ཅིན་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ལཱ་འབད་མ་ཚུགས་པར་སྡོད་པས་ལོ་ཟེར་བའི་དུས་ཚོད་ཁར་ལུ་གྲུབ་མ་ཚུགས་པས་ལོ་ཟེར་བའི་གི་ལོ་རྒྱུས། བར་ན་ཀོ་ལས་ཏེ་བཟོ་སྐྲུན་པ་འདི་ཚུ་ཏེ་ལ་ལུ་ཅིག་ཏེ་ག་སོང་མེདཔ་བཞག་མི་གི་སྲོལ་འདུག་པ་སྨོ་ཤིག་ལགས། ཨ་ནི་བཟུམ་སྦེ་ཡར་སོང་འགྱོ་བ་ཅིན་ཏེ་དཔྱེ་གཏམ་ལས་སླབ་དོ་བཟུམ་སྦེ་ཞིནམ་ལས་བཅོམ་མེད་པ་ཅིན་རྟ་རྒྱལ་ནི་འོང་། བཅོམ་སྟེ་རྟ་རྒྱལ་གྱི་བ་ཐོན་འོང་ཟེར་བའི་གི་དཔེ་བཟུམ་སྦེ་ཞིནམ་ལས་དོན་དག་ག་ནི་མེད་པའི་གི་བཅོམ་ཅིག་ང་བཅས་ར་གི་ཏེ་ད་བར་ན་སྡོད་མི་གི་ཚུ་གིས་བར་ན་ལུ་གན་ཡིག་བཟོ་སྟེ་སྦེ་བྱིན་མི་ཚུ་ལུ་ཕོག་ནི་གི་ཉེན་ཁ་མིན་ནུག་ག་ཟེར་མི་ཅིག་ནཱ་གསུངས་ཤིག་ལགས། ལགས་སོ། ལེགས་ཤོམ་བཀའ་དྲིན་ཆེ། ང་འདི་ཞུ་ནི་སྦེ་ར་སྡོད་དེ་སྦེ་ལགས། ལེགས་སྦེ་ལགས། ད་ང་བཅས་འབད་ས་ད་ལོ་དག་པ་ཅིག་ཡར་སོང་ཡི་ལགས། ཏེ་དེ་བཟུམ་གྱི་ད་ཁག་གཉིས་སྦེ་འདུག་པ་ལགས། ད་ལྟོ་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་ད་སྒྲིང་ཁྱིམ་རྐྱབ་ད་ལུ་ཡང་རོགས་འདི་ཉམས་མྱོང་ཨ་ཙི་རེ་ཡོད་མི་ཅིག་གིས་མི་གཅིག་གིས་དེ་འབདཝ་ད་འདི་ལག་ཁྱེར་མེད་མི་མི་གཅིག་གིས་འགོ་འདྲེན་འཐབ་སྦེ་འབད་མི་འདུག་ལགས། ཏེ་སྦྱིན་བདག་གིས་འབད་ད་ཁྱོད་ཀྱིས་འབད་ད་ཁྱོད་ལུ་ཨ་ཙི་ཉམས་མྱོང་འདུག་ཟེར་སྤྲོད་མི་འདུག། ཏེ་ད་མང་ཆེ་བ་ཅིག་འདི་ནང་ལས་རོགས་ཕྱི་མི་ནང་ན་ང་བཅས་འབྲུག་རྒྱལ་ཁབ་ནང་མི་ཕྱག་ལཱ་གནང་མི་ལཱ་འབད་མི་འདི་ཚུ་གི་ཁ་ཐུག་ལས་འགོ་འདྲེན་ཏེ་ད་འདི་སྦྱིན་བདག་གི་ཁ་ཐུག་ལས་ག་ར་ཁྱོད་ར་འབད་ད་ཟེར་འགོ་འདྲེན་འཐབ་སྦེ་འབད་མི་འདུག་ལགས། ད་གཉིས་ཆ་ར་ནང་ལུ་སྟབས་མ་བདེཝ་འདི་ག་ཅི་ཐོན་མས་ཟེར་བ་ཅིན་ད་ང་བཅས་འབད་ས་འོང་ནི་འདུག་ལགས། ད་ཁོང་གི་ཁ་ཐུག་ལས་ལཱ་འདི་ཡང་ཕྱེད་ཀ་ལྷོད་པའི་སྒང་ལས་ཏི་རུ་འདི་ག་ར་ད་ཨེཌ་ཝཱནསི་སྦེ་ལེན་པ་ཏེ་ཏི་རུ་ག་ར་ལེན་པ་ལཱ་མ་འབད་བར་བཞག་མི་གི་འདི་ཏེ་སྡེ་ཚན་ཅིག་འོང་མས། ཏེ་ལ་ལུ་ནི་ཧེ་མ་ལས་ཏི་རུ་ལེན་པ་སྦེ་ཏེ་ལཱ་འགོ་ར་མ་བཙུགས་བཙུགས་མ་ཚུགས་མས་ལགས། ཏེ་ལ་ལུ་འདི་ནང་ལས་སློབ་དཔོན་ཁྱོད་ར་གསུང་དོ་བཟུམ་སྦེ་ཏེ་ལཱ་ཕྱེད་ཀ་ལྷོད་པའི་སྒང་ལས་ག་སོང་མེདཔ་བཞག་ད་མས་ལགས། ད་ ལགས། ད་རིས་ནཱ་ལུ་ང་བཅས་ཀྱི་གྲོས་བསྡུར་གྱི་དུས་ཚོད་འདི་ཨ་ནེམ་ཅིག་ཚང་མས་ལགས། གཙོ་བོ་འདི་ར་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་ནང་ག་ཅི་བཟུམ་ཅིག་ལུ་གོཝ་ཨིན་ན། ངོས་ལེན་གྲུབ་པའི་བཟོ་སྐྲུན་པ་འདི་ཚུ་གིས་འབད་ཆོགཔ་ག་ཅི་ཨིན་ན་ཟེརཝ་ད་ལུ་ད་འདི་ནང་ལུ་ང་བཅས་ར་གི་སྒེར་གྱི་ཏེ་ད་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་ཁོང་གིས་འབད་ནི་གི་གནང་བ་འདི་ཏེ་ད་བར་ན་ལུ་ང་བཅས་ར་ད་ཁྲོམ་སྡེ་དང་ཞབས་ཏོག་ལྷན་ཁག་དེ་ལས་དེ་བཟུམ་སྦེ་ཞིནམ་ལས་བཟོ་སྐྲུན་གོང་འཕེལ་བཀོད་ཚོགས་འཛུལ་ཞིནམ་ལས་ཏེ་དེ་ནང་ལུ་འགན་འདི་ཚུ་ཡང་མ་ཏོག་ཏོ་སྦེ་བཟོ་ཞིནམ་ལས་འབདཝ་ད་ལུ་ཏེ་སྟབས་བདེ་མི་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་རང་ནང་ལུ་འགྱུར་ལྡོག་སྒྲིང་སྒྲི་སྦེ་འགྱོཝ་ཅིག་འབད་བ་ཅིན་སྟབས་བདེ་བདེ་ནི་མས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ཁྱིམ་འདི་རྐྱབ་ནི་གི་ས་ཅིག་རང་གིས་སྤྲོད་བཞག་པ་ཅིན་དེ་ནང་ལུ་ས་ཁྲ་བཟོ་ནི་ལས་འགོ་བཙུགས་གནང་བ་ཞུ་ནི་ལས་འགོ་བཙུགས་ག་ར་ཏེ་ངོས་ལེན་གྲུབ་པའི་གི་ཁག་འབག་འདི་གིས་བཟོ་སྐྲུན་པ་འདི་གིས་ཏེ་འབད་དེ་སྦེ་ཨ་ནི་ཏེ་ཁྱིམ་གྲུབ་ད་ར་བཟང་ལམ་ལམ་སྦེ་འཛུལ་ནི་གི་ཏེ་ད་ཚ་གྱང་ཅིག་ལས་བརྒལ་ལང་མི་དགོ་པས། ཨིན་ཏེ་ར་འབད་ཞུ་རུང་དེ་ཚུ་ག་དེ་སྦེ་ཚུལ་མཐུན་ཏོག་ཏོ་སྦེ་འགྱོ་འོང་ག་ག་དེ་སྦེ་སྟབས་བདེ་ཏོག་ཏོ་སྦེ་འགྱོ་འོང་ག་ཅིག་འདི་ཏེ་ད་ནངས་པ་གནངས་ཚེ་ཏེ་དེ་གི་ལཱ་འདི་ཚུ་ཏེ་འཆར་གཞི་བརྩམས་ཏེ་ཡོད་མི་འདི་ཚུ་ལག་ལེན་དངོས་སུ་སྦེ་འཐབ་ཞིནམ་ལས་ཏེ་དེ་གི་གྲུབ་འབྲས་དང་འཁྲིལ་ཏེ་སྦེ་ཧ་གོ་ཚུགས་ནི་སྦེ་ཞུ་ནི། ག་དེམ་ཅིག་སྦེ་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནངས་པ་གི་སྲིད་བྱུས་བརྩམ་མི་དང་འཆར་གཞི་བརྩམ་མི་འདི་ཚུ་ཡང་ཐག་ཁྱད་ཅན་ཅིག་དང་དེ་ལུ་གདམ་ཁ་རྐྱབ་མི་མང་སུ་ཅིག་སྦེ་ཐོན་ནི་གི་གོ་སྐབས་སྦོམ་ར་འདུག་ཞུ་ནི། དེ་འདི་གིས་སྦེ་ཏེ་ནཱ་གསུམ་གྱིས་ནཱ་ལུ་བྱོན་ཏེ་སྦེ་ཏེ་དེ་གི་སྐོར་ལས་གསུང་གནང་མི་ལུ་བཀའ་དྲིན་ཆེ། དེ་གིས་ཏེ་ད་སྒོ་འབྱེད་རྟེན་འབྲེལ་འདི་གཞུང་འབྲེལ་དུ་ཏེ་ད་མཛད་ཞིནམ་ལས་ཏེ་ནཱ་མར་ལུ་ངོ་སྤྲོད་ཕུལ་ཏེ་སྦེ་འབད་ནི་མས། ཏེ་གདམ་ཁ་བཞེས་ནི་གི་ཐུགས་འདོད་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་ཞུ་དོ་བཟུམ་སྦེ་ཞིནམ་ལས་ཐིམ་ཕུག་ཁྲོམ་སྡེ་འདུག། དེ་ལས་དེ་བཟུམ་སྦེ་ང་བཅས་ར་བཟོ་སྐྲུན་གོང་འཕེལ་བཀོད་ཚོགས་འདུག། ཞབས་ཏོག་ལྷན་ཁག་འདུག། ཁོང་གསུམ་མཉམ་འབྲེལ་གྱི་ཐོག་ལས་སྦེ་ཞིནམ་ལས་སྦེ་ཙང་ཙང་མི་གི་ལཱ་སྐོར་ཅིག་འབདཝ་ལས་བརྟེན་ཏེ་སྦེ་ཁོང་དང་གཅིག་ཁར་ལུ་འབྲེལ་བ་འཐབ་པ་ཅིན་བཏུབ་ནི་མས་ཞུ་ནི་ལགས། ལས་རིམ་གཟིགས་གནང་མི་ལུ་སྙན་གསན་གནང་མི་བཀའ་དྲིན་ཆེ། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མའི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་ཚད་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11་སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་ དུས་ཚོད་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ཀ་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་སྦེ་འོང་ཡི། ཝའི་ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི་ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི་འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། Kuzuzangpo, a warm welcome to BBS News. I'm Samten Dolkar and these are the headlines. Phuentsholing residents suggest immigration office deploy additional officials at pedestrian terminal to avoid waiting in long queues. Revised tourism rules and regulations mandate tourists driving their own vehicles to pay 4,500 ngultrum in addition to SDF. And cold storage facilities for farmers in the east and south to be ready by next month. Residents of Phuentsholing visiting the Indian town of Jaigaon are frustrated about having to stand in long queues at the pedestrian terminal. With an increasing number of visitors coming in and going out every day, the pedestrian terminal is overburdened with an overwhelming number of people. Today, it takes a minimum of 30 minutes or more to cross the Phuentsholing and Jaigaon gateways. One will need a great amount of patience if one wants to visit Jaigaon today. Day three into the border gate reopening, and the line outside the pedestrian terminal seems to be growing longer and longer. Most public here is frustrated as they have to wait in long queues for hours. The scorching sun and a substantial amount of time to wait in an endless queue, you will have to bear it all. Unlike in the past, one might now have to spend at least half a day visiting and returning from Jaigaon. It has been around 1.5 hours that I am waiting here in line. The new system is good, but it is becoming very challenging for the general public. We have to wait in long queues every day to visit Jaigaon. ད་ནཱ་ཕ་གི་ཨ་ནི་ལམ་ལུགས་གསརཔ་འདི་བཟུམ་ཅིག་འབད་བ་ཅིན་ང་བཅས་ནཱ་ད་གྱལ་ནང་ It takes a minimum of 30 minutes to 1 hour to cross the terminal and visit Jaigaon. For a young person like me, it is not much of a problem. But for women who are pregnant, elders, and people with disabilities, it is very challenging to wait in long queues. རྒས་ཤོས་འདི་ཚུ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་དཀའ་ངལ་བྱུང་དོ་བཟུམ་སྦེ་མཐོང་མས་ལགས་ང་གིས། In the past, we do not have to show our ID cards and were allowed to enter and exit the gate easily. Now things are different with new rules. I'm going to visit Jaigaon for the first after nearly 3 years. I just hope it won't take me a very long time. ཁ་ཙ་འགྱོ་ཡི་ལགས། ཁ་ཙ་ཚར་ཅིག། I tried to visit Jaigaon yesterday by showing the photo of the ID card that I took on my phone. But the officials here restricted my movement, saying that they need the document in hard copy. I had to go back to my home, bring the original ID card, and again wait in the long line. This in total took me nearly 3 hours. Despite registering with the pre-registration online system of the immigration office, one will have to produce an identity card as a supporting document, that too in the original copy. The officials do not accept any other documents. The Indian officials at the gate, however, accept a passport, voter card, and other documents as supporting documents to enter Jaigaon. And for Bhutanese who have lost their identity card or have not renewed their ID cards, looks like they will have to wait a little longer to enter Jaigaon. For now, both Bhutanese and Indian officials are not accepting expired documents. As per sources, a few Bhutanese were not allowed to enter Jaigaon yesterday as their ID cards had expired. Talking to the people waiting outside the pedestrian terminal, they suggested the immigration office introduce more exit routes and deploy more immigration officials at the terminal. With winter approaching, the number of people visiting Phuentsholing is only expected to increase. BBS contacted the immigration officials for comments. Since day one of the border gate reopening on Friday, a minimum of 15 to 16,000 people have passed through the pedestrian terminal. This is Pasang Dorji for BBS News, Phuentsholing. Tourists visiting Bhutan driving their own vehicles will have to pay a fee of 4,500 ngultrum per vehicle per night. This also includes two-wheelers. This is as per the revised Tourism Rules and Regulations 2022, which came into effect on Friday. Visitors driving their own vehicles will have to pay 4,500 ngultrum in addition to the Sustainable Development Fee. The Road Safety and Transport Authority will be collecting the fee. Before the pandemic, some visitors from India, Nepal, and Bangladesh used to enter and visit sites in Bhutan driving their own vehicles. Although the numbers were minimal, tourists from Europe and America also toured the country driving their own vehicles. The visiting vehicles were then levied a road permit fee of 100 ngultrum per day as per the road safety and transport regulations. This green fee of 4,500 is inclusive of all other fees. I mean, they don't have to pay any other fees like route permit and all. Based on our experiences in the past, since tourists do come with their own cars, we had to deal with this tourism, and similarly, there were also other categories of tourists coming with a very high-end vehicle also. So therefore, in this new tourism rules and regulations of 2022, this provision has been included mainly to facilitate la. A visitor driving a foreign tourist vehicle should adhere to all relevant rules and regulations like the carrying capacity and roadworthiness of the vehicle adopted by the Road Safety and Transport Authority, and their entry will be restricted if the vehicle doesn't meet these criteria even after paying the fee. However, visitors won't have to pay the fee if they do not drive their vehicles beyond the first designated point. For car also, if it is within that first interior designated check post, if they drive around with their own car, that fee is still not applicable for. And also, they enter our border town, let's say for example in Phuentsholing, and then they move around in their own car. And next day, if they were planning to go to Thimphu, they can still leave their car parked in Phuentsholing, wherever their, I mean, the accommodation or wherever is the designated parking place, they can park there, but there will be no fees charged. According to the TCB, the levy of the fee on tourists driving their own vehicles is to minimize the negative impacts of vehicle emission on the country's pristine environment and control traffic. Samten Dolkar, BBS News. Five Indian guests entered Bhutan via Samdrup Jongkhar, paying the Sustainable Development Fee in the last 3 days. Samdrup Jongkhar, Gelephu and Samtse have been identified as additional entry points when Bhutan reopened for tourists on Friday. Lalrosanga and his family from Mizoram are the first Indian guests to visit Bhutan via Samdrup Jongkhar after the district was identified as an entry point for tourists. They entered the country paying the Sustainable Development Fee of 1,200 ngultrum per person per night. The group headed to Trashigang today. Lalrosanga said he paid more than 20,000 ngultrum in a day, including the SDF, accommodations and other expenses. But he added it is worth the experience. This place is like foreign, it is foreign country, na? That is why we want to visit, we want to go to the foreign by our own car. In some other place, we can go by flight also. From our table, we can do everything like paperwork and all. So, but in this place, we can do our own self on the spot. So that one is very, it's good for experience for our family and for me also. Visitors are allowed to travel to Pinchana, which is 4 kilometers from Samdrup Jongkhar town, as day visitors without paying the SDF. The SDF is levied on guests planning to go beyond Pinchana or spend a night in Samdrup Jongkhar. And tourists traveling beyond a designated point, driving their own vehicles, have to pay additional 4,500 ngultrum per night. Since the opening of the borders on 23rd September, more than 100 people from both the countries are seen crossing the gate every day in Samdrup Jongkhar. For Kinley Wangchuk in Samdrup Jongkhar, Kelzang Choden, BBS News. In other news, soon farmers across the country will be able to store surplus vegetables and fruits throughout the year. This is because the cold storage construction in Sarpang and Trashigang is nearing completion. Once complete, each facility will have a capacity to store more than 300 metric tons of agriculture and livestock products. Farmers, especially those who have ventured into commercial vegetable farming, are eagerly waiting for the facility. They said they can store the vegetables and sell them when there is a demand. हामी ठुल्ठुलो फार्म गर्नेलाई त It would benefit commercial farmers if the vegetables such as cabbage, cauliflower, and broccoli are not harvested on time. It gets spoiled in the fields. If we harvest it all at once, we cannot sell it. Therefore, cold storage will benefit us. हामीलाई बेनिफिट हुन्छ यो। ཀོལཌ་སི་ཊོ་རེཇ་དེ་ཚུ་མེད་པ་སྦེ་ཁྱད་དུ་མེད་ནི་དེ་གིས། Until now, without cold storage, we could not store the vegetables. Once the vegetables are harvested, now we can preserve them and the quality can be also maintained. ཚོད་བསྲེ་དེ་ཚུ་གི་སྤུས་ཚད་དེ་ཡང་ཏེ་ལེགས་ཤོམ་སྡོད་ནི་མས་ཟེར་ལགས། ཀེ་བ་འཐེན་ནི་གི་དུས་ཚོད་དེ་མ་ཚད་ཅིག་ཏེ་ང་བཅས་ཀྱིས་ཀེ་བ། The potatoes will be harvested within a few months. If the construction of the cold storage gets complete before the harvest, farmers will be benefited. ཚུགས་པ་ཅིན་ཏེ་ཁེ་ཕན་འདི་བརྒྱ་ཆ་ལས་བརྒྱ་ཆ་ར་འོང་ནི་བཟུམ་སྦེ་ཏེ་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ལགས། Shortage of workers and construction materials amid the pandemic delayed the construction of the cold storage facilities in Sarpang and Trashigang. The construction works that began in February last year were supposed to be complete by August the same year. The cold storage facility in Sarpang is scheduled to complete by this month, while in Trashigang it will be completed next month. The government included the construction of cold storage as one of the critical components of the Economic Contingency Plan 2020 to 2021 to ensure food security and achieve self-reliance. The Agriculture Ministry prioritized and initiated the construction of three multi-chambered cold stores at strategic locations in Sarpang, Trashigang and Wangdue Phodrang. For Karma Wangdi and Sonam Dargay, Kelzang Choden, BBS News. Turf culture has been popular for some years now in the country. While most of the districts have artificial turf football grounds, Pema Gatshel still lacks the facility. 12 teams participated in the recent Nangkor Central School Silver Jubilee Football Tournament. Cheering the teams, many spectators flocked to witness the match. And while the matches were competitive, the experience would have been even better if they had an artificial turf ground. བཅའ་མར་གཏོགས་མི་འདི་ལེ་ཤ་ཅིག་ར་འོང་མས་ཟེར་ཞུ་ནི་ལགས། འདི་ཁར་ལུ་ང་བཅས་ཀྱི་གིབ་ཀྱི་རྩེད་ཐང་ཅིག་ཡོད་པ་ཅིན་ཨར་ཊི་ཕི་ཤཱལ་ཊརཕ་ཅིག་ཡོད་པ་ཅིན་འདི་བ་མངམ་སྦེ་ང་བཅས་ཀྱིས་ཏེ་རྩེད་འགྲན་འགོ་འདྲེན་ཡང་འཐབ་ཚུགས་ནི་མས། རྩེད་འགྲན་འདི་ཁར་ལུ་ཏེ་བཅའ་མར་གཏོགས་མི་སྡེ་ཚན་ལེ་ཤ་ཅིག་ར་འོང་ནི་མས་ཟེར་ཞུ་ནི། ང་བཅས་ཊརཕ་མེད་ནི་འདི་གིས་ཆརཔ་རྐྱབ་ཨ་ནི་བཟུམ་འབདཝ་ད་ལུ་འདམ་ཨ་ནི་འདི་ཚུ་གིས་མ་པ་ལས་སྟབས་མི་བདེ་ལགས། ཏེ་རྩེད་མི་གི་ཨ་ནི་སྤྲོ་བ་ཡོད་རུང་ར་ཨ་ནི་མེད་ནི་འདི་གིས་ང་བཅས་གནམ་མེད་ས་མེད་སྤྲོ་བ་ཡང་མེདཔ་འགྱོ་ནི་གི་ཉེན་ཁ་ཡང་འདུག་ལགས། In the absence of such a facility, football lovers have either been travelling to nearby districts or relying on school grounds. བསམ་བྱུང་ག་བཟུམ་སྦེ་ང་བཅས་ནང་ལུ་ཏེ་ཨར་ཊི་ཕི་ཤཱལ་ཊརཕ་ཅིག་བཙུགས་འབད་བ་ཅིན་ཏེ་ཟད་འགྲོ་ཡང་གནམ་མེད་ས་མེད་ཏེ་ང་བཅས་ཀྱིས་ད་ཏེ་ཉུང་ཉུང་བཏང་ཚུགས་ནི་མས་ཟེར། དེ་གི་ཟད་འགྲོ་འདི་ང་བཅས་ཀྱིས་ཏེ་རྐང་རྩེད་གོང་འཕེལ་བཏང་ནི་གི་དོན་ལུ་ནང་ལུ་བཙུགས་བཏང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། བདུན་ཕྲག་གི་ངལ་གསོའི་སྐབས་ལུ་མར་བསམ་རྫོང་ཁ་ལུ་འདི་ཨ་ནི་བཟུམ་ཡོད་ནི་འདི་གིས་ང་བཅས་ནཱ་ལས་ཕྲེན་ལི་མེཆ་ཟེར་ཨ་ནི་བཟུམ་རྩེ་བར་ཡང་འགྱོ་དོ་ལགས། ཏེ་ང་བཅས་ནཱ་ཡང་ཨ་ནི་བཟུམ་ཅིག་གཞུང་གིས་གོ་སྐབས་ཅིག་གནང་པ་ཅིན་ཏེ་སྤྲོ་བ་ཡོད་པའི་གུ་ཧེང་སྐལ་སྤྲོ་བ་འགྱོ་ནི་མས། Most eastern districts own at least an artificial turf ground, but football lovers in Pemagatshel might have to wait some time. For Thinley Dorji in Pemagatshel, Sonam Pem for BBS News. In global news, authorities in the Philippines have started evacuating people from coastal areas today as a major typhoon approaches. According to media reports, Typhoon Noru is traveling at speeds of 195 kilometer per hour as it heads to Luzon, the country's main island. The storm could cause landslides, flash flooding, and dangerous storm surges, including in the capital, Manila. Hundreds were unable to travel by sea as the main island Luzon, including Manila, braces for a super typhoon that continues to strengthen. In an advisory, the disaster agency said Typhoon Noru became a super typhoon after a period of explosive intensification. According to media reports, officials said fishermen in coastal communities were barred from heading to sea. Super Typhoon Noru, also locally known as Super Typhoon Karding, the 11th tropical cyclone to hit the Philippines this year, will bring heavy to torrential rains over the capital region and nearby provinces today. The disaster agency spokesperson said authorities are on alert for landslides, flooding, and destructive winds. Noru was moving westward and likely to emerge over the South China Sea by today or early tomorrow. The Philippines, with more than 7,600 islands, is highly vulnerable to storms and sees an average of 20 tropical storms a year. An estimated 400 people died when Typhoon Rai hit the country in December 2021. Tsering Zam, BBS News. A reminder of the headlines. Phuentsholing residents suggest immigration office deploy additional officials at pedestrian terminal to avoid waiting in long queues. Revised tourism rules and regulations mandates tourists driving their own vehicles to pay 4,500 ngultrum in addition to SDF. And cold storage facilities for farmers in the east and south to be ready by next month. And now in the weather forecast from the National Center for Hydrology and Meteorology, the weather will be mostly cloudy with isolated moderate rain over southern parts of the country. The rest of the places can expect partly cloudy weather with light rain. Thunderstorms are likely over southern parts of the country during the next 72 hours. And that brings us to the end of today's news bulletin. Thanks for watching. Visit www.pbs.bt to read our stories. We're also on Facebook, Twitter, Instagram, and YouTube. Goodbye and stay safe. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS panel discussion on certified builders for the construction industry in the country. I'm joined by Sonam Yangden, Chief Engineer from the Ministry of Works and Human Settlement, Yeshi Phuntsho, Senior Legal Officer from the Construction Development Board, and Tashi Phuntsho, Chief Engineer from Thimphu Thromde. Firstly, I would like to ask the question to Sir Sonam Yangden from the Ministry of Works and Human Settlement. Sir, tell us why the ministry developed this system of certified builders. Yes, thank you. Before I go into the answer, I would like to thank BBS on behalf of the ministry as well as on behalf of the task force for giving us this opportunity. As you are aware, our construction sector is one of the major economic sectors in Bhutan. It contributes about roughly around 10% to the national GDP. And of this 10%, around 50% would be from the private and corporate building construction. So when we looked at the data that we have in the ministry, we saw that in the four urban areas, there are about 7,000 buildings that were built in the last 5 years. That's quite significant. Yes. And if you look at Thimphu, around 2,400 buildings in the Thimphu city, in the core, as well as to the peri-urban area. Which are still under construction, no? No, that was in the last 5 years, the numbers that we have. So when we look at it, it's a multi-billion dollar industry. But as you are aware, we have a lot of problems in the private building construction specifically. So there is a lack of professionalism. There's a huge dependence on import, both for labor as well as materials, and which leads to high remittance. Then the builders that we have, what we call, as of now, they are not professionally sound, they do not have the technical expertise, and we believe that this leads to a higher cost of construction. And then, moreover, because of the poor mechanization in the industry, it is very labor intensive. So, in order to address all this, we, the ministry, in consultation with the CDB, Thimphu Thromde, and other agencies, several agencies, we felt that it was high time that we institutionalize the certified builders. So when we say certified builders, these are firms that are certified by the government, and it shows that they are capable to carry out constructions of private buildings. So if you draw a parallel, then what I can say is that, like we have contractors for public building construction, the certified builders will carry out the construction of private buildings. Yes. Sir, what are the advantages of the benefits of this system for the communities, for people? Because currently, in times of COVID, many people have lost jobs, and looking at the guidelines for these certified builders, which came into effect in July this year, it says that it will create employment opportunities. Can you elaborate on this, la? We have, besides several objectives that we have, one of the main objective is to help the private homeowners to build a home that is of quality, that is not too expensive, or that the cost has been optimized, la. You get what you are paying, la. So the other objectives, like Madam mentioned, is the employment opportunities that we would be creating, la. When we registered the certified builders, we have these requirements, la, and to register as certified builders, you would have to have a professional, sorry, a manager and a project engineer, and you would also have to have a technician, la, just to get registered. So this would also create employment. That's just for registration. And when it comes to the actual construction, when they are building a house at the site, they will also need to have a site engineer. They will also need to have a mason, a plumber, a carpenter. So this would create employment opportunities directly, la. And indirectly, what we see is that because the certified builders will be carrying out a large number of constructions at a single go, so they will have to mechanize, la, to optimize the processes, la. So when you optimize, when you mechanize the construction, this would serve as an incentive and attract our youth into the construction sector, la. So that's how we see the institution of certified builders will generate employment. Yes, yes, thank you. Another question to Sir Yeshi Phuntsho. So what is the role of the Construction Development Board, or CDB, to ensure that this system of certified builders is put in place, la? Well, in public construction industry, we have things in place, regulations and laws are in place. But as of now, the things lacking are in the private construction industry, whereby The constructions are carried out by the homeowners in collaboration with the other workers. So with this intervention coming in place, firstly, we will be registering the certified builders, basically the aspiring individuals who wanted to become certified builders. So for that, we have a registration process through a system developed, which is already in place. So in there we have the requirements, human resource requirements, and at the same time equipment requirements. So that requirements are both for the registration process and at the same time project-based requirements are there. So through this, we will be basically filtering and letting in the capable and qualified builders to come in the market. So this first phase of our work. The second phase would be later on when we come into the real implementation, when we are done with the promotion phase. That time our mandate, one of our mandate would be regulation or monitoring of the compliance by the certified builder, and at the same times we would also monitor the compliance at the workplace. So that would be principally our basic mandate in this regard. So currently, what are the challenges faced by the CDB as a regulating body in terms of ensuring sustainable and refined development of construction sector in the country? Well, as I mentioned earlier, the private construction sector is pretty, we can say, pretty much unregulated. While we have local governments, through Bhutan Building Regulations, they do have regulatory mandates. They do exercise those mandates, and to some extent regulations there. But comparatively, we see the regulations is not adequate enough in private construction sector. So there, and lately we have also received a few complaints from the homeowners saying that they have made the payments or they had the agreement through which the construction has to, I mean, complete by this date, but these are not happening. They are not able to get the person who is, I mean, the executing the project. So there are numerous complaints that we are receiving, but as of now, we don't have mandate to either intervene or either resolve those complaints. So with institution of the certified builder, we hope that things will get streamlined, and then later on, private sector construction would be in better place. Yes, thank you. And what are the criteria and processes required for an individual to become a certified builder? Basically, as of now, we are starting incepting with regulation, registration, basically. So for that, the aspiring individual has to go to G2C services. There we can avail, I think there are around 16 services. So once you get into that construction services, then we have the streamlined process for the registration. If I sum up the requirement for both project and registration, for registration process, we, as mentioned by one of my colleague here, we have human resource requirement for the registration. Total, we need around three or four. Yes. There's option between the engineers, project engineers. So then for equipment, as of now, for the registration, we have two equipment. And then for project base, we have a human resource requirement, at the same time, the equipment requirement. But as of now, in the promotion phase, the only thing mandatory in registration would be the human resource for the registration part. The equipment part for registration and at the same time the other requirement for the project is suspended. Yes. Suspended, basically, we want to promote the builders and then make sure that they have the enabling environment. And later on, while regulating, we'll ensure that the other compliances are there in place. Yes. Thank you, sir. And now to my question goes to Sir Tashi Phuntsho of Thimphu Thromde, Chief Engineer of Thimphu Thromde. It looks like this system is going to work in favor of Thimphu Thromde. What do you have to say on this? Well, thank you very much. As shared by my two colleagues here, the institution of the certified builders, of course, initiated by the Ministry of Works and Human Settlement and, well, spearheaded by Honorable Shapdol Lyonpo himself, has a very good objectives, as mentioned by my colleagues here. And to Thromde, if you see more on the opportunity, if I speak more on this, annually we actually approve about 200 building constructions la. And likewise, this many numbers are being constructed in the field la. So, and if you look at the constructor there, the builder, it is the homeowners la, not just in Thimphu Thromde, but all around country. I think we can see the homeowners or the landowners themselves constructing these houses la. And when heard from few of them while we are doing the inspection, they said that they were doing mostly because under much inconveniences actually, and not having any such category of builders la. Unlike in the public constructions, we have the contractors, but in the private building category, sector, we don't have the builders la, certified builders. So, and then in the process, we'll end up the builders, house owners constructing the houses, and then comes up with all these issues that we are facing and everybody is witnessing in that home there la. There's this lack of professionalism, which I must say la. And then it's very labor intensive, of course, that is not much of an issue. But then, since there are not much professionals working with the house owners, we come across many deviations and then issues of quality. Of course, that is also one of the major issues with the owners themselves as well. But for us, it's the professionalism, deviations, and many other construction regulation related issues that pops up from there la. So with this institution, I'm very sure that, of course, the people would also have this trust in them because they are now being instituted by the ministry and, of course, registered thoroughly upon checking all the requirements on both manpower as well as the equipments by the Construction Development Board. So people should have trust in them and should, I mean, I would encourage them to actually give it to the certified builders so that they have all these team professionals working under them, which, starting from architects, engineers, everybody la. So these people, when I visited the guideline, would actually carry out the work right from the approval phase till the building is being constructed and the OC is being received from the Thromde la. So until that phase, the certified builders will be carrying out these duties la. So it will be very beneficial both, of course, for the builders as well as the homeowners. And I would say even Thromde would be a little lightened up with this institution and the system la. So, like, everyone knows that a capital city is a place where plans and policies are being developed. And also Thimphu Thromde is the biggest Thromde in the country. And like you have said in earlier that every year the number of construction projects are escalating. And with relate to this, how the system will fulfill the endeavor of Thimphu Thromde in ensuring that the town is the ideal or a model town, at least in the country la? Well, as I mentioned earlier, we have around 200 plus buildings being approved every year la, and this many numbers are being constructed in the field la, and these are being constructed by the building owners la, house owners themselves as of now la. And then comes across all these issues of regulations and deviation and all la. So once these builders carries out these duties, this work la, the construction of the private buildings, well, what I could say is that the certified builders should be well aware of all the development control regulations of not just Thimphu Thromde, but Thromdes all around and Dzongkhags la. Every regulations and construction policies of the country la. So they should be well aware of these rules. So in the process, and then furthermore, because they have all this technical team under them, and which anytime if there's a deviation or any corrections to be made, they could be able to do that right away la. Unlike the house owners at the moment are facing a lot of issues that what they could do la. So as of now, the practice is they just discuss with the laborers that they work along with, and then either do it now or later after construction, having made the mistake or the deviation, then they approach the Thromde la. So with this institution and the certified builders carrying out this job, I feel that it could go very much in line with the development that the Thromde wishes, aspires for la. Yes. With, well, I would say in terms of Thimphu, the Thimphu structure plan that we would like to have, like, the number of the story, number of floors, the aesthetics that we aspire, the traditional outlook, yes, and also other things that related to construction of the buildings here in the Thromde la. Yes. Thank you. Thank you, Sir Tashi Phuntsho. Now, another question to Sir Sonam Yangden. Everyone knows that it's very difficult to convince the public when new policies or new guidelines or new systems are being developed. So, To ensure that these systems are more familiarized to the public, widespread awareness plays a key role. So, how much you have thought about ramping up the sensitization programs on this system of certified builders, la? Yes, thank you. During the inception as well as the formulation of the certified builders and its guidelines, we had had several stakeholder consultations, not just within the government agency, but with the private individuals. We also consulted with some individuals who are doing the role of certified builders in the market as of now. And we also had discussion with the Contractors Association of Bhutan, CAB. And from that, and just as Mr. Tashi mentioned, the owners themselves, when we interact with them, we see that they are facing a lot of issues because of the lack of expertise of the workers as well as themselves. So, during the inception, we have had this consultative meetings, but going forward, after the launch of this, after we institutionalize the certified builders, what we are planning to do, the ministry, the CDB, is planning to do is we will be going around the country la, and raising awareness both with the engineering fraternity, the Dzongkhag engineering sectors, the Thromdes, as well as we also want to meet with the prospective homeowners la, who are thinking of building now. So, Construction Development Board, as one of the stakeholders, do you also initiate a similar awareness program for the contractors la? Yes, we do la. We do for the contractors on quarterly basis. We do awareness, and at the same time we do the capacity development activities, during which we also plan awareness, because we assume that all the contractors, once they registered, they know all the norms and the processes, but in reality, it's not like that la. We have seen that people are not aware, and at the same time, there are new entry, new contractors entering the market. So therefore, awareness or advocacy has become one of the critical the issues which requires pertinent to this system. Pertinent to the system. Similarly, we are also planning for the certified builders. We are planning to have awareness programs carried out during the training or capacity development activities and during our advocacy activities, which we have in plan in this financial year. So we are also planning, and we have been doing the same for any other categories of firm registered or any other categories of professionals that we do the registration la. Yes. While registering on one hand, we also try to advocate and then create awareness on the other hand. Yes. And what is the role of the Thimphu Thromde? Will Thimphu Thromde also complement the Ministry of Works and Human Settlement and the Construction Development Board's efforts in bolstering the sensitization program on system of certified builders la? Because a majority of the contractors are congregated here in the capital. So, what do you think la, as a chief engineer of the Thromde la? Well, as for sensitization, I think maybe most part of the sensitization, this is in fact one of the sensitization already going on here. And like I said, of course, we have many construction going on within Thromde jurisdiction. So, there are requirements of certified builders here. People are looking for certified builders, and they should acquire their services as much as they can, because these are professionals, as we have been repeatedly mentioning here. And as part of, well, we could always, if people come to Thromde, we could always, well, share about these certified builders there and to give work to them. Of course, they have the option there whether to award to them or not, but at the same time they can learn about. We can always share about the advantages and the disadvantages that they could have. Yes, yes. Now my last question to all three of you la. How this system of certified builders will reshape the private construction industry or construction sector in the country la? Sir, first. We see a big role that the certified builders will have to take up la, especially in terms of professionalizing the construction industry la. Like Tashi and Ishi has been mentioning, the construction of private buildings, particularly when it's happened, as it is happening now, we can see there's a lot of drawbacks and a lot of shortcomings, particularly when it comes to the technical expertise, and we can also see when it comes to the quality of work that they do la. So by involving the certified builders and they being professional in nature and having the required manpower, optimal manpower as well as equipments, I think they can bring about a change in the construction industry, and then we will see a better the houses that we have built are up to par and at the level that we would want. Yes. Sir Yeshi Phuntsho, what do you think? It will reshape the construction sector in the country, la? Well, while there is already option whether to be constructed by a certified builder or to go with the same process that we have in our Bhutan building regulations. Yes. But from my personal opinion, I feel any kind of construction project, we look from three angles: time, cost, and quality. So with this institution of certified builders, I feel like it will address the all three issues, like timely completion of works would be there. We have gone through the documents, the task force has revised and then reviewed. We had meetings with the relevant stakeholders. So we came to know that to some extent, timely completion would be there. At the same time, the quality of construction in private sector would be ensured. And at the same time, the cost for the long over, maybe initially there may be few cost implications, but over the time, the cost reduction would be obviously there. So if these three triple constraints are taken care by this institution, then obviously, as a whole, construction industry in private sector would be taken care. So, Tashi Phuntsho, what do you think, la? Will the system of certified builders reshape the construction projects, activities, especially happening in Thimphu Thromde, la? Yes. Well, the institution of the certified builders, la, is what, well, I feel it's an upgrade in the construction industry of the country, la. It's a major step being taken towards professionalism in the sector, la, in this industry, la, construction industry. Well, I have mentioned about the homeowners carrying out the construction on their own at the moment. If you give it to these certified builders, well, you can see that these people are going to be more professional, and they will have those people, engineers, architects working under them. And in fact, there is also the possibility of having design and build concept also in the certified builders, where the builders can do right from the design phase until the completion of the houses, la. And the certified builders are going to have a proper work plan and schedule the procurement of materials and whatever resources are being required at the site. So in a way, it is going to, well, make an impact on the cost as well and the timing, la, because they also will be using many mechanized equipments and machineries and better scaffoldings and formworks that we use currently in the construction. So in a way, quality, time, everything will be considered here, la. And most importantly, there's this agreement which will be drawn between the private owner and the builder, the certified builders, which I would say is actually a very simple one, but not less than what we have, the contract document between the procuring agencies and the contractors at the moment, la. It covers up everything there. So the people should be very much comfortable with the agreement and the builders, la. Thank you. On this note, we'll conclude our discussion. Before that, as an implementer from the Ministry of Works and Human Settlement, sir, could you share a few more lines when the system will be available for the public, la? The system is already online, la. So, and then we have already started with the registration of certified builders, but then the construction will happen gradually, I would say. But as of now, we have about three, I think, three firms who have registered as certified builders, la. So it's already on. The official launch is The official launch is on today. Today, yeah. Official launch was in the morning. Yeah. Thank you. Thank you so much. Thank you for joining for the discussion. Well, that brings to the end of the discussion on system of certified builders in the country. Thank you for joining us. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.